ཙན་དན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ཁབ་ཕྱི་ནང་གཉིས་ནང་ལུ་ཏེ་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རེས་ཀྱི་རྒྱང་མཐོང་གི་ཏེ་ལས་རིམ་ཕུལཝ་ད་གཅིག་ཁར་ལུ་དང་པ་ར་གནས་ཚུལ་ཞུ་གེ་ལགས། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ལོ་ལྟར་བཞིན་དུ་ཆུ་ཁ་གཏུམ་དྲག་ཨ་མའི་གནས་ནང་མ་ཧཱ་ཤི་བ་ར་ཏྲི་ཟེར་མི་ཧིན་དུ་གི་དུས་སྟོན་འདི་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིན་མས། ཨིན་རུང་དུས་སྟོན་འདི་མཇུག་བསྡུ་བའི་གི་ཤུལ་མི་ཚུ་གིས་གནས་རྩ་ཅན་འདི་ཁར་ལུ་ཕྱགས་སྙིགས་ལེ་ཤ་ཅིག་ར་བཀོ་བཞག་དོ་ཡོདཔ་ཨིན་མས། ལོ་ལྟར་བཞིན་དུ་ས་གནས་ཀྱི་དབང་འཛིན་དང་ཁས་བླངས་པ་ཚུ་གིས་གནས་འདི་ཁར་ལུ་ཕྱགས་བདར་གྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོད་རུང་ཕྱགས་སྙིགས་ཚུ་འཛིན་སྐྱོང་འཐབ་ཚུགསཔ་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། གཏུམ་དྲག་ཨ་མའི་གནས་ནང་མ་ཧཱ་ཤི་བ་ར་ཏྲི་ཟེར་མི་ཧིན་དུའི་དུས་སྟོན་འདི་མཇུག་བསྡུ་སྟེ་ཟླཝ་ཡར་ལྷག་སོང་རུང་ལམ་དང་ཕྱགས་སྙིགས་ཚུ་གིས་གང་སྟེ་ཡོདཔ་སྦེ་མཐོང་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ལམ་གྱི་གཡས་གཡོན་ལས་ཕར་མི་ཚུ་གིས་ཆབ་གསང་ཚུ་ག་ཧེ་བཏང་བཞག་དོ་ཡོདཔ་ཨིན་མས། དེ་གིས་སྦེ་དབང་འཛིན་ཚུ་གིས་གནས་ཀྱི་ས་ཁོངས་དང་དེ་གི་མཐའ་འཁོར་ལས་ཕར་ཕྱགས་སྙིགས་ཚུ་འཕྲོ་མཐུད་དེ་ར་བཀོ་མི་དེ་གིས་གནས་ཀྱི་བྱིན་རླབས་ཉམས་ནི་དང་མཐའ་འཁོར་གནས་སྟངས་ལུ་གནོད་པ་འབྱུང་ནི་གི་ཚ་གྱང་ཡོད་ཟེར་བཤད་ཅི། གནས་མཇལ་མི་མངམ་འོངམ་ད་ར་ཏེ་དེ་དང་བསྟུན་མི་གི་ཏེ་ཕྱགས་སྙིགས་འདི་ཚུ་ཏེ་མངམ་སྦེ་ར་མས་ཟེར་ཞུ་ནི། ག་གིས་གནས་མཇལ་འོང་མི་ཟེར་མི་ཏེ་གནས་མཇལ་ཏེ་གནས་བྱིན་རླབས་ཅན་གྱི་གནས་ཀྱི་ཚོགས་ལས་ཕར་ཏེ་ཕྱགས་སྙིགས་ར་བཀོ་འདི་ཚུ་ཏེ་མ་ཧེ་དེམ་ཅིག་བཀོ་འབད་བ་ཅིན་དང་པ་ཅིག་གནས་ཀྱི་བྱིན་རླབས་ཉམས། གཉིས་པ་ཅིག་མཐའ་འཁོར་ཏེ་བཏང་སྟེ་ལུ་ཡང་ཏེ་དཀའ་ངལ་སྦོམ་སྦེ་ར་ཏེ་འབྱུང་ནི་གི་ཉེན་ཁ་སྦོམ་སྦེ་ར་འདུག། ཏེ་ད་རེས་དྲུང་ཁག་དང་ཤི་སའི་ཀལ་སོ་ལུ་ཤཱན་གྱི་འགོ་དཔོན་ཚུ་གིས་བརྩིས་ཏེ་ཁས་བླངས་པ་60ལྷགཔ་ཅིག་ཁར་གནས་འདི་ཁར་ཕྱགས་བདར་རྐྱབ་པར་འོང་ནུག། དེ་དང་གཅིག་ཁར་གནས་འདི་ཁར་ཕྱགས་བདར་ཟེར་རུང་དྲུང་ཁག་གི་འགོ་དཔོན་དང་དེ་བཟུམ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་ཁས་བླངས་པ་ཚུ་གིས་རྐྱབ་དོ་ཡོདཔ་ཨིན་མས། ང་བཅས་ནཱ་ནི་དུས་སྟོན་ཤི་བ་ར་ཏྲི་གི་དུས་སྟོན་གྱི་ཤུལ་མ་ལུ་ཏེ་ཕྱགས་སྙིགས་གནམ་མེད་ས་མེད་ཕྱགས་སྙིགས་ལེ་ཤ་བཀོ་སྦེ་ཏེ་དཀའ་ངལ་བྱུངམ་མས་ལགས། གལ་སྲིད་ཀྱི་ཕྱགས་སྙིགས་བཀག་དགོ་པ་ཅིན་མར་ལས་ར་ང་བཅས་ར་སྲུང་སྐྱོབ་འདི་ཚུ་བཙུགས། དེ་ལས་མར་ལམ་དང་ཡང་ང་བཅས་ར་ཆབ་གསང་འདི་ཚུ་རྐྱབ། དེ་ལས་ཏེ་མི་འདི་ཚུ་ཧེ་སོ་སོ་གི་ས་གོ་སྦེ་བཙུགས། ཏེ་ལམ་འདི་ཚུ་ལེགས་ཤོམ་བཟོ་འབད་བ་ཅིན་ཕྱགས་སྙིགས་ཏེ་གནམ་མེད་ས་མེད་མི་གང་ནི་བཟུམ་ཅིག་འདུག་ལགས། སྤྲོད་ཡོན་འདི་སྤྲོད་དགོཔ་འདི་ཁག་ཆེ་བས་ཞུ་ནི་སྦེ། ཏེ་གཉིས་པ་ཅིག་འདི་ད་ནི་འགེབས་ཤོག་དང་ཨ་ནེམ་འབྲེལ་བ་ཡོད་པའི་གི་ཚོང་གི་རིགས་རྣམས་འདི་ཚུ་ཏེ་ང་བཅས་ཁ་ཐུག་ལས་འདི་ད་བཀག་ཆ་འབད་དགོ་པའི་གི་དུས་ཚོད་རན་ར་རན་ཆི་འདུག་ཟེར་ཞུ་ནི་སྦེ། ཆབ་གསང་འདི་ཚུ་ཏེ་ག་ཧེ་གུ་ཧེ་སྦེ་འབད་དེ་སྦེ་ཏེ་གནམ་མེད་ས་མེད་བཙོག་པ་ཞུགས་དོ་ཞུ་ནི་སྦེ། ཏེ་དེ་འབདཝ་ལས་བརྟེན་ད་ང་བཅས་ཁ་ཐུག་ལས་ཏེ་ཕྱགས་གཙོ་གཙོ་ར་ཆབ་གསང་ལངམ་སྦེ་རྐྱབ་ནི་ལགས། ས་གནས་ས་གནས་ནང་ལས་ཕར་ཆབ་གསང་ལངམ་སྦེ་རྐྱབ། དེ་ལས་འདི་ལས་བརྟེན་པའི་འཐུང་ཆུ་འདི་ཚུ་ཡང་མ་བཏུབ་བཏུབ་སྦེ་བཏོན། ཏེ་དེ་ལས་ཕྱགས་སྙིགས་ཀྱི་དོན་ལུ་ཡང་ཏེ་ང་བཅས་ཀྱིས་ཕྱགས་སྙིགས་བཀོ་ས་གི་ཏེ་ཕྱགས་སྙིགས་ཀྱི་དོང་འདི་ཚུ་ཡང་བརྐོ། ཕྱགས་སྙིགས་ཀྱི་ཧོད་འདི་ཚུ་ཡང་བཀྲམ། ཏེ་གཏུམ་དྲག་ཨ་མའི་གནས་ལུ་ཕྱགས་སྙིགས་ཀྱི་དཀའ་ངལ་སེལ་དགོ་པ་ཅིན་མི་ཚུ་ལུ་གོ་བརྡ་མ་བཏུབ་བཏུབ་སྦེ་སྤྲོད་དགོ་པའི་ཁར་ཕྱགས་སྙིགས་བཀོ་སའི་མཐུན་རྐྱེན་རྐྱབ་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་ཀ་བཞི་སློབ་གྲྭ་ཆུང་བའི་གི་ཕམ་དང་སློབ་ཕྲུག་མང་ཤོས་ཅིག་ར་ལོ་10ལྷགཔ་ཅིག་གི་རིང་སློབ་གྲྭ་གི་ཉེ་འདབས་ལུ་གནས་སྐབས་ཀྱི་ཁྱིམ་རྐྱབ་སྟེ་སྦེ་སྡོད་དགོཔ་ཐོན་ཏེ་སྦེ་འདུག། དེ་མེན་པ་ཅིན་ཁོང་ཕམ་དང་སློབ་ཕྲུག་ཆ་ཁྱབ་སློབ་གྲྭ་ནང་ལུ་ལྷོད་ལྷོད་དུས་ཡུན་ཆུ་ཚོད་ལས་བཅད་དེ་སྦེ་རྐང་སྟོང་སྦེ་འགྱོ་དགོ་ཟེར་བཤད་ཅི། དེ་གིས་སྦེ་ད་རེས་ཕམ་དང་སློབ་གྲྭའི་བདག་སྐྱོང་གི་ཁ་ཐུག་ལས་ཁོང་གི་དཀའ་ངལ་འདི་སེལ་ནི་གི་དོན་ལུ་སློབ་གྲྭ་འདི་ལྟོ་ཐོབ་ཀྱི་སློབ་གྲྭ་སྦེ་བཟོ་དགོ་པའི་གི་ཞུ་བ་འབདཝ་ཨིན་མས། སློབ་གྲྭའི་མཐའ་འཁོར་ལས་ཕར་ཕམ་དང་སློབ་ཕྲུག་ཚུ་སྡོད་སའི་གནས་སྐབས་ཀྱི་ཁྱིམ་30དེ་ཅིག་ཡོདཔ་ཨིན་པས། ཏེ་ཨ་ལུ་དང་ཆ་སྡོད་མི་སློབ་ཕྲུག་གི་ཕམ་ཀུན་ལེགས་ཕུརབ་ཀྱིས་སླབ་མི་ནང་ཁོང་གིས་སློབ་གྲྭ་འདི་ནང་ལྟོ་ཐོབ་ཀྱི་མཐུན་རྐྱེན་དང་ཡང་ཅིན་སློབ་གྲྭའི་འགྲུལ་འཁོར་བཱསི་ཅིག་ནམ་ཐོན་ག་ཟེར་མནོ་བསམ་བཏངམ་མས་ཟེར་བཤད་ཅི། དེ་བཟུམ་སྦེ་གཞན་མི་སློབ་ཕྲུག་གི་ཕམ་རྒན་ཤོས་ཚུ་ཡང་སློབ་གྲྭ་བཀུག་ནི་འགོ་བཙུགསཔ་ཅིག་ཁོང་རའི་ཨ་ལུ་ཚུ་དང་གཅིག་ཁར་སྡོད་དོ་ཡོདཔ་ད་ཁོང་ཕམ་ལ་ལུ་ཅིག་གིས་དེ་སྦེ་སློབ་ཕྲུག་དང་ཆ་སྡོད་དེ་ལོ་10དེ་ཅིག་ཡང་ལང་དོ་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ག་དེམ་ཅིག་སྦེ་སློབ་གྲྭ་འདི་ལྟོ་ཐོབ་ཀྱི་སློབ་གྲྭ་སྦེ་བཟོ་ད་པ་ཅིན་ཁོང་ཆ་ཁྱབ་དེ་སྦེ་སྡོད་དགོཔ་མི་ཐོན་ནི་མས་ཟེར་བཤད་ཅི། ཨིན་རུང་ལོ་རེ་ཅིག་ར་གླིང་སྦས་དང་སྦས་འབྲོག་སྤྱི་འོག་གི་ཨ་ལུའི་ཕམ་ཚུ་ཁོང་རའི་གཡུས་བཀོ་བཞག་སྟེ་སློབ་གྲྭ་ནང་ལུ་སྡོད་དགོཔ་ཐོནམ་མས་ཟེར་ཨིན་པས། ཏེ་ག་དེམ་ཅིག་སྦེ་སློབ་ཕྲུག་ཚུ་ཁྱིམ་ནང་ལས་འགྱོ་དགོ་པ་ཅིན་ནགས་ཚལ་དང་ཚལ་མ་ནང་ལས་ཕར་དུས་ཡུན་ཆུ་ཚོད་ལས་བཅད་དེ་འགྱོ་དགོ་དོ་ཡོདཔ་ལས་ལམ་དང་སེམས་ཅན་ཚུ་གིས་གནོདཔ་བཀལ་བའི་ཚ་གྱང་དང་བྱ་ཆབ་མ་ཆད་པར་རྐྱབ་པའི་སྒང་ལས་ས་རུད་ཆད་པའི་ཚ་གྱང་ལང་དགོ་ཟེར་ཨིན་མས། དེ་བཟུམ་སྦེ་ཨ་ལུ་ཚུ་ལམ་ཐག་རིངམོ་འགྱོ་བའི་སྒང་ལས་དཔེ་ཆ་ལྷབ་ནི་ལུ་གཙོ་བོ་བཏོན་མི་ཚུགས་པས་ཟེར་བཤད་ཅི། ཏེ་སློབ་གྲྭ་འདི་ནང་སློབ་ཕྲུག་124ཡོད་ས་ལས་ཨ་ལུ་90ལྷགཔ་ཅིག་སློབ་གྲྭ་གི་ཉེ་འདབས་ལུ་གནས་སྐབས་ཀྱི་ཁྱིམ་རྐྱབ་སྟེ་སྡོད་དོ་ཡོདཔ་ཨིན་པས། ཡོདཔ་ཅིག་ལོ་གཅིག་འདི་ནང་ག་ནི་ཡང་འབད་ནི་མེད་པར་སྡོད་དོ་མས། ཡར་འབད་བ་ཅིན་ཏེ་ནོར་སེམས་ཅན་རེ་ལྟ་རྟོག་འབད་ནི་ལས་ལཱ་འབདཝ་ད་ཏེ་ཁྱིམ་ནང་བཟའ་ཆས་འཐུང་ཆས་འབད་འབད་ཚུགས་ལགས། ཨ་ནི་འདི་ ལཱ་ལྟོ་ཆ་དོ་ལགས། ཏེ་ད་ཡར་ཁྱིམ་ནང་བུམོ་ཅིག་ལས་བརྒལ་མེད། འདི་ཡར་བུམོ་རྐྱངམ་ཅིག་ཨིན་ན་ལཱ་འབད་ནི་གི། ང་བཅས་ནཱ་ཨ་ལ་ཆ་ཨ་ནི་སྦེ་སྡོད་དགོཔ་ད་ཡར་གནམ་མེད་ས་མེད་དཀའ་ནི་ཡོད་ལགས། ཏེ་ནོར་སེམས་ཅན་ལྟ་ནི་ལཱ་འབད་ནི། ཐེབས་འགྱོཝ་མས་ལགས། ཏེ་ད་རྒྱ་སྐྱེགས་དང་ཚོད་བསྲེ་ཨ་ནི་ཚྭ་ཚོད་ཏོ་ཨ་ནི་བཟུམ་གྱི་འདི་ཕར་ར་བཞག། ང་བཅས་ཡར་གཡོག་འབད་བ་ཅིན་ཏེ་ཨེ་མ་བཙུགས་ཀེ་བ་བཙུགས་འབདཝ་ད་ཏེ་ཨ་ནི་ཨ་ལུ་དང་གཅིག་ཁར་སྡོད་པའི་སྒང་ལས་ཨ་ནི་ཆེམ་མས་ལགས། ཏེ་དེ་ལས་ཡར་འབད་མི་ཅིག་ལས་དེ་ལས་ནོར་ཟ་དགོ་པས་ལགས། གནམ་མེད་ས་མེད་ལགས། ནཱ་སྡོད་ནི་གི་དེ་ལས་ལཱ་ག་ནི་མེད། དེ་ལས་ཡར་གཡུས་ཁ་གི་ལཱ་འདི་ཚུ་འབད་མ་ཚུགས། དེ་ལས་ནཱ་སྡོད་པའི་ལཱ་ག་ནི་ཚུ་མེད། ཨ་ནི་སྦེ་སྡོད་དགོ་པས་ལགས། རྩ་ནང་སྡོད་མ་ཚུགས། ཨ་ནི་བཟུམ་འབདཝ་ད་ཨ་ལུ་འདི་ཚུ་ཁ་ལས་ཆུ་ཆབ་ས་ཤ་ཨ་ནི་བཟུམ་འབདཝ་ད་ལགས། ནཝ་ཚཝ་མངམ་ཐོནམ་མས་པ་ཏེ་ལགས། རྩ་ནང་སྡོད་མ་ཚུགསཔ་ད་ལགས། དེ་ལས་ཆུ་མེད། ཆུ་ཁ་ལས་ཅིག་ར་སྦེ་ཨ་ནི་བཟུམ་འབདཝ་གནམ་མེད་ས་མེད་སྟབས་མ་བདེཝ་ཐོནམ་མས་ལགས། ཏེ་སློབ་གྲྭའི་དབུ་འཛིན་གྱིས་ཡང་གནས་སྐབས་ཀྱི་ཁྱིམ་ཚུ་ཉེན་སྲུང་མེད་པའི་ཁར་གཙང་སྦྲ་ཡང་མེདཔ་ལས་ཚ་གྱང་ལངམ་མས་ཟེར་བཤད་ཅི། སློབ་གྲྭ་འདི་སྤྱི་ལོ་2001ལུ་གཞི་བཙུགས་འབད་ཡོདཔ་ད་ད་རེས་སློབ་གྲྭ་འདི་ནང་དྲོ་པའི་སྒྲོམ་བཟའ་དང་ཉིན་མའི་ལྟོ་བྱིན་དོ་ཡོདཔ་ཨིན་པས། ཁོང་ཡར་ལས་མར་སྦ་གུ་བཅའ་མ་བཅུག་པར་སྦེ་ཨིན་ན་ལུ་སྦ་གུ་མེདཔ་སྦེ་ཏེ་རྐང་སྟོང་སྦེ་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་གདོང་ལེན་སྦོམ་འདུག་ཟེར་ཞུ་གེ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་ནཱ་སྦ་གུ་ཅིག་རྐྱབ་སྦེ་ཏེ་ཨ་ལུ་ཚུ་བདག་འཛིན་འབད་མི་རུང་ཕམ་རེ་རེ་ནཱ་ལུ་འགོ་འདྲེན་འཐབ་སྦེ་ནཱ་སྡོད་པའི་སྐབས་སུ་ལུ་ཏེ་རྐང་སྟོང་སྦེ་འོང་མི་འདི་བ་ཏེ་ནཱ་སྦ་གུ་རྐྱབ་སྟེ་སྡོད་མི་འདི་ཏེ་ཨ་ཙི་ཙི་ཕན་ཐོགས་སྦོམ་འདུག་ཟེར་ཞུ་གེ་ལགས། དཔེ་ཆ་ནང་འབད་དེ་འབད་ཞུ་རུང་ལགས། ཏེ་གནང་ཐབས་ཅིག་ཡོད་པ་ཅིན་ཏེ་བོར་ཌིང་ཕེ་སི་ལི་ཊིས་འདི་གནམ་མེད་ས་མེད་ཁག་ཆེཝ་སྦེ་ར་མཐོང་ཡི་ཟེར་ཞུ་གེ་ལགས་ནཱ་ལུ། ཏེ་གནད་དོན་འདི་གི་སྐོར་ལས་ཁྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་གསུང་གྲོས་ཐོན་ནུག། ང་བཅས་ཀྱིས་དབྱེ་ཞིབ་འདི་བལྟ་སྦེ་ཏེ་རྫོང་ཁག་ཚོགས་འདུ་ལུ་ལོག་ཕུལ་དགོཔ་སྦེ་ཨིན་ལགས། དེ་ལས་རྫོང་ཁག་ཚོགས་འདུ་གིས་སྦེ་ཏེ་ཡར་ཤེས་རིག་ལྷན་ཁག་ནང་ལུ་སྦེ་ཞུ་བ་ཕུལ་ནི་སྦེ་ཨིན་པས་ཟེར་ཞུ་ནི་ལགས། ཨ་ནི་སྦེ་བོར་ཌིང་གི་དོན་ལས་འོས་འབབ་འདི་མཐོངམ་མས་ཟེར་ཞུ་ནི་ལགས། ནཱ་སློབ་གྲྭ་གི་འཛིན་སྐྱོང་གིས་བཀོད་དོ་བཟུམ་འབད་བ་ཅིན་ནཱ་ཨ་ལོ་ཚུ་སྡོད་སའི་སྦ་གོ་ཚུ་ཏེ་མེ་རྐྱེན་རེ་མི་འབྱུང་ག་ཟེར་བའི་གི་ཚ་གྱང་ཚུ་འབག་སྟེ་ཡོདཔ་མ་ཚད་གསོ་བའི་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་ཚུ་རེ་མི་འབྱུང་ག་ཟེར་བའི་གི་ཚ་གྱང་ཚུ་ཡང་ཡོད་ཟེར་བཤདཔ་ཨིན་པས། དེ་བཟུམ་སྦེ་ར་ཨ་ལོ་ཚུ་གི་ནང་འཁོད་འབུ་ནི་གི་ཉེན་ཁ་ཡོད་པའི་གི་ནད་གཞི་རེ་ཡང་ཁྱབ་སྤེལ་མི་འགྱོ་ག་ཟེར་བའི་གི་ཚ་གྱང་ཚུ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་རྒྱལ་ཁབ་བཞི་གི་བར་ན་མཛོ་ཁལ་འགྲན་བསྡུར་འདི་ནང་ལུ་འབྲུག་པའི་གི་མཛོ་ཁལ་འཇལ་མི་ཚུ་གིས་རྩེད་འགྲན་ངལ་རངས་ཏོག་ཏོ་སྦེ་འབད་དེ་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ཏེ་ཡོདཔ་ཨིན་མས། དེ་ཡང་འགྲན་བསྡུར་ཉིནམ་གཉིས་པའི་གི་ནང་ཡང་འབྲུག་པའི་གི་མཛོ་ཁལ་འཇལ་མི་ཚུ་གིས་འགྲན་བསྡུར་ཁག་གསུམ་འབད་ས་ལས་འགྲན་བསྡུར་ཁག་གཉིས་ནང་ལས་རྒྱལ་ཡོདཔ་ཨིན་མས། Round one. སྐྱེས་ལོ་20ལང་མི་ཀུན་ལེགས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་60གི་དབྱེ་ཁག་ནང་འགྲན་བསྡུར་གཉིས་པམ་འདི་ནང་ལས་རྒྱལ་ཁ་ཐོབ་ནུག། ཏེ་ཁོ་གིས་མཐའ་དཔྱད་འགྲན་བསྡུར་འོག་མའི་ནང་ཁོ་ར་དང་སྦྱོང་བརྡར་གཅིག་ཁར་འབད་མི་ཀུན་ལེགས་བསྟན་འཛིན་དང་གཅིག་ཁར་དོ་འགྲན་འབད་ཡོདཔ་ཨིན་མས། མ་པ་འཇམ་ཅིག་ས་ཁྲ་འདི་ཞུ་ནི་ལགས། ཏེ་ཧ་ལམ་ཏའི་ཏའི་ཟེར་ཞུ་ནི་ལགས། དེ་ལས་མ་པ་ང་ར་རྒས་པའི་གནམ་མེད་ས་མེད་སེམས་དགའ་ཞུ་ནི་ལགས། ཏེ་ནངས་པ་གནམ་མེད་ས་མེད་བློ་སྟོབས་འདི་ཚུ་ཡོད་ཞུ་ནི་ལགས། ཏེ་ནངས་པ་འདི་རྒྱལ་ཡོངས་ནང་རེ་བ་ཡོད་ཞུ་ནི་ལགས། ཏེ་མགྲོན་པོ་ཡོངས་འདི་ཚུ་གིས་འབད་རུང་རྒྱབ་སྐྱོར་གནམ་མེད་ས་མེད་གནང་ཞུ་ནི་ལགས། དེ་བཟུམ་སྦེ་གཟུགས་ཀྱི་ལྗིད་ཚད་ཀེ་ཇི་57གྱི་དབྱེ་ཁག་ནང་བཟོ་ཁྱད་ཅན་མི་ཀརྨ་དབང་ཕྱུག་དང་བཀྲ་ཤིས་འོད་ཟེར་གཉིས་ཀྱི་བར་ན་དོ་འགྲན་འབད་ནུག། དེའི་སྒང་ཁོང་བཟོ་ཁྱད་གཉིས་ཆ་ར་གིས་དོ་འགྲན་མ་བཏུབ་བཏུབ་སྦེ་འབད་དེ་ཡོད་རུང་ལྷུན་རྩེ་ལས་སྐྱེས་ལོ་ཁལ་གཅིག་གསུམ་ལང་མི་བཀྲ་ཤིས་འོད་ཟེར་གྱིས་རྒྱལ་ཡོདཔ་ཨིན་མས། དེ་འབདཝ་ལས་ཁོ་གིས་ཤུལ་མའི་རྩེད་འགྲན་འདི་གསེར་གྱི་རྟགས་མ་གི་དོན་ལུ་དོ་འགྲན་འབད་ནི་ཨིན་མས། ང་རྒྱལ་ཁ་འགོ་དང་པ་ཨིན། ཏེ་འདི་ཡང་རྒྱལ་ཁ་ཐོབ་ཅི་ཞུ་ནི་ལགས། ཏེ་ནངས་པ་འདི་ནེ་པཱལ་དང་གཅིག་ཁར་ཨིན་ལགས། ཏེ་ཨ་ནཱ་བློ་སྟོབས་སྦོམ་ཡོད་ལགས། རྒྱལ་ཁ་ཐོབ་ནི་རེ་བ་ཡོད་ཟེར་ཞུ་ནི་ལགས། འདིའི་དོན་ལུ་ག་ར་རྒྱབ་སྐྱོར་མཛད་པར་བྱོན་གནང་ཞུ་ནི་ལགས། དེ་ལས་གཟུགས་ཀྱི་ལྗིད་ཚད་ཀེ་ཇི་63.5ཀྱི་དབྱེ་ཁག་ནང་འབྲུག་ལས་རྡོ་རྗེ་དབང་འདུས་ཀྱིས་རྒྱ་གར་གྱི་བཟོ་ཁྱད་ཅན་མི་དང་གཅིག་ཁར་དོ་འགྲན་འབད་ནུག། ཨིན་རུང་རྒྱ་གར་གྱི་བཟོ་ཁྱད་འདི་སྒྲིང་སྒྲིང་ཡོདཔ་ལས་འབྲུག་གི་བཟོ་ཁྱད་རྡོ་རྗེ་དབང་འདུས་ཀྱིས་ཁོ་ལུ་འབད་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལུ་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གཉིས་པའི་གི་ཚེས་17ལྷག་པའི་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བཀོད་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་གི་བཟློག་ཐབས་ལུ་བརྩོན་དགོཔ་འདི་ཁག་ཆེ་ནི་མས། དེ་བཞིན་མནའམ་གཏོང་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གཉིས་པའི་ཚེས་17ལྷག་པའི་ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་དེ་ལས་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་ཆུ་ཁ་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་གི་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བརྟན་བྱེད་སྐུ་རིམ་འབྱུང་བཞི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་ཚེས་20ལས་གནམ་གང་སྤྱི་ཟླ་བཞི་པའི་སྤྱི་ཚེས་18ལས་27ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་འདི་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་འདི་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388དང་ཡང་ཅིན་17659541དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་གཉིས་པའི་24སྤྱི་ཟླ་བཞི་པའི་སྤྱི་ཚེས་19གི་ཕྱི་རུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་འབྲུག་ཡང་སྲིད་རིན་པོ་ཆེ་མཆོག་གིས་སྟ་གོན་གྱི་དབང་གནང་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་21གི་དྲོ་པ་ཆུ་ཚོད་10ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་ཀྱི་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17699988དང་778 2798 ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22 ཀྱི་རིང་དུས་དངུལ་ཀྲམ་150,000 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 17558396 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ངང་ལག་རྒེད་འོག་ཨན་ད་ལ་གཡུས་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་11ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། འབྲེལ་ཡོད་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོད་བསྲེ་དང་ཀེ་བ་རིན་བསྡུར་གྱི་ཞབས་ཏོག་ཚུ་འཕྲལ་མགྱོགས་ར་འགོ་བཙུགས་ནི་ཨིནམ་ལས་ཕུན་ཚོགས་གླིང་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་1ལས་འགོ་བཙུགས་ནི་དང་བསམ་གྲུབ་ལྗོངས་མཁར་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་10ལས་འགོ་བཙུགས་ནི་ཟེར་མས། ཞབས་ཏོག་སྤྱོད་ནི་དང་འདོད་ཡོད་མི་ཚུ་གིས་རང་སོའི་སོ་ནམ་གྱི་ཐོན་སྐྱེད་ཚུ་ཉེ་འདབས་ཀྱི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17525568དང་ 177032003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་ཌུ་ཀེ་རིསི་གིས་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3་ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེ་རིསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ན་བུ་གིས་ཨེ་ཌུ་ཀེ་རིསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་ www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རིསི་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་རིསི་སྐིལ་རིམ་ལུགས་ཀྱི་གདོང་ཤོག་ནང་ DCDD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་རིསི་སྐིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་རིསི་སྐིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེ་རིསི་སྐིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེ་རིསི་སྐིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེ་རིསི་སྐིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ན་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེ་རིསི་སྐིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མལ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝེ་ཀེ་ཚོང་ལས་ནང་ལུ་བྱོན་གནང་། རང་ཟླ་གསུམ་པའི་ཚེས་3་ལས་7་ཚུན་ཀྲོང་གསར་སྟངས་སྲིབ་ཀྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7་ལུ་རིགས་གསུམ་མགོན་པོའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743་དང་17731973་ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9་ལས་11་ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ www.education.gov.bt ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་དངོས་གྲུབ་ཀྱིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་མེ་རག་རྒེད་འོག་གི་ས་གནས་ཤེས་ལྡན་མི་ལུ་ཨེ་ཏོ་མེ་ཏོག་བདུན་ཕྲག་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་དུས་ཅི་འབྲུག་གི་དཔལ་འབྱོར་འདི་བརྒྱ་ཆ་9.ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། མྱན་མར་ལུ་ས་ཡོམ་ལས་བརྟེན་གནོད་སྐྱོན་བྱུང་ཡོད་མི་ཚུ་ལུ་འབྲུག་གི་ཧོངས་ལས་ཆ་རོགས་འབད་བར་མཁས་མཆོག་སྡེ་ཚན་ཚུ་བཏང་ནུག། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་ནང་བྱོན་མི་དང་འབྲེལ་གཟའ་ཕུརཔ་གི་ཚེ་བཀྲ་ཤིས་སྒང་མེ་རག་རྒེད་འོག་གི་ས་གནས་ཤེས་ལྡན་མི་ལུ་ཨེ་ཏོ་མེ་ཏོག་བདུན་ཕྲག་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། བདུན་ཕྲག་གཅིག་གི་ལས་རིམ་འདི་ཨེ་ཏོ་མེ་ཏོག་ཤར་བའི་དུས་ཚོད་ལུ་འགོ་འདྲེན་འཐབ་ཡོདཔ་ད་ལས་རིམ་འདི་ལས་བརྟེན་མེ་རག་དང་སག་སྟེང་རྒེད་འོག་ནང་སྐྱེ་ལྡན་ལྟ་བཤལ་ཡར་དྲག་བཏང་ནི་དང་ཨེ་ཏོ་མེ་ཏོག་གི་རིགས་ཚུ་ཉམས་སྲུང་འབད་ནི་དེ་བཟུམ་སྦེ་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་ནི་ཨིན་མས། ད་རུང་ལས་རིམ་འདི་མེ་རག་དང་སག་སྟེང་རྒེད་འོག་གི་བཞེས་སྒོ་དང་ཞབས་ཁྲ་དེ་ལས་གྱོན་ཆས་དང་འཚོ་བ་སྐྱོང་ཐངས་ཀྱི་ལམ་སྲོལ་མ་འདྲཝ་ཚུ་གསལ་སྟོན་འབད་ནིའི་གོ་སྐབས་ཅིག་ཨིནམ་སྦེ་བཤད་ཅི། ལས་རིམ་འདི་ནང་ས་གནས་དེ་ཁར་གྱི་མི་ཚུ་གིས་ལམ་སྟོན་པ་དང་གནསཔ་སྦེ་ལཱ་འབད་དེ་ཁོང་གི་གཡུས་ཁའི་གཞན་དང་མ་འདྲ་བའི་ལམ་སྲོལ་ཚུ་གི་སྐོར་ལས་བཤད་བྱིན་དོ་ཡོདཔ་ཨིན་མས། ཏེ་ད་རིས་ལས་རིམ་མཇུག་བསྡུ་གི་རྟེན་འབྲེལ་དང་འབྲེལ་མི་དབང་མངའ་བདག་རིན་པོ་ཆེ་གིས་ས་གནས་ཀྱི་མི་ཚུ་དང་གཅིག་ཁར་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་ལས་ཕར་འབྲུག་ལུ་འོང་མི་ལྟ་བཤལཔ་ཚུ་གི་དོན་ལས་མཐུན་རྐྱེན་མང་སུ་སྦེ་ཐོབ་ཚུགས་ནི་ཨིན་མས། ཏེ་ཧཱ་རྫོང་ཁག་འདི་འབྲུག་ལུ་ལྟ་བཤལ་གྱི་ས་གོ་དགའ་ཤོས་ཅིག་དང་སྤྲོ་བ་ཆེ་བའི་ཉ་བཟུང་སའི་ས་གནས་ཅིག་སྦེ་གསལ་བསྒྲགས་འབད་ཡོདཔ་ཨིན། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཧེ་མའི་གཟའ་ཉིམ་ལུ་ཧཱ་སོ་ཁའི་དུས་སྟོན་ཉིནམ་དང་པའི་ནང་ལྟ་བཤལ་གྱི་མཐུན་རྐྱེན་ཚུ་སྒོ་འབྱེད་གནང་ནུག། ཧཱ་སོ་ཁའི་དུས་སྟོན་འདི་ནང་ལ་ནོར་གྱི་འཚོ་བ་སྐྱོང་ཐངས་དང་བཞེས་སྒོའི་རིགས་མ་འདྲཝ་ཚུ་འབད་ནི་དེ་ལས་རང་ལུགས་ཀྱི་རྩེད་རིགས་ཚུ་གསལ་སྟོན་འབད་དོ་ཡོད་མི་ལས་རིམ་ཅིག་ཨིན་མས། ཏེ་དུས་ཅི་གི་དུས་སྟོན་ནང་ཡུན་བརྟན་ལྟ་བཤལ་གོང་འཕེལ་གྱི་དམིགས་ཡུལ་བསྐྱེད་དེ་ཚོང་ཁྱིམ་30་ནང་ཧཱ་གི་ལམ་སྲོལ་དང་རང་ལུགས་ཀྱི་བཞེས་སྒོ་ཚུ་གསལ་སྟོན་འབད་དོ་ཡོདཔ་ཨིན་མས། ཉིནམ་གསུམ་གྱི་ལས་རིམ་འདི་ནང་ལོ་རེ་ཆད་ར་མི་100་ལས་བཅད་དེ་འོང་དོ་ཡོདཔ་ལས་ས་གནས་འདི་ཁར་སྡོད་མི་ཚུ་གི་དོན་ལུ་ཁོང་རའི་མི་སྡེའི་མཐུན་རྐྱེན་ཚུ་བཙོང་ནིའི་གོ་སྐབས་བཟངམ་ཅིག་ཨིནམ་སྦེ་བཤད་ཅི། ཏེ་མི་སྡེ་འདི་ནང་ཚོང་ལཱ་འབད་མི་ལྷབ་རྡོ་རྗེ་གིས་ཨེ་མདོ་དམརཔོ་གི་ཆང་དང་ཕྱེ་གི་རིགས་དེ་ལས་སྦྱང་ཚུ་བཙོང་དོ་ཡོདཔ་ད་ཁོ་གིས་སླབ་མི་ནང་དུས་སྟོན་འདི་ལས་བརྟེན་མཐུན་རྐྱེན་ཚུ་བཙོང་ནི་ནང་ཕན་ཐོགས་པས་ཟེར་ཨིན་མས། དྲང་གནས་འབདཝ་ད་ལུ་མར་ཀེཊ་གནམ་མེད་ས་མེད་ཅིག་མིན་འདུག་པ་ལགས། ཏེ་མར་ཀེཊ་མེད་ས་འདི་ཁར་ལུ་ང་བཅས་ཀྱིས་ཨེཌ་ཝར་ཊའིཛ་མེནཊ་འདི་ཚུ་གནམ་མེད་ས་མེད་ཅིག་མེད་འབད་ནི་འདི་གིས་ད་གནམ་མེད་ས་མེད་ཚོང་འབྲེལ་མི་འགྱོ་ཡི་ལགས། ཏེ་ཨིན་རུང་ད་སི་པིརིང་ཕེསི་ཊི་ཝལ་ལུ་ཨ་ནི་ཚུ་གིས་ད་རྫོང་ཁག་གིས་སྦེ་ང་བཅས་ལུ་གོ་སྐབས་གནང་འབད་ནི་འདི་གིས་ང་བཅས་ཀྱི་ཚོང་འབྲེལ་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་བྱུང་ནུག། ཏེ་ཨ་ནི་བཟུམ་ཅིག་ང་བཅས་རའི་གཡུས་ཁ་ནང་བསྟན་འབདཝ་ད་ཏེ་ང་བཅས་ཀྱིས་ཆུ་བོ་བཟོ། ཏེ་ཨ་ནི་ལས་འོ་ན་ཕི་ལུ་ཨ་ཙི་རེ་བཟོ། མེ་མེ་ཚུ་ག་ར་བཟོ་ཚུགས་ཅི་ལགས། དེ་ལས་གཡག་གི་ཀོ་ཏྲ་བཟུམ་ཚུ་ག་ར་བཟོ་བ་ཏེ་ནཱ་བཟོ་ཡི་ལགས། ཏེ་ང་བཅས་རའི་ཟད་འགྲོ་ཏོ་བཟུམ་འབད་ནི་གི་ཕན་ཐོགས་པས་ལགས། ཇོམ་ཇེ་ར་གི་ཕྱེ་ཨ་ནི་ཚུ་སེམས་ཅུམ་དེ་ལས་གེ་ཛ་ཨ་ནི་ཚུ་ལེ་ཤ་ར་ཐོན་ཚུགས་ཟེར་ཞུ་ནི་ཨིན་པས། ཏེ་ཨིན་རུང་ཏེ་མར་བཙོང་ནི་གི་གོ་སྐབས་འདི་ཨ་ཙི་ཅིག་དཀོན་སུ་ཅིག་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ར་མར་ཏེ་མར་གྱི་དུས་སྟོན་སྐབས་སུ་ཡང་བཙོང་ཏེ་ནཱ་གི་དུས་སྟོན་སྐབས་སུ་ཡང་ཏེ་བཙོང་འབདཝ་ད་ད་ཨ་ནི་ཚུ་དུས་སྟོན་འདི་ཚུ་འགོ་བཙུགས་པའི་སྐབས་སུ་ལུ་ང་བཅས་ཀྱི་མར་གྱི་མི་སེར་འདི་ཚུ་ཡང་ཏེ་གོ་སྐབས་གནམ་མེད་ས་མེད་སྦོམ་སྦེ་ར་འདུག་ཟེར་ཞུ་ནི་ཨིན། གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཐོབ་མས་ལགས། མི་གིས་ཧ་གོ་ཚུགས་པ་ཅིན་ད་ག་ཅི་སྨོ་ཟེར་བ་ཅིན་རང་གི་གཞིས་འགོ་གཡུས་སྒོ་ནང་ལས་ཕར་རྒེད་འོག་ནང་ལས་ཕར་ཏེ་ཐོན་མ་ཚུགས་པར་ད་ཀལ་ཅར་འདུག་པ་ཏེ་སྨོ་ཤིག་ལགས། རྒེད་འོག་ནང་ལས་ཕར་རང་གི་གསང་བ་སྦེ་ ད་ཨ་ནི་འདི་ཚུ་ད་ཨ་ནི་བཟུམ་གྱི་གོ་སྐབས་ཐོནམ་ད་འདི་ཕྱི་ཁར་སྟོན་ཚུགས་པས། ང་གིས་ངེའི་ཆ་རོགས་ཚུ་ལུ་དུས་སྟོན་འདི་གི་སྐོར་ལས་སླབ་སྟེ་ཁོང་ཆ་ཁྱབ་ལུ་ཧ་ལུ་འགྱོ་སྟེ་དུས་སྟོན་འདི་ནང་གྲལ་ཁར་གཏོགས་དགོཔ་སྦེ་བཤད་ནི་ཨིན། Festival, the Spring Festival. རྫོང་ཁག་བདག་སྐྱོང་གི་ཐོ་དང་འཁྲིལཝ་ད་ན་ཧིང་གི་དུས་སྟོན་ལས་རིམ་ནང་ལྟ་བཤལཔ་40ལྷགཔ་ཅིག་འོང་ཡོདཔ་སྦེ་ཨིན་མས། ཏེ་དུས་ཅི་ཉིནམ་དང་པའི་ནང་ར་ལྟ་བཤལཔ་20ལྷགཔ་ཅིག་འོང་ཡོདཔ་ལས་གྱངས་ཁ་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྫོང་ཁག་འདི་སྤྲོ་བ་གི་ཐོག་ལས་ཉ་བཟུང་ས་ཡུལ་ཅིག་སྦེ་གསལ་བསྒྲགས་འབད་མི་དང་བསྟུན་ཧ་ལུ་ལྟ་བཤལཔ་ཡང་མང་སུ་འོང་པའི་རེ་བ་འདུག། ཏེ་ཉ་ཚུ་བཟུང་ཞིནམ་ལས་ལོག་བཏང་ནི་གི་ས་གོ་འདི་ཀི་ལོ་མི་ཊར་27ཡོདཔ་ད་དེ་ཡང་བྱི་རྒེད་འོག་ལས་ས་དམར་རྒེད་འོག་ཚུན་ཚོད་ཨིན་མས། ཐབས་ལམ་འདི་ཡང་མཐའ་འཁོར་དང་མཐུན་པའི་ལྟ་བཤལ་གོང་འཕེལ་གྱི་དོན་ལུ་འགོ་བཙུགས་ནུག། ཏེ་གནས་སྐབས་རྫོང་ཁག་སྒོ་ནོར་ལས་ཚན་གྱིས་གྲོས་འདེབས་བཀོད་པའི་ཤུལ་ཧེ་མའི་ཟླཝ་ནང་རྫོང་ཁག་ཚོགས་འདུ་གིས་ཆ་འཇོག་གནང་ནུག། ལས་བྱེད་ཚོགས་ཆུང་ཅིག་གིས་ཐབས་ལམ་འདི་ལས་བརྟེན་དཔལ་འབྱོར་གྱི་ཁེ་ཕན་ཚུ་ག་དེ་སྦེ་ར་ཡོདཔ་ཨིན་ན་བལྟ་ནི་ཨིནམ་མ་ཚད་ཆུའི་མཐའམ་བདའ་སྟེ་མཐུན་རྐྱེན་ཚུ་བཙུགས་ཏེ་མགྱོགས་པ་ར་ལཱ་ཧིལ་བུམ་སྦེ་བཀོལ་ཚུགསཔ་བཟོ་ནི་ཨིན་མས། ས་གནས་འདི་ཁར་ཉ་བཟུང་ནི་གི་དོན་ལུ་མཐའ་འཁོར་དང་མཐུན་པའི་ཅ་ཆས་ཚུ་ལག་ལེན་འཐབ་ནི་ཨིནམ་མ་ཚད་ཉ་བཟུང་ནི་གི་ལམ་སྟོནཔ་ཚུ་ཡང་སྦྱོང་བརྡར་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཧེ་མའི་བདུན་ཕྲག་ནང་ཐའི་ལེནཌ་གི་རྒྱལ་ས་བེང་ཀོག་ལུ་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་བིམ་སི་ཊེཀ་གི་ཞལ་འཛོམས་ཐེངས་དྲུག་པའི་ནང་གྲལ་ཞུགས་གནང་ནུག། ཏེ་ཞལ་འཛོམས་དེ་ནང་བློན་ཆེན་གྱིས་འཐུས་མི་རྒྱལ་ཁབ་ཚུ་ལུ་ལུང་ཕྱོགས་མཉམ་འབྲེལ་དང་གནམ་གཤིས་འགྱུར་བའི་ཐད་ཁར་ལཱ་འབད་དགོཔ་ཡོད་མི་དེ་ལས་མཐུན་ལམ་ཡར་དྲག་གཏང་དགོཔ་ཁག་ཆེ་བའི་སྐོར་ལས་གསུངས་ཡོདཔ་ཨིན་མས། ད་རེས་བིམ་སི་ཊེཀ་འདི་ཡར་རྒྱས་འདི་ཨིན་ཟེར་ཅིག་འགྱོ་དོ་མེདཔ་ལས་བློན་ཆེན་གྱིས་གྲུབ་འབྲས་བཏོན་ནི་ལུ་གཙོ་རིམ་བཟུང་དགོཔ་ཁག་ཆེཝ་སྦེ་གསུངས་ཡི། བློན་ཆེན་གྱི་གསུང་བཤད་འདི་འཕྲལ་ཁམས་ཅིག་ཁར་ཐའི་ལེནཌ་དང་མེན་མཱར་ལུ་ས་ཡོམ་ལས་བརྟེན་གནོད་སྐྱོན་བྱུང་ཡོད་མི་ལུ་སེམས་གསོ་ཡོདཔ་སྦེ་གསུངས་པའི་ཁར་དེ་བཟུམ་མའི་རྐྱེན་ངན་བྱུང་བའི་སྐབས་གདོང་ལེན་འབད་ནིའི་དོན་ལུ་མཉམ་འབྲེལ་གྱི་ཐབས་ལམ་ཅིག་སྒྲིག་དགོཔ་ཁག་ཆེ་བའི་སྐོར་ལས་གསུངས་ནུག། བློན་ཆེན་གྱིས་གསུངས་མི་ནང་བིམ་སི་ཊེཀ་འདི་གཞི་བཙུགས་འབད་དེ་ལོ་བཅུ་ཕྲག་གསུམ་དེ་ཅིག་ལང་དོ་ཡོད་རུང་གྲུབ་འབྲས་དེ་ཅིག་ར་བཏོན་མ་ཚུགསཔ་སྦེ་ཨིན་མས། དེ་འབདཝ་ལས་གྲུབ་འབྲས་བཏོན་ནིའི་དོན་ལས་ལཱ་འབད་དགོཔ་ཡོདཔ་ད་བིམ་སི་ཊེཀ་གི་འཐུས་མི་རྒྱལ་ཁབ་ཚུ་གི་བར་ན་བཀག་ཆ་མེད་པའི་ཚོང་འབྲེལ་གྱི་ཐད་ཁར་ཐག་བཅད་བཟོ་དགོཔ་ཁག་ཆེཝ་ཡོདཔ་སྦེ་གསུངས་ཡི། ད་རུང་བློན་ཆེན་གྱིས་འབྲུག་རྒྱལ་ཁབ་ཀྱིས་གནམ་གཤིས་འགྱུར་བའི་གནོད་པ་མར་ཕབ་འབད་ནིའི་དོན་ལས་གྲུབ་འབྲས་ལེགས་ཤོམ་སྦེ་ར་བཏོན་ཡོད་མི་དང་ཇི་ཛི་རོ་ཟེར་བའི་གྲོས་འཛོམས་ཚུ་འགོ་བཙུགས་ཡོད་པའི་སྐོར་ལས་གསུངས་ཡི། དེ་བཟུམ་སྦེ་བིམ་སི་ཊེཀ་གི་འཐུས་མི་རྒྱལ་ཁབ་ཚུ་གིས་རང་བཞིན་གནས་སྟངས་ཉམས་སྲུང་གི་མཉམ་འབྲེལ་ལས་རིམ་ཚུ་ལུ་གཙོ་བོ་བཏོན་དགོཔ་སྦེ་གསུངས་ཡི། ཏེ་མཐུད་འབྲེལ་གྱི་ཐད་ཁར་ཨང་ཅན་གྱི་གཞི་རྟེན་མཁོ་ཆས་ཚུ་དགོཔ་སྦེ་ཨིནམ་ད་ཚོང་འབྲེལ་གྱི་དོན་ལས་ཆུ་དང་རི་ལི་དེ་ལས་མཁའ་འགྲུལ་གྱི་ཞབས་ཏོག་ཚུ་ཡར་དྲག་གཏང་ནི་ནང་རྒྱབ་སྐྱོར་ཡོདཔ་སྦེ་ཨིན་མས། དེ་ལས་བིམ་སི་ཊེཀ་འཐུས་མི་རྒྱལ་ཁབ་ཚུ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ནང་མཉམ་འབྲེལ་འབད་གནང་ཟེར་གསུངས་ཡི། བིམ་སི་ཊེཀ་གི་འཆར་སྣང་2030ཟེར་མི་འདི་བརྩམས་མི་དང་འབྲེལ་འབྲུག་གི་ཁ་ཐུག་ལས་རྒྱལ་ཁབ་ག་ར་ལུ་འབྱུང་མི་སྟབས་མ་བདེཝ་ཚུ་སེལ་ནིའི་དོན་ལས་རྒྱལ་ཁབ་ཚུ་མཉམ་རུབ་འབད་དེ་ཐབས་ལམ་ཚུ་བཏོན་དགོ་ཟེར་ཨིནམ་ད་དེ་ཚུ་འབད་ནིའི་དུས་ཚོད་འདི་ད་རིས་ཨིནམ་སྦེ་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བེང་ཀོག་ལས་པདྨ་ཚེ་དབང་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་དུས་ཅི་འབྲུག་གི་དཔལ་འབྱོར་འདི་བརྒྱ་ཆ་9.ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་ཡང་འབྲུག་གི་གློག་མེ་ལས་འགུལ་ཚུ་དང་ལྟ་བཤལ་ཚུ་ལོག་སྟེ་ར་ལེགས་ཤོམ་འགྱོ་དོ་ཡོད་ནི་དེ་གིས་ཨིནམ་སྦེ་བཀོད་ནུག། དུས་ཅི་རྒྱལ་ཁབ་ཀྱི་དཔལ་འབྱོར་ཡར་སེང་ནང་ལུ་གཙོ་བོ་ར་ཞབས་ཏོག་ལས་སྡེ་དེ་གིས་ཨིནམ་ད་དེ་ཡང་ལས་སྡེ་དེ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་བརྒྱ་ཆ་19མ་ལངམ་ཅིག་ལྷན་ཐབས་འབད་ཡོདཔ་ཨིན་མས། དེ་སྦེ་དཔལ་འབྱོར་ཡར་སེང་འགྱོ་དགོ་མི་དེ་ཡང་དུས་ཅི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གཡོག་བཀོལ་ནི་འགོ་བཙུགས་མི་དང་འཁོར་ལོ་ཆུ་གློག་མེ་ལས་འགུལ་གྱི་ལཱ་འགོ་བཙུགས་ཡོད་ནི་དེ་གིས་ཨིན་མས། ཨིན་རུང་སང་ཕོད་ལས་ཞབས་ཏོག་ལས་སྡེ་དེ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་དེ་གིས་སྤྱིར་བཏང་གི་དཔལ་འབྱོར་རྒྱ་སྐྱེད་ཀྱི་ལཱ་ཚུ་མར་ཕབ་འགྱོ་ནི་བཟུམ་ཅིག་འདུག། དེ་ཡང་འགོ་ཐོག་ལུ་གློག་མེ་ལས་འགུལ་ཚུ་འགོ་བཙུགས་མི་དང་བཟོ་སྐྲུན་འབད་བའི་སྐབས་དཔལ་འབྱོར་ལུ་ལྷན་ཐབས་འབད་མི་དང་ཕྱདཔ་ད་འོང་འབབ་དེ་མར་ཕབ་འགྱོ་ནི་བཟུམ་ཅིག་ཡོད་ནི་དེ་གིས་ཨིན་མས། ཏེ་རྒྱལ་ཁབ་ནང་རྒྱལ་སྤྱི་གི་ལྟ་བཤལ་འོང་མི་ཡར་སེང་འགྱོ་དོ་ཡོད་མི་དང་བསྟུན་ལྟ་བཤལ་ལས་སྡེ་དེ་བརྒྱ་ཆ་4.9དེ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་སོ་ནམ་ལས་སྡེ་དེ་ཡང་འཕྲོ་མཐུད་དེ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་གཞུང་གིས་དུས་ཅི་ལས་ཤིང་ཆས་ཚུ་ཕྱིར་ཚོང་འཐབ་ཆོགཔ་སྦེ་བཟོ་ཡོད་ནི་དེ་གིས་ལས་སྡེ་དེ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། དེ་དང་གཅིག་ཁར་རྒྱལ་ཁབ་ནང་གོང་ཚད་ཡར་སེང་དེ་བརྒྱ་ཆ་3.4གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་ན་ཧིང་དང་ཕྱདཔ་ད་བརྒྱ་ཆ་6གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། གོང་ཚད་ཡར་སེང་དེ་ཡང་བཟའ་འཐུང་གི་གོང་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལཝ་ད་སྤྱི་ལོ་2023ལུ་རྒྱལ་ཁབ་ཀྱི་དཔལ་འབྱོར་དེ་བརྒྱ་ཆ་4.9འབད་ས་ལས་ན་ཧིང་བརྒྱ་ཆ་5.5ལུ་ཡར་སེང་སོང་ཡོདཔ་ཨིན་མས། དེ་སྦེ་ཡར་སེང་འགྱོ་དགོ་མི་དེ་ཡང་མ་རྩ་བཙུགས་མི་དང་ནགས་ཚལ་གྱི་ལས་སྣ་ཚུ་གིས་སོ་ནམ་ལས་སྡེ་དེ་ཡར་དྲག་བཏང་ཡོད་མི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་འབྲུག་ལུ་ལྟ་བཤལཔ་27000་ལྷགཔ་ཅིག་འོང་ཡོད་ས་ལས་17000་ལྷགཔ་ཅིག་ཧེ་མའི་ཟླཝ་ནང་འོང་ཡོདཔ་ཨིན་མས། སྤྱི་ཟླ་གསུམ་པའི་ལྟ་བཤལ་གྱི་སྙན་ཞུ་དང་འཁྲིལཝ་ད་ན་ཧིང་སྤྱི་ཟླ་དང་པ་ལས་གསུམ་པའི་བར་ན་ལྟ་བཤལཔ་05000་ལྷགཔ་ཅིག་འོང་ཡོདཔ་ལས་གྱངས་ཁ་འདི་དུས་ཅི་སྤྱི་ཟླ་དང་པ་ལས་གསུམ་པའི་ནང་2000་དེ་ཅིག་གིས་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་ལྟ་བཤལ་ལས་ཁུངས་ཀྱིས་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་ལྟ་བཤལ་པའི་ཡུན་བརྟན་གོང་འཕེལ་གྱི་འཐུས་རྐྱངམ་ཅིག་ལས་འོང་འབབ་ཡུ་ཨེསི་ཌོ་ལར་ས་ཡ་6་ལྷགཔ་ཅིག་བཟོ་ཡོད་པའི་རྩིས་བཏོན་ཏེ་འདུག། སྤྱི་ཟླ་གསུམ་པའི་ལྟ་བཤལ་གྱི་སྙན་ཞུ་དང་འཁྲིལཝ་ད་ལྟ་བཤལཔ་10000་མ་ལངམ་ཅིག་རྒྱ་གར་ལས་འོང་ཡོདཔ་ད་7000་ལྷགཔ་ཅིག་རྒྱ་ནག་དང་ཡུ་ཨེསི་དེ་ལས་འཇར་མ་ནི་དང་གཞན་རྒྱལ་ཁབ་ཚུ་ལས་འོང་ཡོདཔ་སྦེ་བཀོད་ནུག། ལྟ་བཤལཔ་མང་ཤོས་ཅིག་ཕུན་ཚོགས་གླིང་དང་སྤ་རོ་གནམ་གྲུ་ཐང་བརྒྱུད་དེ་འོང་ཡོདཔ་ཨིན་མས། ཏེ་ཕུན་ཚོགས་གླིང་བརྒྱུད་དེ་ལྟ་བཤལཔ་8600་ལྷགཔ་ཅིག་དང་སྤ་རོ་གནམ་གྲུ་ཐང་ལས་8000་ལྷགཔ་ཅིག་འོང་ནུག། དེ་ལས་བསམ་གྲུབ་ལྗོངས་མཁར་བརྒྱུད་དེ་ལྟ་བཤལཔ་240་དེ་ཅིག་དང་དགེ་ལེགས་ཕུག་བརྒྱུད་དེ་32་དེ་ཅིག་འོང་ཡོདཔ་ཨིན་མས། ཏེ་སྤྱི་ཟླ་དང་པ་དང་གཉིས་པའི་ནང་ལྟ་བཤལཔ་10000་ལྷགཔ་ཅིག་འོང་ཡོདཔ་ཨིན་མས། ལྟ་བཤལ་ལས་ཁུངས་དང་འཁྲིལཝ་ད་ལྟ་བཤལ་པའི་གྱངས་ཁ་ཡར་སེང་འགྱོ་མི་དེ་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་ཅིག་སྦེ་ངོས་འཛིན་འབད་དོ་ཡོད་མི་དང་ལྟ་བཤལ་གྱི་ལས་རིམ་གསརཔ་ཚུ་བཟོ་ནི་དང་ཡར་རྒྱས་གཏང་ནི་དེ་བཟུམ་སྦེ་རྒྱལ་ཡོངས་ཀྱི་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་ཨིནམ་སྦེ་བཤད་ཅི། ད་རུང་ལས་ཁུངས་ཀྱིས་བཤད་མི་ནང་ལྟ་བཤལཔ་གི་ཚོང་འབྲེལ་ཡར་དྲག་གཏང་ནིའི་དོན་ལས་ཟླ་རིམ་གྱི་སྙན་ཞུ་དེ་ལེགས་ཤོམ་སྦེ་ར་བལྟ་དོ་ཟེར་ཨིན་མས། ཏེ་ལས་ཁུངས་ཀྱིས་དུས་ཅི་ལྟ་བཤལཔ་250,000་དེ་ཅིག་འོང་བའི་དམིགས་ཡུལ་བསྐྱེདཔ་ཨིན་མས། ན་ཧིང་རྒྱལ་ཁབ་ནང་ལྟ་བཤལཔ་145,000་ལྷགཔ་ཅིག་འོང་མི་ཚུ་ལས་འོང་འབབ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་600་ལྷགཔ་ཅིག་བཟོ་ཡོད་པའི་སྙན་ཞུ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་གཞུང་གསུམ་ཆ་ར་གིས་དགེ་ལེགས་ཕུག་མའུ་གཙང་ཆུ་ཚུ་གུ་ལས་ཟམ་རྐྱབ་ནི་གི་ཁས་བླངས་འབད་དེ་ཡོད་རུང་ཟམ་འདི་ད་ལྟོ་ཡང་རྐྱབ་མ་ཚུགས་པར་ཡོདཔ་ལས་ས་གནས་ཀྱི་མི་ཚུ་ཟམ་འདི་ལས་རེ་བ་བསྐྱེད་བསྐྱེད་ས་ར་ཡོདཔ་ཨིན་མས། ཨིན་རུང་ད་ལས་ཕར་ཟམ་འདི་རྐྱབ་ནི་འདི་ཏན་ཏན་ཡར་སོངམ་ལས་མི་ཚུ་ཡང་ས་ལངས་ཏེ་འདུག། དགེ་ལེགས་ཕུག་མའུ་གཙང་ཆུ་གི་ཕར་ཁ་ཆུ་བཟང་སྒང་ལས་དིག་སྦིར་ཁ་ཐུག་འདི་ཉོབ་ས་རྐྱབ་པར་མའུ་གཙང་ཆུ་བརྒལ་ཏེ་དགེ་ལེགས་ཕུག་ལུ་འོང་དགོ་དོ་ཡོདཔ་ཨིན་མས། དེ་བཟུམ་སྦེ་མའུ་གཙང་ཆུ་གི་ཕར་ཁ་སྡོད་མི་རྒེད་འོག་བཞི་གི་མི་སེར་ཚུ་ཡང་ཉོབ་ས་རྐྱབ་པར་དགེ་ལེགས་ཕུག་ལུ་འོང་སྟེ་ལོ་ངོ་བཅུ་ཕྲག་ལས་བཅད་དེ་སོང་ནུག། ཏེ་བྱག་གཙང་ཆུ་འདི་བྲེགཔ་ད་མི་ཚུ་གཙང་ཆུ་བརྒལ་མ་ཚུགས་པར་དགེ་ལེགས་ཕུག་དང་གཞལམ་སྒང་གི་གཞུང་ལམ་བརྒྱུད་དེ་བསྐོར་ཏེ་འོང་དོ་ཡོད་རུང་དགུན་གཙང་ཆུ་ཞོར་བའི་དུས་ཚོད་ཁར་མི་ཚུ་གིས་ཤིང་གི་ཟམ་བཟོ་སྟེ་དེ་ནང་ལས་འོང་དོ་ཡོདཔ་ཨིན་མས། ཨིན་རུང་གཙང་ཆུ་གུ་ལས་ཟམ་རྐྱབ་ནི་འདི་ཏན་ཏན་སོང་སྟེ་ཡོདཔ་ལས་ས་གནས་ཀྱི་མི་ཚུ་ཡང་ཟམ་འདི་ལས་བརྟེན་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཡོདཔ་སྦེ་བཤད་ཅི། अब चाहिँ फिक्स होला जस्तो लाग्यो। ད་ཟམ་འདི་ཐད་རི་བ་རི་རྐྱབ་ནི་བཟུམ་ཅིག་འདུག། ས་འཇལ་གྱི་ལཱ་ཚུ་འབད་ཚར་ཏེ་ཡོདཔ་མ་ཚད་སྟག་ལའི་ལུ་ལམ་གསརཔ་ཡང་བཏོན་ཡི། དེ་གིས་སྦེ་མགྱོགས་པ་ར་ཟམ་གསརཔ་གུ་ལས་འགྱོ་ནི་སྦེ་ས་ལངས་ཏེ་ར་སྒུག་དོ། जाम्पामा हिँड्नु पाउँछ होला भनेर अब हामी पनि। अब पहिला पहिला त अब खै अरू अरू ཧེ་མའི་གཞུང་ཚུ་གིས་ཟམ་འདི་རྐྱབ་ནི་སྦེ་ཁ་བཟེད་དེ་ཡོད་རུང་རྐྱབ་མ་བཏུབ། ཨིན་རུང་ད་ཟམ་འདི་རྐྱབ་ནི་སྦེ་ཡོདཔ་ལས་བློ་བདེ་པག་པ་སྦེ་སྡོད་ཡི། हुन्छ जस्तो लागेको छ म त मनमा त। हामीलाई सुविस्ता। ཟམ་འདི་རྐྱབ་ཚར་བའི་སྒང་ལས་ང་བཅས་ལུ་སྟབས་བདེ་ཏོག་ཏོ་འགྱོ་འོང་། དེ་བཟུམ་སྦེ་ལམ་བདའ་གླངམ་ཅིག་དང་ཕྱད་པའི་ཚ་གྱང་ཡང་ལང་དགོཔ་མེད། हात्तीको डर हुँदैन। ཟམ་འདི་རིང་ཐུང་ཀི་ལོ་མི་ཊར་1་ལྷགཔ་ཅིག་རྩི་ས་གིས་རྐྱབ་ནི་ཨིནམ་ད་དེ་གི་དོན་ལུ་ཟད་འགྲོ་ཡུ་ཨེསི་ཌོ་ལར་ས་ཡ་59་དེ་ཅིག་གནས་ནི་ཨིན་མས། ད་རུང་ཟམ་འདི་གུ་ལས་སྣུམ་འཁོར་གཉིས་སྟབས་གཅིག་ཁར་འགྱོ་བཏུབ་སྦེ་བཟོ་ནི་ཨིནམ་ད་ཟུར་གཅིག་ཁ་ཐུག་ལས་མི་ལམ་ཡང་བཟོ་ནི་ཨིན་མས། ཨིན་རུང་ཟམ་གྱི་མཐའ་དཔྱད་ཀྱི་བཟོ་བཀོད་འདི་ཤུལ་མའི་ཟླཝ་ནང་འཛམ་གླིང་དངུལ་ཁང་གི་བཀོད་ཚོགས་ཀྱི་ཞལ་འཛོམས་ནང་ཐག་བཅད་ནི་སྦེ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལས་སྟག་རོང་ཐང་ཚུན་ཚོད་ཀི་ལོ་མི་ཊར་14་ཡོད་ས་ལུ་ཟམ་བཞི་རྐྱབ་ནི་སྦེ་ཡོད་ས་ལས་གཅིག་མའུ་གཙང་ཆུ་གི་ཟམ་འདི་ཨིན་མས། སྤྱི་ཟླ་8་པ་ལས་འགོ་བཙུགས་སྦེ་ད་ལྟོ་བཟུམ་འབད་བ་ཅིན་ང་བཅས་ཀྱིས་གྲ་སྒྲིག་ཧ་ལམ་ཚུད་ཟེར་ཞུ་ནི་ལགས། ད་གྲ་སྒྲིག་ཟེར་ཞུཝ་ད་ང་བཅས་ཀྱིས་ཁག་གསུམ་སྦེ་ཡོད། དེ་ནང་འབད་བ་ཅིན་དང་པམ་འདི་འབད་བ་ཅིན་སྔོན་འགོ་གི་བརྟག་ཞིབ་གི་སྙན་ཞུ་ཅིག་བཟོ་སྟེ་ཡོད་ལགས། ཏེ་གཉིས་པམ་འབད་བ་ཅིན་ང་བཅས་མཐའ་འཁོར་གནས་སྟངས་དང་མི་སྡེ་གི་ཕན་བདེ་གི་ཕན་ནུས་ཀྱི་བརྟག་ཞིབ་ཅིག་འབད་དེ། ཏེ་གསུམ་པམ་འབད་བ་ཅིན་པི་རི་ལི་མི་ནེ་རི་ཌི་ཛའིན་སླབ་མི་ཚུ་སྔོན་འགོ་གི་བཟོ་བཀོད་འབད་དེ་ཡོད་ཞུ་ནི་ལགས། ད་རུང་ཟམ་འདི་རི་དྭགས་སེམས་ཅན་དང་མཐུནམ་སྦེ་རྐྱབ་ནི་སྦེ་འདུག། ད་ལམ་རྐྱབ་ད་འབད་བ་ཅིན་ཏེ་ང་བཅས་ཀྱི་ཨ་ནི་སེམས་ཅན་རི་དྭགས་ཀྱི་སེམས་ཅན་མས། ཏེ་ཁག་ཆེ་ཤོས་ར་གླངམོ་ཆེ་མས་ལགས། ཏེ་གླངམོ་ཆེ་ཚུ་ཕར་ཚུར་འགྱོཝ་ད་ང་བཅས་ཀྱི་ལམ་གྱིས་སྦེ་བཀག་ནི་གི་ཉེན་ཁ་འདུག་པ་ལགས། ད་དེ་འབད་ནི་འདི་གིས་ང་བཅས་ཀྱིས་ཏེ་ཁོང་ཚུ་ཕར་ཚུར་འགྲོ་འགྲུལ་ཕར་ཚུར་འགྱོ་ནི་གི་དོན་ལུ་ཏེ་མ་བཀག་ནི་གི་དོན་ལུ་ང་བཅས་ཀྱིས་ལམ་བདའ་སྟེ་ཁོང་སེམས་ཅན་ཚུ་འགྱོ་ས་གི་ས་གོ་དང་དེ་ཚུ་ག་ར་ང་བཅས་ཀྱིས་བཟོ་བཀོད་ནང་ག་ར་བཙུགས་ཏེ་ཡོད་ཞུ་ནི་ལགས། ཟད་འགྲོ་ཡུ་ཨེསི་ཌོ་ལར་ས་ཡ་302ཨིན་མི་ལོ་དྲུག་གི་ལས་འགུལ་འདི་དུས་ཅི་སྤྱི་ཟླ་བདུན་པའི་ནང་ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དང་ཞག་ཁམས་ཅིག་ཁར་མྱན་མར་ལུ་ས་ཡོམ་ཤུགས་སྦེ་རྐྱབ་སྟེ་གནོདཔ་སྦོམ་སྦེ་ར་བཀལ་ཡོདཔ་ལས་འབྲུག་གི་ཧོངས་ལས་འཐུས་མི་40ཡོད་མི་མཁས་མཆོག་སྡེ་ཚན་ཅིག་ཆ་རོགས་འབད་བར་བཏང་ནུག། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་སྡེ་ཚན་འདི་གཟའ་ལྷག་པའི་ཚེ་ཁག་ཆེ་བའི་ཅ་ཆས་ཚུ་འབག་སྟེ་མྱན་མར་ལུ་སོང་ཡོདཔ་ཨིན་མས། སྡེ་ཚན་དེ་གིས་མྱན་མར་གྱི་གསོ་བའི་ལྷན་ཁག་དང་རྐྱེན་ངན་འཛིན་སྐྱོང་གི་དབང་འཛིན་ཚུ་དང་གཅིག་ཁར་མཉམ་འབྲེལ་འབད་དེ་ནེ་པི་ཌའོ་ཁྲོམ་ཚུ་གི་ས་གནས་པིན་མ་ན་ཟེར་ས་ལུ་མཐུན་རྐྱེན་ཆ་ཚང་ཡོད་པའི་སྨན་ཁང་ཅིག་རྐྱབ་སྟེ་གསོ་བའི་ཞབས་ཏོག་ཚུ་ཁ་ཙ་ལས་བྱིན་ནི་འགོ་བཙུགས་ནུག། ད་རུང་ད་རེས་འཐུས་མི་47འབད་མི་སྡེ་ཚན་ཅིག་འབྲུག་མཁའ་འགྲུལ་ནང་སྦེ་གཤག་བཅོས་ཀྱི་ཞབས་ཏོག་ཡང་བྱིན་ཚུགས་པའི་མཐུན་རྐྱེན་ཚུ་ག་ར་ཚངམ་སྦེ་འབག་སྟེ་མྱན་མར་ལུ་བཏང་ནུག། ད་རེས་ཀྱི་སྡེ་ཚན་ནང་གསོ་བའི་མཁས་མཆོག་ཚུ་དང་གཅིག་ཁར་གྲོགས་རམ་གྱི་ལཱ་ཚུ་སྟབས་བདེ་ཏོག་ཏོ་སྦེ་འབད་ཚུགས་ནིའི་དོན་ལུ་འགན་སྲུངཔ་དང་བདེ་སྲུངཔ་ཚུ་ཡོདཔ་ཨིན་མས། ཏེ་སྟབས་མ་བདེ་བའི་གནས་སྟངས་ནང་འབྲུག་གི་ཁ་ཐུག་ལས་དུས་ཚོད་ཁར་ཁྱད་རིག་ལྡན་པའི་ཞབས་ཏོག་གི་གྲོགས་རམ་འབད་མི་ལུ་ས་གནས་དེ་ཁའི་དབང་འཛིན་དང་དཀའ་ངལ་ཕོག་སྟེ་ཡོད་མི་མི་སེར་ཚུ་གིས་དགའ་ཚོར་བསྐྱེད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ས་ཁ་མཐོ་ས་ལས་ཕར་ཚ་དྲོད་ཡར་སེང་འགྱོ་མི་དང་བསྟུན་གླིང་བཞི་འབྲིང་རིམ་སློབ་གྲྭ་འོག་མའི་སློབ་ཕྲུག་ཚུ་སང་ཕོད་ལས་ཧ་སུ་ཅིག་སྦེ་བཀོ་ནི་བཟུམ་ཅིག་འདུག། དེ་ཡང་འཕྲལ་ཁམས་ཅིག་ཁར་ཐིམ་ཕུག་གི་རྫོང་ཁག་ཚོགས་འདུ་ཚོགས་པའི་སྐབས་ཕམ་དང་སློབ་དཔོན་ཚུ་གིས་སློབ་གྲྭ་འགོ་བཙུགས་ནི་དང་མཇུག་བསྡུ་ནི་གི་དུས་ཚོད་དེ་ཡར་སེང་འབད་དགོ་པའི་ཞུ་བ་ཕུལ་མི་དེ་ཆ་འཇོག་གནང་ནུག། ཏེ་ཚ་དྲོད་ཡར་སེང་འགྱོ་མི་དང་དགུན་དུས་ཅིག་ར་ལྗང་མདོག་མེདཔ་ལས་གླིང་བཞི་གི་མི་སེར་ཚུ་གིས་སློབ་གྲྭ་ནང་དཔེ་ཆ་ལྷབ་ནི་གི་དུས་ཡུན་ཡར་སེང་འབད་མི་དེ་གིས་སློབ་ཕྲུག་ཚུ་ཤེས་ཡོན་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ད་རེས་གླིང་བཞི་སློབ་གྲྭ་དེ་ནང་སློབ་ཕྲུག་ཚུ་སྤྱི་ཟླ་3པའི་ཟླཝ་ཕྱེད་ལས་སྤྱི་ཟླ་11པའི་ཟླཝ་ཕྱེད་ཚུན་འབདཝ་ད་ཟླཝ་བདུན་དེ་ཅིག་གི་རིང་སློབ་གྲྭ་ནང་དཔེ་ཆ་སྟོན་བཞག་དོ་ཡོདཔ་ཨིན་མས། དེ་ཡང་རྒྱལ་ཁབ་ཀྱི་གཞན་མི་སློབ་གྲྭ་ཚུ་དང་ཕྱདཔ་ད་སློབ་གྲྭ་ནང་སྡོད་ནི་གི་དུས་ཡུན་དེ་ཟླཝ་གཅིག་དེ་ཅིག་གི་ཉུང་སུ་ཡོདཔ་ཨིན་མས། དེ་གིས་སྦེ་ཨ་ལུའི་ཕམ་དང་སློབ་དཔོན་ཚུ་གིས་སློབ་ཕྲུག་ཚུ་གི་ཤེས་ཡོན་གྲུབ་འབྲས་ལེགས་ཤོམ་སྦེ་སྟོན་ནི་གི་དོན་ལུ་སློབ་གྲྭ་དེ་སྤྱི་ཟླ་3པའི་སྤྱི་ཚེས་1ལས་དང་སློབ་གྲྭ་སྒོ་བསྡམ་ནི་གི་དུས་ཚོད་དེ་སྤྱི་ཟླ་11པ་མཇུག་མ་བསྡུ་ཚུན་ཚོད་བཞག་དགོ་པའི་ཞུ་བ་འབད་ནུག། ཏེ་གླིང་བཞི་རྒཔོ་དང་འཁྲིལ་བ་ཅིན་སློབ་གྲྭ་ནང་དཔེ་ཆ་ལྷབ་ནི་གི་དུས་ཡུན་དེ་ཉུང་སུ་ཅིག་ལས་མེན་པའི་ཁར་ད་རུང་སློབ་དཔོན་ཚུ་ཐིམ་ཕུག་ལུ་སྦྱོང་བརྡར་དང་ཞལ་འཛོམས་ཚུ་ནང་འགྱོ་མི་དེ་གིས་དུས་ཡུན་དེ་ཧེང་སྐལ་ར་ཚེས་གཅིག་ལས་མིན་འདུག་ཟེར་ཨིན་མས། སློབ་རིམ་དྲུག་པ་དང་བརྒྱད་པ་འདི་ཚུ་ང་བཅས་ར་གཞུང་གི་ཆོས་རྒྱུགས་འདི་ཚུ་རྐྱབ་དགོ་པའི་སྒང་ལས་ཏེ་ད་གཞུང་གི་ཆོས་རྒྱུགས་འདི་ཚུ་ནང་ལུ་ཡང་ཏེ་ཨ་ནི་སྦེ་བལྟ་སྟེ་འབདཝ་ད་ལུ་ཏེ་གྲུབ་འབྲས་ཐོན་ཚུགས་པ་ལུ་ལ་ལུ་ཅིག་ཏེ་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་ལས་ཏེ་ཡོདཔ་ཅིག་ཏེ་ང་བཅས་ར་30་40དེ་ཅིག་ལས་བརྒལ་ཏེ་ད་གྲུབ་འབྲས་ཐོན་མ་ཚུགས་པའི་མི་འདི་ཚུ་ཡང་ཏེ་ད་དུས་ཚོད་འདི་ཏེ་ཆོས་སྟོན་ནི་གི་དུས་ཚོད་འདི་ཉུང་སུ་ཅིག་ཡོདཔ་འདྲས་ཟེར་ཕམ་འདི་ཚུ་གི་དོགས་པ་འདི་ཨ་ནི་མས་ཟེར་ཞུ་ནི་ལགས། ཏེ་སྤྱི་ལོ་2021དང་2023གྱི་གནམ་གཤིས་འགྱུར་བའི་བརྟག་ཞིབ་སྙན་ཞུ་ཐེངས་དྲུག་པའི་ནང་ཨེ་ཤི་ཡའི་གངས་རི་ཚུ་གུ་ལས་ཕར་གནམ་གཤིས་འགྱུར་བ་ལུ་བརྟེན་ཚ་དྲོད་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་གནམ་གཤིས་སྔོན་བརྟག་གི་སྙན་ཞུ་དང་འཁྲིལ་རུང་མགར་ས་དང་བུམ་ཐང་དབང་འདུས་ཕོ་བྲང་དང་ལྷུན་རྩེ་དེ་ལས་ཐིམ་ཕུག་དང་ཧཱ་གི་གངས་རི་མཐོ་ཤོས་ཚུ་གུ་ཡོད་མི་ཁྱེགས་ཚུ་བྱཱར་ཚ་དྲོད་ཡར་སེང་འགྱོ་ནི་དེ་གིས་འགྱོ་སུ་ཅིག་སྦེ་བཞུགས་མས་ཟེར་ཨིན་མས། ཏེ་གླིང་བཞི་གི་མི་སེར་ཚུ་དང་འཁྲིལཝ་ད་ཧེ་མ་འབད་བ་ཅིན་ཁཝ་མ་བཞུ་བར་ཟླཝ་ལས་བཅད་དེ་ལུས་དོ་ཡོད་རུང་ད་རེས་གནམ་གཤིས་འགྱུར་བ་ལས་བརྟེན་ཉིནམ་དག་པ་ཅིག་ནང་ར་བཞུ་འགྱོཝ་མས་ཟེར་ཨིན་མས། ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་ད་ང་བཅས་ར་ཏེ་ད་ཧེ་མ་བཟུམ་སྦེ་ཏེ་བསིལ་ཏེ་ར་མེད། འབདཝ་ཨིན་ན་ལས་ད་རྐུབ་ད་ལུ་ཏེ་ཨ་ཙི་ཅིག་ཧ་སོ་ཙམ་ཅིག་སྦེ་རྐུ་ཚུགས་པ་ཅིན་གནམ་མེད་ས་མེད་ཏེ་ལེགས་ཤོམ་འོང་ནི་མས་ལགས། ཏེ་བཏངམ་ད་ལུ་ཡང་ཆེ་སོ་ཙམ་ཅིག་སྦེ་བཏང་སྦེ་ཚུགས་པ་ཅིན་ནི་ཏེ་ཨ་ལུ་གི་དཔེ་ཆ་རེ་དེ་གིས་ཏེ་ཨ་ཙི་ཅིག་ཤེས་ཡོན་འདི་ལྷབ་ཚུགས་ནི་བཟུམ་ཅིག་འོང་མས་ལགས། ད་རེས་སློབ་གྲྭ་དེ་ནང་སློབ་ཕྲུག་60དང་སློབ་དཔོན་10ཡོདཔ་ཨིན་མས། ཏེ་སློབ་དཔོན་ཚུ་གིས་སློབ་སྟོན་ཚུ་དུས་ཚོད་ཁར་འབད་ཚར་ནི་གི་དོན་ལས་སློབ་གྲྭ་གི་དུས་ཚོད་རྫོགས་པའི་ཤུལ་མ་དང་བདུན་ཕྲག་ངལ་གསོ་ཚུ་གི་སྐབས་ལུ་སློབ་སྟོན་ཐེབས་སྦེ་འབད་དོ་ཟེར་ཨིན་མས། སློབ་གྲྭ་ཧ་སག་བཙུགས་ནི་གི་འདི་མ་པ་ལོགས་ཅིག་ཁ་ལས་འབད་བ་ཅིན་ལེགས་ཤོམ་ཨིན་མས། ག་ཅི་སྨོ་ཟེར་བ་ཅིན་ང་བཅས་སློབ་དཔོན་འདི་ཚུ་གཟའ་ཉིམ་དང་ཟླཝ་ལུ་ཨེགསི་ཊ་ཀི་ལཱསི་ཟེར་འབག་སྟེ་ཡོད། འདི་འབག་མི་དགོ་པས་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་རྒཔོ་གིས་གཞུང་གི་ཆོས་རྒྱུགས་འདི་སློབ་གྲྭ་འདི་ནང་ར་བཀོད་ནི་གི་གྲོས་འདེབས་ཡང་ཕུལ་ནུག། དེ་ཡང་ད་རེས་སློབ་ཕྲུག་ཚུ་ཆོས་རྒྱུགས་བཀོད་ནི་གི་དོན་ལས་ཉིནམ་ལྔ་གི་རིང་ཐིམ་ཕུག་ལུ་འོང་དོ་ཡོདཔ་ཨིན་མས། མ་གཞི་ཕམ་དང་སློབ་དཔོན་ཚུ་གིས་གྲོས་འདེབས་དེ་ལུ་རྒྱབ་སྐྱོར་ཡོདཔ་སྦེ་ཨིན་རུང་ཤེས་རིག་འགོ་དཔོན་ཚུ་དང་འཁྲིལཝ་ད་ཆོས་རྒྱུགས་ཀྱི་འདྲི་ཤོག་ཚུ་མཐའ་ཟུར་གྱི་རྒེད་འོག་ནང་བཀོད་ནི་གི་ཐད་ཁར་ཉེན་སྲུང་གི་ཚ་གྱང་ཡོད་ཟེར་བཤད་ཅི། ཏེ་རྫོང་ཁག་ཚོགས་འདུ་གིས་གྲོས་འདེབས་གཉིས་ཆ་ར་ཆ་འཇོག་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་གཟིགས་མི་ག་ར་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ངང་ལག་རྒེད་འོག་ཨན་དྷ་ལ་གཡུས་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་11ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། འབྲེལ་ཡོད་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་12555དང་1244ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོད་བསྲེ་དང་ཀེ་བ་རིན་བསྡུར་གྱི་ཞབས་ཏོག་ཚུ་ཆ་འཇོག་ར་འགོ་བཙུགས་ནི་ཨིནམ་ལས་ཕུན་ཚོགས་གླིང་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ནི་དང་བསམ་གྲུབ་ལྗོངས་མཁར་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་10ལས་འགོ་བཙུགས་ནི་ཟེར་མས། ཞབས་ཏོག་སྤྱོད་ནི་དང་འདོད་ཡོད་མི་ཚུ་གིས་རང་སོའི་སོ་ནམ་གྱི་ཐོན་སྐྱེད་ཚུ་ཉེ་འདབས་ཀྱི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17525568དང་17703203ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་ཌུ་ཀེ་རིསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེ་རིསི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ན་བུ་གིས་ཨེ་ཌུ་ཀེ་རིསི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རིསི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་རིསི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་རིསི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་རིསི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེ་རིསི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་ ཇོ་དྲག་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེ་རི་སྐིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེ་རི་སྐིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེ་རི་སྐིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མལ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝེ་ཀེ་ཚོང་ལས་ནང་ལུ་བྱོན་གནང་། རང་ཟླ་གསུམ་པའི་ཚེས་3ལས་7ཚུན་ཀྲོང་གསར་སྟངས་སྲིབ་ཀྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7ལུ་རིགས་གསུམ་མགོན་པོའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743དང་ 17731973 ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9ལས་11ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ www.education.gov.bt ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ 17626694 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་གི་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བརྟན་བཅོས་སྐུ་རིམ་འབྱུང་བཞི་སྤྱི་གཏོར་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒོད་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་དེ་རང་ཟླ་གཉིས་པའི་ཚེས་20ལས་གནམ་གང་སྤྱི་ཟླ་བཞི་པའི་སྤྱི་ཚེས་18ལས་27ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་དེ་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོས་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་ 77638388 དང་ཡང་ཅིན་ 17659541 དེ་ལས་ 17422305 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་ཐོ་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་གཉིས་པའི་ 24 སྤྱི་ཟླ་བཞི་པའི་སྤྱི་ཚེས་19གི་ཕྱི་རུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་མཆོག་གིས་སྟ་གོན་གྱི་དབང་གནང་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་21གི་དྲོ་པ་ཆུ་ཚོད་10ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་ཀྱི་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་ 17699988 དང་ 7782798 ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་ 17558396 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། RMA གེཊ་ཝེ་ལམ་ལུགས་ལག་ལེན་འཐབ་ཐངས་ དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆོས་ལྡན་གླིང་དུ་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་དོན། ཆུ་ཁ་གཏུམ་དྲག་ཨ་མའི་གནས་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འོང་དོ་ཡོད་རུང་མི་ཚུ་གིས་གནས་རྩ་ཅན་དེ་ཁ་ལུ་ཕྱགས་སྙིགས་ལེ་ཤ་ཅིག་ར་བཀོ་བཞག་དོ་ཡོདཔ་ཨིན་མས། དབང་འདུས་ཕོ་བྲང་ཀ་བཞི་སློབ་གྲྭ་ཆུང་བའི་ཨ་ལུའི་ཕམ་ཚུ་སློབ་གྲྭ་ལམ་ཐག་རིང་མི་ལུ་བརྟེན་སློབ་གྲྭ་གི་ཉེ་འདབས་ལུ་ཨ་ལུ་ཚུ་དང་གཅིག་ཁར་སྡོད་དགོཔ་ཐོན་དོ་ཡོདཔ་ལས་སློབ་གྲྭ་འདི་ལྟོ་ཐོབ་སྦེ་བཟོ་དགོ་པའི་ཞུ་བ་འབདཝ་ཨིན་མས། ཐིམ་ཕུག་ལུ་རྒྱལ་ཁབ་བཞི་གི་བར་ན་མཛོ་ཁལ་འགྲན་བསྡུར་ནང་ལས་ད་ལྟོ་ཚུན་ཚོད་འབྲུག་པའི་གི་མཛོ་ཁལ་རྒྱལ་མི་ཚུ་གིས་གསེར་གྱི་རྟགས་མ་གཅིག་དང་དངུལ་གྱི་རྟགས་མ་གཉིས་ཐོབ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ལོ་ལྟར་བཞིན་དུ་ཆུ་ཁ་གཏུམ་དྲག་ཨ་མའི་གནས་ནང་མ་ཧཱ་ཤི་ཝ་ར་ཏི་ཟེར་མི་ཧིན་དུ་གི་དུས་སྟོན་འདི་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིན་མས། ཨིན་རུང་དུས་སྟོན་འདི་མཇུག་བསྡུ་བའི་གི་ཤུལ་མི་ཚུ་གིས་གནས་རྩ་ཅན་འདི་ཁ་ལུ་ཕྱགས་སྙིགས་ལེ་ཤ་ཅིག་ར་བཀོ་བཞག་དོ་ཡོདཔ་ཨིན་མས། ལོ་ལྟར་བཞིན་དུ་ས་གནས་ཀྱི་དབང་འཛིན་དང་ཁས་ལེན་པ་ཚུ་གིས་གནས་འདི་ཁ་ལུ་ཕྱགས་བདར་གྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོད་རུང་ཕྱགས་སྙིགས་ཚུ་འཛིན་སྐྱོང་འཐབ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། གཏུམ་དྲག་ཨ་མའི་གནས་ནང་མ་ཧཱ་ཤི་ཝ་ར་ཏི་ཟེར་མི་ཧིན་དུའི་དུས་སྟོན་འདི་མཇུག་བསྡུ་སྟེ་ཟླཝ་ཡར་ལྷག་སོང་རུང་ལམ་དང་ཕྱགས་སྙིགས་ཚུ་གིས་གང་སྟེ་ཡོདཔ་སྦེ་མཐོང་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ལམ་གྱི་གཡས་གཡོན་ལས་ཕར་མི་ཚུ་གིས་ཆབ་གསང་ཚུ་ག་ཧེ་བཏང་བཞག་དོ་ཡོདཔ་ཨིན་མས། དེ་གིས་སྦེ་དབང་འཛིན་ཚུ་གིས་གནས་ཀྱི་ས་ཁོངས་དང་དེ་གི་མཐའ་འཁོར་ལས་ཕར་ཕྱགས་སྙིགས་ཚུ་འཕྲོ་མཐུད་དེ་ར་བཀོ་མི་དེ་གིས་གནས་ཀྱི་བྱིན་རླབས་ཉམས་ནི་དང་མཐའ་འཁོར་གནས་སྟངས་ལུ་གནོད་པ་འབྱུང་ནི་གི་ཚ་གྱང་ཡོད་ཟེར་བཤད་ཅི། གནས་མཇལ་མི་མངམ་འོངམ་ད་ར་ཏེ་དེ་དང་བསྟུན་མི་གི་ཏེ་ཕྱགས་སྙིགས་འདི་ཚུ་ཏེ་མངམ་སྦེ་ར་མས་ཟེར་ཞུ་ནི། ག་གིས་གནས་མཇལ་འོང་མི་ཟེར་མི་ཏེ་གནས་མཇལ་ཏེ་གནས་བྱིན་རླབས་ཅན་གྱི་གནས་ཀྱི་གཙོ་བོ་ལས་ཕར་ཏེ་ཕྱགས་སྙིགས་ར་བཀོ་འདི་ཚུ་ཏེ་མ་ཧེ་དེ་ཅིག་བཀོ་འབད་བ་ཅིན་དང་པ་ཅིག་གནས་ཀྱི་བྱིན་རླབས་ཉམས། གཉིས་པ་ཅིག་མཐའ་འཁོར་ཏེ་བཏང་སྟེ་ལུ་ཡང་ཏེ་དཀའ་ངལ་སྦོམ་སྦེ་ར་ཏེ་འབྱུང་ནི་གི་ཉེན་ཁ་སྦོམ་སྦེ་ར་འདུག། ཏེ་ད་རེས་དྲུང་ཁག་དང་ཤི་སའི་ཀལ་སོ་ལུ་ཤཱན་གྱི་འགོ་དཔོན་ཚུ་གིས་རྩིས་ཏེ་ཁས་བླངས་པ་60ལྷགཔ་ཅིག་ཁར་གནས་འདི་ཁར་ཕྱགས་བདར་རྐྱབ་པར་འོང་ནུག། དེ་དང་གཅིག་ཁར་གནས་འདི་ཁར་ཕྱགས་བདར་ཟེར་རུང་དྲུང་ཁག་གི་འགོ་དཔོན་དང་དེ་བཟུམ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་ཁས་བླངས་པ་ཚུ་གིས་རྐྱབ་དོ་ཡོདཔ་ཨིན་མས། ང་བཅས་ནཱ་ནི་དུས་སྟོན་ཤི་ཝ་ར་ཏྲི་གི་དུས་སྟོན་གྱི་ཤུལ་མ་ལུ་ཏེ་ཕྱགས་སྙིགས་གནམ་མེད་ས་མེད་ཕྱགས་སྙིགས་ལེ་ཤ་བཀོ་སྦེ་ཏེ་དཀའ་ངལ་བྱུངམ་མས་ལགས། གལ་སྲིད་ཀྱི་ཕྱགས་སྙིགས་བཀག་དགོ་པ་ཅིན་མར་ལས་ར་ང་བཅས་ར་སྲུང་སྐྱོབ་འདི་ཚུ་བཙུགས། དེ་ལས་མར་ལམ་དང་ང་བཅས་ར་ཆབ་གསང་འདི་ཚུ་རྐྱབ། དེ་ལས་ཏེ་མི་འདི་ཚུ་གནས་སོ་སོ་གི་ས་གོ་སྦེ་བཟོ། ཏེ་ལམ་འདི་ཚུ་ལེགས་ཤོམ་བཟོ་འབད་བ་ཅིན་ཕྱགས་སྙིགས་ཏེ་གནམ་མེད་ས་མེད་མི་གང་ནི་བཟུམ་ཅིག་འདུག་ལགས། སྤྲོད་ཡོན་འདི་སྤྲོད་དགོཔ་འདི་ཁག་ཆེ་བས་ཞུ་ནི་སྦེ། ཏེ་གཉིས་པ་ཅིག་འདི་ད་ནི་རྒྱབ་སྐྱོར་དང་ནི་འབྲེལ་བ་ཡོད་པའི་གི་ཚོང་གི་རིན་རྣམ་འདི་ཚུ་ཏེ་ང་བཅས་ཁ་ཐུག་ལས་འདི་ད་བཀག་ཆ་འབད་དགོ་པའི་གི་དུས་ཚོད་རན་ར་རན་ཆི་འདུག་ཟེར་ཞུ་ནི་སྦེ། ཆབ་གསང་འདི་ཚུ་ཏེ་ག་ཧེ་གུ་ཧེ་སྦེ་འབད་དེ་སྦེ་ཏེ་གནམ་མེད་ས་མེད་བཙོག་པ་ཞུ་དོ་ཞུ་ནི་སྦེ། ཏེ་དེ་འབདཝ་ལས་བརྟེན་ད་ང་བཅས་ཁ་ཐུག་ལས་ཏེ་ཕྱགས་གཙོ་གཙོ་ར་ཆབ་གསང་ལངམ་སྦེ་རྐྱབ་ནི་ལགས། ས་གནས་ས་གནས་ནང་ལས་ཕར་ཆབ་གསང་ལངམ་སྦེ་རྐྱབ། དེ་ལས་འདི་དང་བསྟུན་པའི་འཐུང་ཆུ་འདི་ཚུ་ཡང་མ་བཏུབ་བཏུབ་སྦེ་བཏོན། ཏེ་དེ་ལས་ཕྱགས་སྙིགས་ཀྱི་དོན་ལུ་ཡང་ཏེ་ང་བཅས་ཀྱིས་ཕྱགས་སྙིགས་བཀོ་ས་གི་ཏེ་ཕྱགས་སྙིགས་ཀྱི་དོང་འདི་ཚུ་ཡང་བརྐོ། ཕྱགས་སྙིགས་ཀྱི་ཧོད་འདི་ཚུ་ཡང་བཀྲམ། ཏེ་གཏུམ་དྲག་ཨ་མའི་གནས་ལུ་ཕྱགས་སྙིགས་ཀྱི་དཀའ་ངལ་སེལ་དགོ་པ་ཅིན་མི་ཚུ་ལུ་གོ་བརྡ་མ་བཏུབ་བཏུབ་སྦེ་སྤྲོད་དགོ་པའི་ཁར་ཕྱགས་སྙིགས་བཀོ་སའི་མཐུན་རྐྱེན་རྐྱབ་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་དཔལ་འབྱོར་གླིང་འབྲིང་རིམ་སློབ་གྲྭ་གོང་མའི་དོན་ལུ་ཉལ་ཁྲི་200ཤོང་པའི་གི་ཉལ་ཁྱིམ་གཉིས་དང་ཏེ་ལྟོ་ཟ་ཁང་རྐྱབ་ནི་གི་ལས་འགུལ་འདི་དུས་ཚོད་ཁར་ལུ་མཇུག་བསྡུ་མ་ཚུགས་པར་འདུག། དེ་ཡང་ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་45ལྷགཔ་ཅིག་སྤྲོད་ཚར་ཏེ་ཡོདཔ་མ་ཚད་ལཱ་ཚུ་ཚར་ལེ་ཤ་ཅིག་ར་ཕར་འཕུལ་རྐྱབ་སྟེ་སྦེ་ལོ་ལས་བཅད་དེ་ལང་སོང་རུང་ད་ལྟོ་ཡང་གྲུབ་མ་ཚུགས་པར་ཡོདཔ་ཨིན་མས། དེ་འབདཝ་ལས་ད་རེས་བཀྲ་ཤིས་ཆོས་གླིང་དྲུང་ཁག་རིན་བསྡུར་ཚོགས་ཆུང་གིས་ཏེ་ཁག་འབག་འདི་ཆ་མེད་བཏང་ཡོདཔ་ཨིན་མས། ཨ་ནི་སློབ་གྲྭ་འདི་བསམ་རྩེ་དཔལ་འབྱོར་གླིང་འབྲིང་རིམ་སློབ་གྲྭ་གོང་མ་ཨིནམ་ད་ད་རེས་སློབ་གྲྭ་འདི་ནང་ཡོད་པའི་ཉལ་ཁྱིམ་ཚུ་ནང་སློབ་ཕྲུག་ཨ་ལོ་ཚུ་ཤོང་མ་ཤོངམ་སྦེ་སྡོད་དགོཔ་ཐོན་ཏེ་འདུག། མ་གཞི་ཉལ་ཁྱིམ་འདི་ནང་སློབ་ཕྲུག་240ལས་བརྒལ་མ་ཤོངམ་རུང་ད་རེས་སློབ་ཕྲུག་400ལྷགཔ་ཅིག་ཨེབ་སུ་ཅིག་སྦེ་སྡོད་དོ་ཡོདཔ་ཨིན་མས། होस्टेलमा चाहिँ ऊ असुविधा हुने रहेछ। ཉལ་ཁྱིམ་ནང་སློབ་ཕྲུག་ཚུ་ཤོང་མ་ཤོངམ་སྦེ་ཡོདཔ་ལས་ངེ་གི་བུ་འདི་གིས་སྡོད་དགོ་མིན་ནུག་ཟེར་སླབ་སྟེ། དེ་འབདཝ་ལས་ཁོ་གིས་སྤུན་ཆ་ཚུ་གཅིག་ཁར་སྡོད་ནི་ཟེར་སླབ་མས། ཏེ་ཉལ་ཁྱིམ་གསརཔ་འདི་གྲུབ་སོང་པ་ཅིན་ང་བཅས་ཀྱི་ཨ་ལུ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་མས། अब नबस्नु पर्यो। त्यो त पोहोर पुरानै कम्प्लिट हुनुपर्ने, अब ལས་འགུལ་འདི་ནད་ཡམས་ཀྱི་ཧེ་མ་ལས་ཚར་དགོཔ་ཨིན། ཨིན་རུང་ད་རེས་ཡང་ལཱ་ཚུ་མཇུག་བསྡུ་མ་ཚུགས་པས། ཏེ་ད་རེས་ཡོད་པའི་ཉལ་ཁྱིམ་འདི་སློབ་ཕྲུག་ཚུ་གི་དོན་ལས་མ་པ་ལས་མི་ལང་པས། गर्नु त सरकारले गरिदिएको हो त्यति त अब। ཉལ་ཁྱིམ་གསརཔ་འདི་སྤྱི་ལོ་2021ལས་རྐྱབ་ནི་འགོ་བཙུགས་ཏེ་དུས་ཅི་འབདཝ་ད་ལོ་ལྔ་ལང་སོང་རུང་གྲུབ་ནི་གི་ལོ་རྒྱུས་ར་མེདཔ་ཨིན་མས། དེ་འབདཝ་ལས་བཀྲ་ཤིས་ཆོས་གླིང་དྲུང་ཁག་རིན་བསྡུར་ཚོགས་ཆུང་གིས་ཁག་འབག་འདི་ཆ་མེད་བཏང་ནུག། ཏེ་ལས་འགུལ་འདི་ཁག་འབགཔ་དེ་གིས་མཇུག་བསྡུ་མ་ཚུགས་པའི་ཤུལ་ལུ་ཁག་འབགཔ་སོ་སོ་ཅིག་ལུ་རྩིས་སྤྲོད་ཡོདཔ་ཨིན་མས། ཨིན་རུང་ཁག་འབགཔ་དེ་གིས་ཡང་ལཱ་གི་གྲུབ་འབྲས་འདི་ཨིན་ཟེརཝ་ཅིག་སྟོན་ནི་མེདཔ་ལས་དྲུང་ཁག་བདག་སྐྱོང་གིས་ཁག་འབགཔ་སོ་སོ་དེ་ཡང་ཆ་མེད་བཏང་དགོཔ་ཐོན་ནུག། དེ་ཡང་ད་ལྟོ་ཚུན་དངུལ་ཀྲམ་ས་ཡ་25་དེ་ཅིག་གནས་པའི་ལཱ་ཚུ་ལས་བརྒལ་མཇུག་བསྡུ་མ་ཚུགས་པར་ཡོདཔ་ལས་བདག་སྐྱོང་གིས་ཁག་འབགཔ་དེ་ལས་ཉེས་ཆད་བརྒྱ་ཆ་20་བརྩིས་ཏེ་དངུལ་ཀྲམ་ས་ཡ་24་དེ་ཅིག་ལོག་བཟོ་ནི་རྩིས་རྐྱབ་དོ་ཡོདཔ་ཨིན་མས། དེ་གིས་སྦེ་ཁག་འབགཔ་དེ་གིས་སྤྱི་ཟླ་འདི་གི་སྤྱི་ཚེས་23་གྱི་ནང་འཁོད་ལས་འགུལ་འདི་དང་འབྲེལ་བའི་ལན་གསལ་འབད་ནི་གི་དུས་ཚོད་བྱིན་ནུག། ཏེ་རྡོ་ར་ཁ་སློབ་གྲྭ་ནང་འབད་བ་ཅིན་ཁོང་ར་གི་བཟོ་རིགཔ་ཅིག་ཡོད་རུང་དྲུང་ཁག་ནང་སློབ་གྲྭའི་ལས་འགུལ་སྦོམ་ཚུ་གི་དོན་ལས་བཟོ་རིགཔ་མེདཔ་ཨིན་མས། དེ་དང་གཅིག་ཁར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བསྟན་འབྲུག་དང་དཔལ་འབྱོར་གླིང་དེ་ལས་རྣམ་རྒྱལ་ཆོས་གླིང་སློབ་གྲྭ་ཚུ་ནང་བཟོ་སྐྲུན་གྱི་ལཱ་ཚུ་བལྟ་མི་བཟོ་རིགཔ་ཅིག་བཏང་ཡོད་རུང་བཟོ་རིགཔ་འདི་སྤྱི་ལོ་2021ལུ་དགོངསམ་ཞུ་དཔ་ལས་ཚབ་མ་བཙུགས་མ་ཚུགས་པར་ལུས་སོཔ་ཨིན་མས། དེ་འབདཝ་ལས་དྲུང་ཁག་གིས་ལས་འགུལ་ཚུ་གི་དོན་ལུ་བཟོ་རིགཔ་སོ་སོ་ཚུ་ལུ་ལཱ་ཐེབས་སྦེ་སྤྲོད་དགོཔ་ཐོན་ནུག། ཏེ་ད་རེས་དཔལ་འབྱོར་གླིང་སློབ་གྲྭའི་ཉེས་ཁྲིམས་རྐྱབ་མི་ཁག་འབགཔ་འདི་བསྟན་འབྲུག་སློབ་གྲྭ་ལྟེ་བ་དང་རྣམ་རྒྱལ་ཆོས་གླིང་སློབ་གྲྭ་ཆུང་བ་ནང་ཡང་བཟོ་སྐྲུན་གྱི་ལཱ་འབད་དོ་ཡོདཔ་ད་ལཱ་དེ་ཚུ་ཡང་དུས་ཚོད་ལས་ཕྱིས་དོ་ཡོདཔ་སྦེ་བཤད་ཅི། ཁག་འབགཔ་གིས་སླབ་མི་ནང་ནད་ཡམས་ལས་བརྟེན་ལོ་གཅིག་ལྷགཔ་ཅིག་ལཱ་ར་འབད་མ་ཚུགས་ཟེར་ཨིན་མས། ད་རུང་ནད་ཡམས་ཀྱི་ཤུལ་ལས་ས་སྣུམ་དང་བཟོ་སྐྲུན་ཅ་ཆས་ཀྱི་གོང་འཛེགས་མི་དང་ལས་མི་མ་ལང་པའི་དཀའ་ངལ་ཚུ་ལས་བརྟེན་ལཱ་ལུ་ཐོ་ཕོག་ཅི་ཟེར་བཤད་ཅི། ཨིན་རུང་དྲུང་ཁག་གིས་ཁས་ལེན་འབད་མི་དང་བཟོ་སྐྲུན་གྱི་ཅ་ཆས་ཚུ་ཡང་ཚར་གཅིག་བཀྲམ་སྟེ་ལཱ་འདི་འཕྲོ་མཐུད་དེ་ར་འབད་ཡོདཔ་ཨིན་མས། དེ་སྒང་དྲུང་ཁག་གིས་ལཱ་ཕྱེད་ཀ་ལས་རྒྱབ་སྐྱོར་འབད་ནི་བཀོ་བཞག་ཞིནམ་ལས་ད་རུང་ལས་འགུལ་གྱི་ལཱ་ལུ་ཐོ་ཕོག་ཅི་ཟེར་ཨིན་མས། ད་རུང་ཁོ་གིས་མ་དངུལ་ག་དེམ་ཅིག་ལོག་སྤྲོད་དགོཔ་ཨིན་ན་གི་ཐད་ལུ་ད་ལྟོ་ལོ་རྒྱུས་སླབ་པའི་སྒང་ར་ཡོད་ཟེར་བཤད་ཅི། ཏེ་ད་རེས་ལས་འགུལ་འདི་དུས་ཚོད་ཁར་མཇུག་བསྡུ་མ་ཚུགས་མི་ལས་བརྟེན་བྱེམ་འདི་སློབ་ཕྲུག་ཚུ་ལུ་ཕོགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཀ་བཞི་སློབ་གྲྭ་ཆུང་བའི་ཕམ་དང་སློབ་ཕྲུག་མང་ཤོས་ཅིག་ར་ལོ་10་ལྷགཔ་ཅིག་གི་རིང་སློབ་གྲྭ་གི་ཉེ་འདབས་ལུ་གནས་སྐབས་ཀྱི་ཁྱིམ་རྐྱབ་སྟེ་སྦེ་སྡོད་དགོཔ་ཐོན་ཏེ་འདུག། དེ་མེན་པ་ཅིན་ཁོང་ཕམ་དང་སློབ་ཕྲུག་ཆ་ཁྱབ་སློབ་གྲྭ་ནང་ལུ་ལྷོད་ལྷོད་དུས་ཡུན་ཆུ་ཚོད་ལས་བཅད་དེ་སྦེ་རྐང་སྟོང་སྦེ་འགྱོ་དགོ་ཟེར་བཤད་ཅི། དེ་གིས་སྦེ་ད་རེས་ཕམ་དང་སློབ་གྲྭའི་བདག་སྐྱོང་གི་ཁ་ཐུག་ལས་ཁོང་གི་དཀའ་ངལ་འདི་སེལ་ནི་གི་དོན་ལུ་སློབ་གྲྭ་འདི་ལྟོ་ཐོབ་ཀྱི་སློབ་གྲྭ་སྦེ་བཟོ་དགོ་པའི་གི་ཞུ་བ་འབདཝ་ཨིན་མས། སློབ་གྲྭའི་མཐའ་འཁོར་ལས་ཕར་ཕམ་དང་སློབ་ཕྲུག་ཚུ་སྡོད་སའི་གནས་སྐབས་ཀྱི་ཁྱིམ་30་དེ་ཅིག་ཡོདཔ་ཨིན་པས། ཏེ་ཨ་ལུ་དང་ཆ་འདྲ་མི་སློབ་ཕྲུག་གི་ཕམ་ཀུན་ལེགས་ཕུརཔ་གིས་སླབ་མི་ནང་ཁོང་གིས་སློབ་གྲྭ་འདི་ནང་ལྟོ་ཐོབ་ཀྱི་མཐུན་རྐྱེན་དང་ཡང་ཅིན་སློབ་གྲྭའི་འགྲུལ་འཁོར་བཱསི་ཅིག་ནམ་ཐོན་ག་ཟེར་མནོ་བསམ་བཏངམ་མས་ཟེར་བཤད་ཅི། དེ་བཟུམ་སྦེ་གཞན་མི་སློབ་ཕྲུག་གི་ཕམ་རྒན་ཤོས་ཚུ་ཡང་སློབ་གྲྭ་བཀུག་ནི་འགོ་བཙུགསཔ་ཅིག་ཁོང་རའི་ཨ་ལུ་ཚུ་དང་གཅིག་ཁར་སྡོད་དོ་ཡོདཔ་ད་ཁོང་ཕམ་ལ་ལུ་ཅིག་གིས་དེ་སྦེ་སློབ་ཕྲུག་དང་ཆ་འདྲ་སྟེ་ལོ་10་དེ་ཅིག་ཡང་ལང་དོ་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ག་དེམ་ཅིག་སྦེ་སློབ་གྲྭ་འདི་ལྟོ་ཐོབ་ཀྱི་སློབ་གྲྭ་སྦེ་བཟོ་ད་པ་ཅིན་ཁོང་ཆ་ཁྱབ་དེ་སྦེ་སྡོད་དགོཔ་མི་ཐོན་ནི་མས་ཟེར་བཤད་ཅི། ཨིན་རུང་ལོ་རེ་ཅིག་ར་གླིང་སྦས་དང་སྦས་འབྲོག་སྤྱི་འོག་གི་ཨ་ལུའི་ཕམ་ཚུ་ཁོང་རའི་གཡུས་བཀོ་བཞག་སྟེ་སློབ་གྲྭ་ནང་ལུ་སྡོད་དགོཔ་ཐོནམ་མས་ཟེར་ཨིན་པས། ཏེ་ག་དེམ་ཅིག་སྦེ་སློབ་ཕྲུག་ཚུ་ཁྱིམ་ནང་ལས་འགྱོ་དགོ་པ་ཅིན་ནགས་ཚལ་དང་ཚལ་མ་ནང་ལས་ཕར་དུས་ཡུན་ཆུ་ཚོད་ལས་བཅད་དེ་འགྱོ་དགོ་དོ་ཡོདཔ་ལས་ལམ་དང་སེམས་ཅན་ཚུ་གིས་གནོདཔ་བཀལ་བའི་ཚ་གྱང་དང་བྱ་ཆབ་མ་ཆད་པར་རྐྱབ་པའི་སྒང་ལས་ས་རུད་ཆད་པའི་ཚ་གྱང་ལང་དགོ་ཟེར་ཨིན་མས། དེ་བཟུམ་སྦེ་ཨ་ལུ་ཚུ་ལམ་ཐག་རིངམོ་འགྱོ་བའི་སྒང་ལས་དཔེ་ཆ་ལྷབ་ནི་ལུ་གཙོ་བོ་བཏོན་མི་ཚུགས་པས་ཟེར་བཤད་ཅི། ཏེ་སློབ་གྲྭ་འདི་ནང་སློབ་ཕྲུག་124་ཡོད་ས་ལས་ཨ་ལུ་90་ལྷགཔ་ཅིག་སློབ་གྲྭ་གི་ཉེ་འདབས་ལུ་གནས་སྐབས་ཀྱི་ཁྱིམ་རྐྱབ་སྟེ་སྡོད་དོ་ཡོདཔ་ཨིན་པས། ཡོདཔ་ཅིག་ལོ་གཅིག་འདི་ནང་ག་ནི་ཡང་འབད་ནི་མེད་པར་སྡོད་དོ་མས། ཡར་འབད་བ་ཅིན་ཏེ་ནོར་སེམས་ཅན་རེ་ལྟ་རྟོག་འབད་ནི་ལས་ལཱ་འབདཝ་ད་ཏེ་ཁྱིམ་ནང་བཟའ་ཆས་འཐུང་ཆས་འབད་འབད་ཚུགས་ལགས། ཨ་ནི་འདི་ ལག་ཏུ་ཆ་དོ་ལགས། ཏེ་ད་ཡར་ཁྱིམ་ནང་བུམོ་ཅིག་ལས་བརྒལ་མི་འདི་ཡར་བུམོ་རྐྱངམ་ཅིག་ཨིན་ན་ལཱ་འབད་ནི་གི། ང་བཅས་ནཱ་ཨ་ལ་ཤ་ཨ་ནི་སྦེ་སྡོད་དགོཔ་ད་ཡར་གནམ་མེད་ས་མེད་དཀའ་ནི་ཡོད་ལགས། ཏེ་ནོར་སེམས་ཅན་ལྟ་ནི་ལཱ་འབད་ནི་ཐེབས་འགྱོཝ་མས་ལགས། ཏེ་ད་རྒྱ་སྐྱེགས་དང་ཚོད་བསྲེ་ཨ་ནི་ཚ་ཚོད་ཏོ་ཨ་ནི་བཟུམ་གྱི་འདི་ཕར་བཞག། ང་བཅས་ཡར་གཡོག་འབད་བ་ཅིན་འདི་ཨེ་མ་བཙུགས་ཀེ་བ་བཙུགས་འབདཝ་ད་ཏེ་ཨ་ནི་ཨ་ལུ་དང་གཅིག་ཁར་སྡོད་པའི་སྒང་ལས་ཨ་ནི་ཆེ་མེན་ན་ལགས། ཏེ་དེ་ལས་ཡར་འབད་མི་མི་ཅིག་ལས་དེ་ལས་མནོ་བསམ་དགོ་ལགས། གནམ་མེད་ས་མེད་ལགས་ནཱ་སྡོད་ནི་གི་དེ་ལས་ལཱ་ག་ནི་མེད། དེ་ལས་ཡར་གཡུས་ཁ་གི་ལཱ་འདི་ཚུ་འབད་མ་ཚུགས། དེ་ལས་ནཱ་སྡོད་པའི་ལཱ་ག་ནི་ཚུ་མེད། ཨ་ནི་སྦེ་སྡོད་དགོ་པས་ལགས། རྩ་ནང་སྡོད་མ་ཚུགས། ཨ་ནི་བཟུམ་འབདཝ་ད་ཨ་ལུ་ཁ་ལས་ཆུ་ཆབ་ས་ཤ་ཨ་ནི་བཟུམ་འབདཝ་ད་ལགས་ནཝ་ཚཝ་མངམ་ཐོནམ་མས་པ་ད་ལགས། རྩ་ནང་སྡོད་མ་ཚུགས་ད་ལགས། དེ་ལས་ཆུ་མེད། ཆུ་ཁ་ལས་ཅིག་ར་སྦེ་ཨ་ནི་བཟུམ་འབདཝ་གནམ་མེད་ས་མེད་སྟབས་མ་བདེཝ་ཐོནམ་མས་ལགས། ཏེ་སློབ་གྲྭའི་དབུ་འཛིན་གྱིས་ཡང་གནས་སྐབས་ཀྱི་ཁྱིམ་ཚུ་ཉེན་སྲུང་མེད་པའི་ཁར་གཙང་སྦྲ་ཡང་མེདཔ་ལས་ཚ་གྱང་ལངམ་མས་ཟེར་བཤད་ཅི། སློབ་གྲྭ་འདི་སྤྱི་ལོ་2001ལུ་གཞི་བཙུགས་འབད་ཡོདཔ་ད་ད་རེས་སློབ་གྲྭ་འདི་ནང་དྲོ་པའི་སྒྲོམ་བཟའ་དང་ཉི་མའི་ལྟོ་བྱིན་དོ་ཡོདཔ་ཨིན་པས། ཁོང་ཡར་ལས་མར་འབག་འགོ་བཅའ་མར་བཅུག་པ་སྦེ་ཨིན་ན་ལུ་འབག་འགོ་མེདཔ་སྦེ་ཏེ་རྐང་སྟོང་སྦེ་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་གདོང་ལེན་སྦོམ་འདུག་ཟེར་ཞུ་གེ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་ནཱ་འབག་འགོ་ཅིག་རྐྱབ་སྦེ་ཏེ་ཨ་ལུ་ཚུ་བདག་འཛིན་འབད་མི་རུང་ཕམ་རེ་རེ་ནང་ལུ་ འགོ་འདྲེན་འཐབ་སྦེ་ནཱ་སྡོད་པའི་གི་སྐབས་སུ་ལུ་ཏེ་རྐང་སྟོང་སྦེ་འོང་མི་འདི་བ་ཏེ་ནཱ་སྦ་ཁུག་རྐྱབ་སྟེ་སྡོད་མི་འདི་ཏེ་ཨ་ཙི་ཙི་ཕན་ཐོགས་སྦོམ་འདུག་ཞུ་གེ་ལགས། དཔེ་བཞག་ན་འབད་དེ་འབད་ཞུ་རུང་ལགས། ཏེ་གནང་ཐབས་ཅིག་ཡོད་པ་ཅིན་ཏེ་བོར་ཌིང་ཕེ་སི་ལི་ཊིས་འདི་གནམ་མེད་ས་མེད་ཁག་ཆེཝ་སྦེ་ར་མཐོང་ཡི་ཞུ་གེ་ལགས་ནཱ་ལུ། ཏེ་གནད་དོན་དེ་གི་སྐོར་ལས་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་གསུང་གྲོས་ཐོན་ནུག། ང་བཅས་ཀྱིས་དབྱེ་ཞིབ་འདི་བལྟ་སྦེ་ཏེ་རྫོང་ཁག་ཚོགས་འདུ་ལུ་ལོག་ཕུལ་དགོཔ་སྦེ་ཨིན་ལགས། དེ་ལས་རྫོང་ཁག་ཚོགས་འདུ་གིས་སྦེ་ཏེ་ཡར་ཤེས་རིག་ལྷན་ཁག་ནང་ལུ་སྦེ་ཞུ་བ་ཕུལ་ནི་སྦེ་ཨིན་པས་ཟེར་ཞུ་ནི་ལགས། ཨ་ནི་སྦེ་བོར་ཌིང་གི་དོན་ལས་འོས་འབབ་འདི་མཐོང་མས་ཟེར་ཞུ་ནི་ལགས། ནཱ་སློབ་གྲྭ་གི་འཛིན་སྐྱོང་གིས་བཀོད་དོ་བཟུམ་འབད་བ་ཅིན་ནཱ་ཨ་ལོ་ཚུ་སྡོད་སའི་སྦ་སྒོ་ཚུ་ཏེ་མེ་རྐྱེན་རེ་མི་འབྱུང་ག་ཟེར་བའི་གི་ཚ་གྱང་ཚུ་འབག་སྟེ་ཡོདཔ་མ་ཚད་གསོ་བའི་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་ཚུ་རེ་མི་འབྱུང་ག་ཟེར་བའི་གི་ཚ་གྱང་ཚུ་ཡང་ཡོད་ཟེར་བཤདཔ་ཨིན་པས། དེ་བཟུམ་སྦེ་ར་ཨ་ལོ་ཚུ་གི་ནང་འཁོད་འབུ་ནི་གི་ཉེན་ཁ་ཡོད་པའི་གི་ནད་གཞི་རེ་ཡང་ཁྱབ་སྤེལ་མི་འགྱོ་ག་ཟེར་བའི་གི་ཚ་གྱང་ཚུ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་ནང་མི་ཚུ་གཞིས་སྤོ་འགྱོ་དོ་ཡོད་མི་དང་བཟའ་ཚང་སོ་སོ་སྦེ་ཐོན་དོ་ཡོད་མི་ལས་བརྟེན་ཕམ་རྒན་རྒས་ཚུ་ཁོང་ར་རྐྱངམ་གཅིག་སྦེ་ལུས་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་འབདཝ་ལས་མི་རྒན་ཤོས་ཚུ་ཨོམ་ཉལ་མ་བཅུག་པར་བཞག་ནི་དང་མི་སྡེ་དང་འབྲེལ་བ་འཐབ་བཅུག་ནི་གི་དོན་ལས་ཕམ་རྒན་རྒས་200ལྷགཔ་ཅིག་གིས་ཐིམ་ཕུག་ཚ་ལུ་ནང་ལུ་གཅིག་ཁར་འཛོམས་ཏེ་སྦེ་བཟའ་བཅོམ་གྱི་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། ལས་རིམ་འདི་ལས་བརྟེན་མི་རྒན་ཤོས་ཚུ་ཁོང་ར་གི་ཧེ་མ་གི་ཆ་རོགས་དང་གཞོན་སྐྱེས་ཚུ་དང་ཏེ་ལྟོ་གཅིག་ཁར་འཛོམས་བཟའ་སྟེ་སྦེ་སྤྲོ་བ་སྟོན་ནི་གི་གོ་སྐབས་ཐོབ་ཡོདཔ་ཨིན་མས། ཕམ་རྒན་ཤོས་ཚུ་གི་བཟའ་བཅོམ་གྱི་ལས་རིམ་འདི་ཁ་ཙ་གཟའ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་དེ་བཟུམ་མའི་ལས་རིམ་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཨིན་མས། ཐིམ་ཕུག་ལས་སྐྱེས་ལོ་77ལང་མི་ཉིམ་རྡོ་རྗེ་ལུ་ཨ་ལུ་བཞི་ཡོདཔ་ད་ཁོང་ག་ར་ཤེས་ཡོན་སྦྱངས་ཏེ་རང་མགོ་རང་འདྲོངས་སྦེ་ཡོད་ཟེར་བཤད་ཅི། ཏེ་ཁོ་ལུ་བུ་གསུམ་ཡོད་མི་ཚུ་ཐིམ་ཕུག་དང་ཨོསི་ཊེ་ལི་ཡ་དེ་ལས་ཤྲི་ལང་ཀ་ལུ་སྡོད་དོ་ཡོདཔ་ད་ཁོ་གི་བུམོ་རྒྱ་གར་ལུ་དཔེ་ཆ་ལྷབ་ཡོད་མི་འདི་ད་རེས་ཁོ་གི་སྐྱིད་སྡུག་བལྟ་ནིའི་དོན་ལས་གཅིག་ཁར་སྡོད་དོ་ཟེར་ཨིན་མས། ཁོ་གིས་སླབ་མི་ནང་བཟའ་ཚང་ག་ར་གཅིག་ཁར་འཛོམས་ནི་འདི་ལོ་མཆོད་ཚུ་གི་སྐབས་ལུ་རྐྱངམ་ཅིག་འབདཝ་ལས་དུས་ཚོད་མང་ཤོས་ཅིག་ར་སོ་སོ་སྦེ་ར་སྡོད་དེ་འབྲེལ་མཐུད་ནང་བློ་སླབ་ནི་གི་གོ་སྐབས་ལས་བརྒལ་ཐོབ་མི་ཚུགས་པས་ཟེར་བཤད་ཅི། ལཱ་འདི་གནམ་མེད་ས་མེད་ཕམ་བུ་ཚུ་དང་ཕམ་འབད་ཞིནམ་ལས་གནམ་མེད་ས་མེད་བུ་ཚུ་ཚུ་བཀོལ་ཡང་མི་བཀོལ་འོང་མནོ་བཏང་མས། ཏེ་ཨི་བཀོལ་རུང་མ་བཀོལ་དེ་འབད་ས་ཅིག་རུང་ཨི་ཁར་སྡོད་སྡོད་ས་སྦེ་འབདཝ་ད་ད་རེས་ཡང་ཉིནམ་འདི་ཁར་སྡོད། ནངས་པ་ཡང་ཁྱིམ་འདི་ནང་སྡོད། གནངས་ཚེ་ཡང་ཁྱིམ་འདི་ནང་སྡོད། འབདཝ་ད་ཨ་ཏེ་སེམས་ཡང་མ་དགའ་སུ་ས་ཅིག་དེ་ལས་ཏེ་སེམས་ཡང་ཀྲག་ཀྲུག་བསམ་ཅིག་ཨ་ནི་སྦེ་ཐལཝ་མས་ཟེར། ཨ་ཏེ་སེམས་ཁམས་ཀྱི་ནད་གཞི་ཚུ་ཡང་འབྱུང་མི་འདི་ཨ་ནི་སྦེ་འབྱུངམ་མེན་ན་མནོ་བཏང་མས། ཁོ་བཟུམ་སྦེ་བཟའ་བཅོམ་བཟའ་བར་འོང་མི་རྒན་ཤོས་མང་ཤོས་ཅིག་གིས་ར་བསམ་འཆར་ཅོག་འཐདཔ་སྦེ་བཤད་ཅི། ན་ནིང་བུམོ་ནད་གཞི་ཅིག་སྐྱེ་ནི་གི་འཆར་གཞི་ཡོད་ལགས། ཏེ་ད་རེས་ང་ར་མ་ཎི་ར་འགྱོ་དོ་ཡོད་ལགས། ཏེ་ཕྱི་ཁར་གནས་སྐོར་རེ་འགྱོ་དགོ་མནོ་རུང་ག་རི་མིན་འདུག་ལགས། གཏོང་གེ་ཟེར་བ་ཏི་རུ་མིན་འདུག་ལགས། ཏེ་རང་གིས་མ་པ་ལས་འགྱོ་མི་ཚུགས་པས་ལགས། མ་པ་གནས་སྐོར་འགྱོ་དགོ་མནོ་སྟེ་རོགས་འགྱོ་དོ་སེམས་ཤོར་ཏེ་ང་ཨོམ་གནམ་མེད་ས་མེད་ངལ། ང་ད་རེས་འབདན་ཏེ་ཞིང་ཁམས་ཕེབས་ཕེབས་བཟུམ་སྦེ་ར་ཡར་སོ་ཡི། ད་རེས་འདི་ང་བཅས་ཨ་ནཱ་སྨོ་ལགས། ཕམ་གཅིག་ཨཔ་གཅིག་ཨའི་གཅིག་གི་ཨ་ལོ་བཟུམ་སྦེ་ཨ་ནཱ་ལུ་གནམ་མེད་ས་མེད་དགའ་སྤྲོ་བྱུང་ཡི་ལགས། ད་རེས་གནམ་མེད་ས་མེད་སྤྲོ་བ་འོང་ཡི་ལགས། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འཁྲིལ་བ་ཅིན་འབྲུག་ལུ་ལོ་65དང་དེ་ལས་བརྒལ་མི་འདི་སྤྱི་ལོ་2022ལུ་སྟོང་ཕྲག་50འབད་ས་ལས་སྤྱི་ལོ་2047ལུ་འབུམ་གཅིག་དང་སྟོང་ཕྲག་20དེ་ཅིག་ལུ་ལྷོད་ནི་བཟུམ་ཅིག་འདུག་ཟེར་བཀོད་ནུག། དེ་དང་གཅིག་ཁར་རྒྱལ་འཛིན་རྒན་ཤོས་ཚོགས་པ་གིས་སླབ་མི་ནང་མི་སྡེ་ནང་མཐུན་ལམ་མེདཔ་འགྱོ་ནི་འདི་ཚ་གྱང་ཅན་ཅིག་ལུ་འགྱུར་དོ་ཡོདཔ་ལས་དེ་བཟུམ་མའི་ལས་རིམ་འདི་མི་རྒན་ཤོས་ཚུ་གི་དོན་ལུ་ཁག་ཆེ་བས་ཟེར་བཤད་ཅི། ཁྱིམ་ནང་ར་བཞུགས་འབདཝ་ད་ལུ་དེ་ལས་ཨོམ་ཉལ་དོ་ཡོད་མི་དང་ཕྱི་ཁར་འཐོན་འབདཝ་ད་ལུ་ཨ་ལུ་ཡོད་མི་འདི་ཁྲེ་ཁྲེ་ཁྱིའུ་མས་ལགས། ཨ་ལུ་མེད་མི་འབད་བ་ཅིན་འདི་ད་གོ་སྐབས་འདི་གནམ་མེད་ས་མེད་དཀོན་མས་པ་ལགས། འབྲུག་ངན་འབྲེལ་སྡེ་ཚན་དང་ད་ང་བཅས་རྒྱལ་འཛིན་རྒན་ཤོས་ཚོགས་པ་གིས་ཨ་ནི་གི་ལུ་དམིགས་ཏེ་ད་རེས་ཀྱི་བཟའ་བཅོམ་དང་འབྲེལ་བའི་གི་དེ་ལས་གོ་བ་བརྡ་སྤྲོད་ཀྱི་ལས་རིམ་ཡང་ཆུང་ཀུ་བརྩམས་མི་འདི་དམིགས་ཏེ་ཨ་ནི་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན། ང་བཅས་ཀྱི་མི་རྒན་ཤོས་ཚུ་ལུ་ད་ཆ་རོགས་འབད་ནི་སྨོ་ལགས། ཀོ་མིའུ་ནི་ཊི་སར་བིསི་ཟེར་ཏེ་ང་བཅས་ར་གི་འབྲུག་ངན་འབྲེལ་སྡེ་ཚོགས་ཀྱི་ཁས་བླངས་པ་ཡན་ལག་21གི་ཁས་བླངས་པ་འདི་ཚུ་ད་ང་བཅས་ར་གི་གཡུས་ཁ་ལས་ཕར་ཏེ་རུང་ཨ་རྒས་ཨང་རྒས་འདི་ཚུ་སྟབས་མ་བདེ་རེ་ཐོན་ཡོད། ཏེ་ཕམ་སྤུན་ཆ་བལྟ་མི་ག་ཡང་མེད། ཨ་ནི་བཟུམ་གྱི་སྐབས་ལུ་ཏེ་ང་བཅས་ཁས་བླངས་པ་འདི་ཚུ་ཏེ་ཁྱིམ་སྒོ་བདའ་སྟེ་གི་སྦེ་འགྱོ་ཞིན་ན་ཏེ་ད་དཔེ་ཆུང་ཀུ་ཅིག་བཞག་པ་ཅིན་བཞེས་སྒོ་འདི་ཚུ་གཅིག་ཁར་བཟོ་བཟའ་ནི་ཏེ་ཆ་རོགས་རེ་འབད་ནི་སོགས་ཨ་ནི་བཟུམ་གྱི་ལས་རིམ་འདི་ང་བཅས་ར་གི་འབྲུག་ངན་འབྲེལ་སྡེ་ཚོགས་ཀྱི་ལོ་གཅིག་གི་འཆར་གཞི་ནང་ལུ་ཚུད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་མི་རྒན་རྒས་འདི་ཚུ་དང་ན་གཞོན་འདི་ཚུ་གི་བར་ན་མཐུན་ལམ་བཟོ་ནིའི་དོན་ལུ་གནམ་མེད་ས་མེད་གལ་ཆེ་བས་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ཨ་ནི་བཟུམ་ལས་རིམ་ཨ་ནི་བཟུམ་ནང་ལས་ང་བཅས་ཀྱིས་ཁོང་ལས་ ཁོང་ར་གི་མི་ཚེ་གི་ལོ་རྒྱུས་འདི་ཚུ་མ་ཚད་ཁོང་ར་དཀའ་ངལ་ག་བཟུམ་ཅིག་ཨིན་ག་འདི་ཚུ་ཧ་གོ་ཚུགསཔ་སྦེ་ལགས། དེ་ལས་ཨ་ནི་བཟུམ་ཧ་གོ་ཚུགསཔ་ད་ལུ་ང་བཅས་ར་གི་སྤུན་ཆ་ང་བཅས་ར་གི་ཨ་རྒས་དང་ཨང་རྒས་འདི་ཚུ་མཉམ་ཡང་འབྲེལ་བ་འཐབ་ནི་གི་དོན་ལུ་ཧེང་སྐལ་འཇམ་ཏོང་ཏོ་བཟོ་དོ་བཟུམ་སྦེ་ཚོརཝ་མས་ལགས། ཕམ་རྒན་ཤོས་ཅིག་ཁར་ཏེ་འབྲེལ་བ་འཐབ་སྟེ་ག་ཅི་ར་ལྷབ་ཅི་སྨོ་ལྷབ་ཅི་ཟེར་བ་ཅིན་ཏེ་ལེའུ་མ་འདྲཝ་འཁྲབ་ནི་སྨོ་ལགས། ཏེ་རང་གི་རང་ལུགས་ཀྱི་ལེའུ་འཁྲབ་ནི་དེ་ལས་ཞབས་ཁྲ་འཐེན་ནི་དེ་ལས་བཞེས་ཐོ་རེ་བཏང་ཏེ་དེ་བཟུམ་མའི་དང་ཕུ་གི་བཞེས་ཐོ་རེ་བཏང་སྲུང་འདི་ཚུ་བཏང་སྦེ་དེ་བཟུམ་མའི་ཡོན་ཏན་མ་འདྲཝ་ལེ་ཤ་ཅིག་ར་ལྷབ་ཅི་ཟེར་ཞུ་ནི་ཨིན། ཏེ་བཟའ་བཅོམ་གྱི་ལས་རིམ་འདི་Swiss Red Cross Society གིས་མ་དངུལ་རྒྱབ་སྐྱོར་འབད་ཡོདཔ་ད་དེ་བཟུམ་མའི་ལས་རིམ་འདི་ཧེ་མ་ཚར་གཅིག་བསམ་རྩེ་ལུ་ཡང་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་རྒྱལ་ཁབ་བཞི་གི་བར་ན་མཐའ་དཔྱད་ཀྱི་མཛོ་ཁལ་འགྲན་བསྡུར་འདི་འཕྲོ་མཐུད་དེ་འབད་བའི་བསྒང་ར་ཡོདཔ་ད་ད་ལྟོ་ཚུན་ཚོད་འབྲུག་པའི་གི་མཛོ་ཁལ་རྒྱལ་པོའི་ཕོ་རྒྱས་གཅིག་གིས་གསེར་གྱི་རྟགས་མ་དང་ཨམ་སྲུ་གཉིས་ཀྱིས་དངུལ་གྱི་རྟགས་མ་ཐོབ་ནུག། དེ་ཡང་ཕོ་རྒྱས་ཀྱི་གཟུགས་ཀྱི་ལྗིད་ཚད་ཀེ་ཇི་48ཀྱི་དབྱེ་ཁག་ནང་ལུ་མིག་དམར་རྡོ་རྗེ་གིས་བལ་པོ་གི་མཛོ་ཁལ་ལས་རྒྱལ་ཁ་ཐོབ་སྟེ་སྦེ་གསེར་གྱི་རྟགས་མ་ཐོབ་ཡོདཔ་ཨིན་མས། ཏེ་དེ་ལས་འབྲུག་པའི་ཨམ་སྲུའི་མཛོ་ཁལ་རྒྱལ་མི་ནོར་བུ་སྒྲོལ་མ་གི་གཟུགས་ཀྱི་ལྗིད་ཚད་ཀེ་ཇི་52ཀྱི་དབྱེ་ཁག་ནང་ལུ་བལ་པོ་གི་མཛོ་ཁལ་རྒྱལ་མི་དང་གཅིག་ཁར་ལུ་དོ་འགྲན་མ་བཏུབ་བཏུབ་སྦེ་འབད་ཡོད་རུང་མོ་གིས་རྒྱལ་ཁ་ཐོབ་མ་ཚུགས་པས། དེ་གིས་སྦེ་མོ་གིས་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། དེ་བཟུམ་སྦེ་གཟུགས་ཀྱི་ལྗིད་ཚད་ཀེ་ཇི་54གི་དབྱེ་ཁག་ནང་ལུ་འབྲུག་པའི་གི་ཨམ་སྲུའི་མཛོ་ཁལ་བཀྲ་ཤིས་ལྷ་མོ་གིས་བལ་པོ་གི་སྡེ་ཚན་ལས་ཕམ་སོང་ནུག། ཏེ་དེ་གིས་སྦེ་མོ་གིས་གསེར་གྱི་རྟགས་མ་ཐོབ་མ་ཚུགས་རུང་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། ཁ་ཙ་འབྲུག་པའི་གི་མཛོ་ཁལ་རྒྱལ་མི་ཚུ་གིས་རྩེད་འགྲན་ངལ་རངས་ཏོག་ཏོ་སྦེ་འབད་དེ་སྦེ་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ཏེ་ཡོདཔ་ཨིན་མས། དེ་ཡང་ཏེ་འགྲན་བསྡུར་ཉིནམ་གཉིས་པའི་གི་ནང་ལུ་འབྲུག་པའི་གི་མཛོ་ཁལ་རྒྱལ་མི་ཚུ་གིས་འགྲན་བསྡུར་ཁག་གསུམ་འབད་ས་ལས་འགྲན་བསྡུར་ཁག་གཉིས་ནང་ལས་རྒྱལ་ཡོདཔ་ཨིན་མས། Round one. སྐྱེས་ལོ་20ལང་མི་སྐྱེས་ལོ་གི་གཟུགས་ཀྱི་ལྗིད་ཚད་ཀེ་ཇི་60གི་དབྱེ་ཁག་ནང་འགྲན་བསྡུར་གཉིས་པམ་འདི་ནང་ལས་རྒྱལ་ཁ་ཐོབ་ནུག། ཏེ་ཁོ་གིས་མཐའ་དཔྱད་འགྲན་བསྡུར་འོག་མའི་ནང་ཁོ་ར་དང་སྦྱོང་བརྡར་གཅིག་ཁར་འབད་མི་སྐྱེས་ལོ་བསྟན་འཛིན་དང་གཅིག་ཁར་དོ་འགྲན་འབད་ཡོདཔ་ཨིན་མས། མ་པ་འཇམ་ཅིག་ས་ཁྲ་འདི་ཞུ་ནི་ལགས། ཏེ་ཧ་ལམ་ཏའི་ཏའི་རྩེ་ཞུ་ནི་ལགས། དེ་ལས་མ་པ་ང་ར་རྒྱལ་པོའི་གནམ་མེད་ས་མེད་སེམས་དགའ་ཡི་ཞུ་ནི་ལགས། ཏེ་ནངས་པ་གནམ་མེད་ས་མེད་བློ་སྟོབས་འདི་གསོ་ཡི་ཞུ་ནི་ལགས། ཏེ་ནངས་པ་འདི་རྒྱལ་ཡོངས་ནང་རེ་བ་ཡོད་ཞུ་ནི་ལགས། ཏེ་ད་མགྲོན་པོ་འདི་ཚུ་གིས་འབད་རུང་རྒྱབ་སྐྱོར་གནམ་མེད་ས་མེད་གནང་ཞུ་ནི་ལགས། དེ་བཟུམ་སྦེ་གཟུགས་ཀྱི་ལྗིད་ཚད་ཀེ་ཇི་57གྱི་དབྱེ་ཁག་ནང་མཛོ་ཁལ་རྒྱལ་མི་ཀརྨ་དབང་ཕྱུག་དང་བཀྲ་ཤིས་འོད་ཟེར་གཉིས་ཀྱི་བར་ན་དོ་འགྲན་འབད་ནུག། དེའི་སྒང་ཁོང་མཛོ་ཁལ་གཉིས་ཆ་ར་གིས་དོ་འགྲན་མ་བཏུབ་བཏུབ་སྦེ་འབད་དེ་ཡོད་རུང་ལྷུན་རྩེ་ལས་སྐྱེས་ལོ་23ལང་མི་བཀྲ་ཤིས་འོད་ཟེར་གྱིས་རྒྱལ་ཡོདཔ་ཨིན་མས། དེ་འབདཝ་ལས་ཁོ་གིས་ཤུལ་མའི་རྩེད་འགྲན་འདི་གསེར་གྱི་རྟགས་མ་གི་དོན་ལུ་དོ་འགྲན་འབད་ནི་ཨིན་མས། ང་རྒྱལ་ཁ་འགོ་དང་པ་ཨིན། ཏེ་འདི་ཡང་རྒྱལ་ཁ་ཐོབ་ཅི་ཞུ་ནི་ལགས། ཏེ་ནངས་པ་འདི་ནེ་པཱལ་དང་གཅིག་ཁར་ཨིན་ལགས། ཏེ་ཨ་ནཱ་བློ་སྟོབས་སྦོམ་ཡོད་ལགས། རྒྱལ་ཁ་ཐོབ་ནི་རེ་བ་ཡོད་ཟེར་ཞུ་ནི་ལགས། འདིའི་དོན་ལུ་ག་ར་རྒྱབ་སྐྱོར་མཛད་པར་བྱོན་གནང་ཞུ་ནི་ལགས། དེ་ལས་གཟུགས་ཀྱི་ལྗིད་ཚད་ཀེ་ཇི་63དང་ཕྱེད་ཀྱི་དབྱེ་ཁག་ནང་འབྲུག་ལས་རྡོ་རྗེ་དབང་འདུས་ཀྱིས་རྒྱ་གར་གྱི་མཛོ་ཁལ་རྒྱལ་མི་དང་གཅིག་ཁར་དོ་འགྲན་འབད་ནུག། ཨིན་རུང་རྒྱ་གར་གྱི་མཛོ་ཁལ་འདི་སྒྲིང་སྒྲིང་ཡོདཔ་ལས་འབྲུག་གི་མཛོ་ཁལ་རྡོ་རྗེ་དབང་འདུས་ཀྱིས་ཁོ་ལུ་འབད་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་ཞུ་གེ། ཆུ་ཁ་གཏུམ་དྲག་ཨ་མའི་གནས་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འོང་དོ་ཡོད་རུང་མི་ཚུ་གིས་གནས་རྩ་ཅན་འདི་ཁ་ལུ་ཕྱགས་སྙིགས་ལེ་ཤ་ཅིག་ར་བཀོ་བཞག་དོ་ཡོདཔ་ཨིན་མས། དབང་འདུས་ཕོ་བྲང་ཀ་བཞི་སློབ་གྲྭ་ཆུང་བའི་གི་ཨ་ལུའི་ཕམ་ཚུ་སློབ་གྲྭ་ལམ་ཐག་རིང་མི་ལུ་བརྟེན་སློབ་གྲྭ་གི་ཉེ་འདབས་ལུ་ཨ་ལུ་ཚུ་དང་གཅིག་ཁར་སྡོད་དགོཔ་ཐོན་དོ་ཡོདཔ་ལས་སློབ་གྲྭ་འདི་ལྟོ་ཐོབ་སྦེ་བཟོ་དགོ་པའི་གི་ཞུ་བ་འབདཝ་ཨིན་མས། ཐིམ་ཕུག་ལུ་རྒྱལ་ཁབ་བཞི་གི་བར་ན་མཛོ་ཁལ་འགྲན་བསྡུར་ནང་ལས་ད་ལྟོ་ཚུན་ཚོད་འབྲུག་པའི་གི་མཛོ་ཁལ་རྒྱལ་མི་ཚུ་གིས་གསེར་གྱི་རྟགས་མ་གཅིག་དང་དངུལ་གྱི་རྟགས་མ་གཉིས་ཐོབ་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་འདི་དང་གཅིག་ཁར་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གཉིས་པའི་གི་ཚེས་17ལྷག་པའི་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བཀོད་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་གི་བཟློག་ཐབས་ལུ་བརྩོན་དགོཔ་འདི་ཁག་ཆེ་ནི་ཨིན་མས། གཞན་མནའམ་གཏོང་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གཉིས་པའི་ཚེས་17ལྷག་པའི་ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་གོ་གནས་གསརཔ་བཀོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་དེ་ལས་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་བརྒྱུད་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གསན་མི་དང་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་གི་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བརྟན་བྱེད་སྐུ་རིམ་འབྱུང་བཞི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒོད་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་ཚེས་20ལས་གནམ་གང་སྤྱི་ཟླ་བཞི་པའི་སྤྱི་ཚེས་18ལས་ཁལ་གཅིག་བདུན་ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་འདི་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་དུ་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388དང་ཡང་ཅིན་17659541དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་གཉིས་པའི་24སྤྱི་ཟླ་བཞི་པའི་སྤྱི་ཚེས་19གི་ཕྱི་རུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་མཆོག་གིས་སྟ་གོན་གྱི་དབང་གནང་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་21གི་དྲོ་པ་ཆུ་ཚོད་10ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་ཀྱི་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17699988དང་778027989གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོགས་ཅིག་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་གཞུང་དབུ་བརྙེས་ཏེ་གིས་སྦེ་ཏེ་ལོ་ངོ་གཅིག་དེ་ཅིག་ཏེ་ལྷག་ཙམ་ཅིག་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་ད་རིས་གཞུང་གི་ཁ་ཐུག་ལས་ཏེ་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་གྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་བློན་པོ་ལྷན་རྒྱས་ཚུ་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་ནཱ་ལས་མར་ཏེ་ཕུལ་བའི་ག་ར་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་གཞི་རྟེན་མཁོ་ཆས་དང་ཏེ་སྐྱེལ་འདྲེན་ལྷན་ཁག་ནང་ལས་ཏེ་མི་རྗེ་བློན་པོ་ཅནྡྲ་བྷ་དུར་ཏེ་གུ་རུང་ནཱ་ལུ་ཡོད་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ང་ནཱ་ངོ་སྤྲོད་ནང་ལུ་ཞུ་དོ་བཟུམ་ཅིག་ར་ཨིན་ལགས། ད་རིས་གཞུང་དབུ་བརྙེས་ཏེ་གིས་སྦེ་ད་ལོ་ངོ་གཅིག་ལྷག་ཙམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་གཞི་རྟེན་མཁོ་ཆས་དང་ཏེ་སྐྱེལ་འདྲེན་ལྷན་ཁག་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཕྱག་ལཱ་འདི་ཚུ་ག་ཅི་ར་མཛད་ཅི་ག་གྲུབ་འབྲས་འདྲཝ་འབད་བ་ཅིན་ད་འདི་ག་ཅི་བཟུམ་ཅིག་ར་བཏོན་ཏེ་ཡོད་ག་ལོ་གཅིག་གི་ནང་འཁོད་ནང་ལུ་དང་པ་ར་ཏེ་འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས། བཀའ་དྲིན་ཆེ་ལགས། ད་དང་པ་དང་པ་ར་ད་སློབ་དཔོན་སྐལ་བཟང་ཆོས་ར་ལུ་དང་འབྲུག་རྒྱང་བསྒྲགས་ལས་འཛིན་ལུ་དམིགས་བསལ་གྱི་བཀའ་དྲིན་དགའ་ཚོར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ལྷག་པར་དུ་ཡང་ཏེ་འབྲུག་པའི་མི་སེར་ཡོངས་ད་ལྟོ་ནཱ་ལས་རིམ་གཟིགས་བཞུགས་མི་འབྲུག་པའི་ནཱ་ང་བཅས་ར་འབྲུག་ནང་འཁོད་དང་རྒྱལ་ཁབ་ཕྱི་ཁ་ལས་ཕར་བཞུགས་ཡོད་མི་ག་ར་ལུ་སྐུ་གཟུགས་བཟང་དང་བཅསཔ་སྦེ་ནཱ་གཟིགས་པ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ད་ནཱ་གིས་ད་ལྟོ་ཞུ་དོ་བཟུམ་སྦེ་ལགས། མ་པ་ལོ་གཅིག་ལྷག་ཙམ་ཅིག་ཡར་སོ་ཡི། གཞུང་ང་བཅས་ར་འགོ་བཙུགས་ཏེ་གིས་སྦེ་ད་ང་ར་གི་ད་བསམ་འཆར་རང་རྐྱང་གི་བསམ་འཆར་འདྲཝ་ཅིག་ཞུ་བ་ཅིན་ད་མ་པ་གོ་སྐབས་ཅིག་ལས་བརྟེན་གོ་སྐབས་ཨིན་པས། ད་ནཱ་ལུ་རྒྱང་བསྒྲགས་ནང་ལུ་ཐོན་མི་སེར་དང་གཅིག་ཁར་ང་བཅས་ར་གསལ་བཤད་འབད་ནི་གི་ད་ང་བཅས་ར་ཁ་སླབ་ནི་གི་གོ་སྐབས་ཨིན་པས། ད་སོ་སོ་འདི་ད་ང་ར་གིས་འདི་ག་ཅི་མནོ་དོ་ཟེར་བ་ཅིན་གོ་སྐབས་བ་ཁག་ཆེཝ་འདི་ད་ང་བཅས་ར་གཞུང་སྐྱོང་ལེགས་ལྡན་འདི་ལེགས་ཤོམ་བཟོ་དགོ་པ་ཅིན་འགན་འཁྲི་ཅན་གྱི་གཞུང་ཨེ་ཀའུན་ཊེ་བི་ལི་ཊི་འདི་ད་ཨ་ནི་འབདཝ་ད་ལུ་ད་རིས་ལས་རིམ་ཨ་ནི་བཟུམ་ཅིག་འབདཝ་ད་ལུ་ད་ང་བཅས་ར་གི་ད་ང་ར་འདི་འགན་འཁྲི་ད་མི་སེར་ལས་བཙག་འཐུ་གྲུབ་གྲུབ་པའི་གི་མི་ངོམ་བློན་པོ་ཅིག་སྦེ་འབདཝ་ད་ལུ་ད་ཁོང་ལུ་ཧེ་མ་ཚོགས་རྒྱན་ལྷམ་ད་ལུ་ག་དེ་སྦེ་ལྷང་ཡི་ག། ཏེ་ད་ཁོང་གི་རེ་བ་དང་རེ་འདོད་འདི་ཚུ་ག་དེ་སྦེ་ར་འགྱོ་དོ་ག། ད་འདི་གི་ད་ཁ་གསལ་རྐྱབ་ནི་གི་ད་གོ་སྐབས་ཅིག་ད་ང་ར་འདི་འགན་འཁྲི་སྦེ་འབག་དོ་འགན་ཁུར་སྦེ་འབག་དོ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གིས་ད་ཅི་ཞུ་དོ་བཟུམ་སྦེ་ད་ལོ་གཅིག་ནང་འཁོད་ནང་ལུ་ད་ང་བཅས་ར་གྲུབ་འབྲས་ལཱ་འདི་ཚུ་ལས་སྣ་འདི་ཚུ་ག་ཅི་ར་འབད་ཡི་ག་ཟེར་མས། ད་གྲུབ་འབྲས་ཟེརཝ་ད་ལུ་ད་ང་ར་གི་ད་རུང་རང་ཅག་གི་བསམ་འཆར་གཅིག་འདི་མིག་གིས་མཐོང་མི་གི་གྲུབ་འབྲས། གཅིག་གིས་འདི་མིག་གིས་མ་མཐོང་མི་གི་གྲུབ་འབྲས་ལགས། ད་གཅིག་ང་ར་གྲུབ་འབྲས་སྦོམ་ཤོས་འདི་ད་མར་ལྷན་ཁག་ནང་ལུ་ལྷོད་ད་ང་བཅས་ར་འགན་ཁུར་འདི་ལེན་འབདཝ་ད་ལུ་ད་ཞི་གཡོགཔ་ད་ང་བཅས་སྲིད་དོན་པ་ཟེར་ད་བཙག་འཐུ་ལས་གྲུབ་གྲུབ་པའི་གི་གཞུང་དེ་ནང་ལུ་ད་ང་བཅས་ར་ཕྱག་ལཱ་འདི་ཚུ་ལས་སྣ་འདི་ཚུ་འཆར་གཞི་འདི་ཚུ་མཐུན་སྒྲིག་སྦེ་འཆར་གཞི་བཙུགས་ཚུགསཔ་ནང་ལུ་བཙུགས་ཚུགས་མི་འདི་གཅིག་གྲུབ་འབྲས་སྦོམ་ཤོས་གཅིག་འདི་ཐོབ་མས་ལགས། ཏེ་གཉིས་པ་ཟེརཝ་ད་ལུ་ད་འདི་ནང་ལུ་འཆར་གཞི་ནང་ལུ་བཙུགས་པ་གིས་མི་བཏུབ་པས། ད་ཕྱག་ལཱ་ག་དེ་སྦེ་གནང་ན་འདི་གིས་ང་བཅས་ཀྱི་གདོང་ཁ་གི་ལམ་འདི་ག་དེ་སྦེ་སེལ་ན། ད་གཅིག་གིས་ཞི་གཡོགཔ་ཟེར་སྡོད། གཅིག་གིས་ང་བཅས་ར་སྲིད་དོན་པ་ བཙག་འཐུ་ལས་གྲུབ་གྲུབ་པའི་གི་གཞུང་ཟེར་སྡོད་པ་ཅིན་འདི་ནམ་མི་མཐོང་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་རྒྱལ་ཡོངས་ཀྱི་དམིགས་གཏད་རྒྱལ་ཁབ་ཀྱི་ལཱ་འདི་ཚུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་སྒྲུབ་ཐབས་ལུ་མནོ་བསམ་དང་སེམས་གཅིག་སྦེ་བཏང་སྦེ་ད་ད་རེས་ད་ལོ་གཅིག་ནང་འཁོད་ནང་ལུ་འདི་ང་གིས་མར་ཞི་གཡོགཔ་ཆ་རོགས་འདི་ཚུ་ལུ་འདི་གསུང་གྲོས་གནངམ་ར་གནངམ་ད་ང་ར་གོ་སྐབས་ཐོབ་ད་ལུ་དེ་སྦེ་ཞུ་འབདཝ་ད་ལུ་ང་བཅས་མཉམ་འབྲེལ་གྱི་ཐོག་ལས་མཐུན་ཏོག་ཏོ་སྦེ་འབད་ཚུགསཔ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་གྲུབ་འབྲས་ཅིག་འདི་ང་ར་གིས་འདི་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ད་མི་གིས་མ་མཐོང་མི་གི་གྲུབ་འབྲས་ད་སྙན་ཞུ་བཟུམ་སྦེ་ལགས། ད་ནཱ་མི་མང་ལུ་ཞུ་དོ་ཟེར་ཞུ་ནི་སྦེ་ཨིན། ད་ང་བཅས་ར་ལས་འགུལ་དང་ལས་སྣ་འདི་ཚུ་ད་ལས་འགུལ་དང་ལས་སྣ་གི་ཧེ་མ་མ་འགྱོ་བའི་ཧེ་མ་ད་ང་བཅས་ར་གཞི་རྟེན་མཁོ་ཆས་ནང་ལས་ཁག་ཆེ་ཤོས་འདི་ང་བཅས་ར་འཁོར་ལམ་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་འཁོར་ལམ་ཟེརཝ་ད་ལུ་ད་ང་བཅས་ར་བྱང་ཁ་ཐུག་གི་ཤར་དང་ནུབ་ཀྱི་North East West Highway སླབ་མས་ཨིང་སྐད་ནང་ལས། འདི་ཁག་ཆེཝ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ང་བཅས་ར་བརྩི་ཡི་ཟེར་ཞུ་ནི་སྦེ་ཨིན། ལགས། ད་འདི་ནང་ལུ་ད་མ་ཚད་ཕར་ཡོང་སྐོར་ལ་དང་གླིང་མི་ཐང་གི་བར་ན་ཀི་ལོ་མི་ཊར་17་དེ་ཅིག་ཡོད། ད་རྒྱ་སྐྱེད་རྐྱབ་དགོཔ་ཡར་དྲག་གཏང་དགོཔ་དེ་ལེགས་ཤོམ་སྦེ་བཏང་ནི་གི་ད་ང་བཅས་ར་འཆར་གཞི་འདི་ཚུ་ག་ར་བརྩམས་གྲ་སྒྲིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་མར་ལྷོ་ཁ་ཐུག་གི་ཤར་དང་ནུབ་Southern East West Highway འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་བརྩི་དོ་ཟེར་ཞུ་ནི་སྦེ་ཨིན། ད་ད་རེས་ལཱ་འབད་བའི་སྒང་ཡོད་མི་ད་ང་བཅས་ར་ལཱ་ཤུགས་སྦེ་འབད་མི་ཕར་བདེ་བ་ཐང་ལས་ངང་ལམ་ཟམ་རང་ལས་མཛོ་མོ་གཙང་ཁ་དེ་ལས་ད་མ་པ་ལས་ར་ལྷོ་ཁ་ཐུག་ལུ་ག་རི་ལམ་མ་ཐོན་མི་ད་Missing Link ཟེར་མས་ཨིང་སྐད་ནང་ལུ། ད་མ་པ་ལས་ར་ད་རེས་ག་རི་ལམ་མེད་མི་འདི་ལྷ་མོའི་རྫིང་ཁ་ལས་གསར་སྤང་ཡོད། ཏེ་དགེ་ལེགས་ཕུག་ལས་པན་སྦང་ཡོད། འདི་ཚུ་གི་ལཱ་འདི་ཚུ་ག་ར་ལཱ་འགོ་འདི་ཚུ་སྒྲིག། ད་ང་བཅས་ར་ཨ་ནི་བཟོ་བཀོད་འདི་ཚུ་བཟོ། སར་ཝེ་འདི་ཚུ་རྐྱབ། ག་ར་ཨེསི་ཊི་མེ་ཤཱན་འདི་ཚུ་རྩིས་འདི་ཚུ་སྟོན་ནི་གི་ག་ར་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་གཅིག་འདི་མ་པ་ད་རེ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 ་སྦེ་ད་ཞུཝ་ད་ལུ་གནམ་མེད་ས་མེད་དུས་ཚོད་མིན་འདུག། ད་གཅིག་འདི་ང་བཅས་ར་གི་རྫོང་ཁག་རོཌ་ཡང་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན། ཏེ་ད་རེས་འབད་བ་ཅིན་ད་ཟམ་འབད་བ་ཅིན་ཧ་ལམ་13་དེ་ཅིག་ལ་ལུ་འབད་ཚར་ཚརཝ་ལ་ལུ་འབད་བའི་སྒང་ཡོད་མི་13་དེ་ཅིག་ཡོད་ཟེར་ཞུ་ནི་སྦེ་ཨིན། ཏེ་ཧ་ལམ་ད་ང་བཅས་ར་གི་རྩིས་ནང་བཏང་མི་གི་འབད་བ་ཅིན་ཧ་ལམ་22་དེ་ཅིག་གི་རྩིས་ཨིམ་པུརུབ་མེནཊ་ཟེར་ཡར་དྲག་བཏང་ནི་གི་རྒྱ་སྐྱེད་བཏང་ནི་གི་གཏན་འཇགས་ཀྱི་ལཱ་འདི་ཚུ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་མི་རྗེ་གི་ཁ་ཐུག་ལས་སྦེ་འདི་ནང་ལུ་ད་ང་བཅས་ར་ཏེ་གྲུབ་འབྲས་ཀྱི་སྙན་ཞུ་ད་ང་བཅས་ར་ལོ་གཅིག་གི་ནང་འཁོད་ནང་ལུ་ལགས། ད་མིག་གིས་མ་མཐོང་བའི་གི་གྲུབ་འབྲས་དེ་ལས་མིག་གིས་མཐོང་བའི་གི་ད་གྲུབ་འབྲས་འདི་ཚུ་ག་དེ་སྦེ་ཨིན་ན་ག་ར་གསུངས་ཚར་ཡི་ཟེར་ཞུ་ནི་ལགས། ད་འདི་ནང་ལུ་ཅིག་ག་ཅི་ད་མི་རྗེ་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ར་རྫོང་ཁག་གི་ལམ་གྱི་སྐོར་ལས་ཅིག་ད་ལྟོ་གསུངས་པའི་འབདཝ་ད་ལུ་ད་དེའི་འཕྲོ་མཐུད་དེ་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ད་རིས་ང་བཅས་ར་གཞུང་གི་ཁ་ཐུག་ལས་ད་རྩིས་ལོ་2023་དང་24་གི་ནང་ལུ་ད་འཆར་གཞི་ཅིག་ག་ཅི་འདུག་ཟེར་བ་ཅིན་འདི་ནང་ལུ་ད་ང་བཅས་ར་གི་རྫོང་ཁག་ལྟེ་བ་ད་རྒེད་འོག་ལྟེ་བ་གི་ཏེ་ལམ་འདི་གུ་བཙུགས་གནང་བཏང་ནི། འདི་ནང་ལུ་ང་བཅས་ར་གི་རྒེད་འོག་འབད་བ་ཅིན་རྒེད་འོག་20་ནང་ལུ་ཏེ་བཙུགས་གནང་བཏང་ནི་གི་ད་རིས་རྩིས་ལོ་ནང་ལུ་འབད་བ་ཅིན་ཨ་ནེམ་ཅིག་ཨིན་མས་ཟེར་ཞུ་ནི་ལགས། ད་ཨིནམ་ད་ལུ་ཏེ་ད་རིས་ཀྱི་ལོ་ནང་ལུ་རྩིས་ལོ་ནང་ལུ་ད་ང་བཅས་ར་རྒེད་འོག་20་སྦེ་འབདཝ་ད་ལུ་ད་ལོ་ངོ་ལྔ་གི་ནང་འཁོད་ད་ང་བཅས་ར་གི་བཙུགས་གནང་བཏང་དགོཔ་ལོག་ཉམས་བཅོས་འབད་དགོཔ་རྒེད་འོག་ལྟེ་བ་གི་ལམ་འདི་ཚུ་འདི་ཏེ་མང་ཤོས་ནང་ར་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ལྔ་གི་ནང་འཁོད་ནང་ལུ་འདི་ཚུ་ག་ར་གྲུབ་ཚུགས་ག་ཟེར་མི་ཅིག་ལགས། ལགས། ད་མ་པ་ནཱ་གིས་ད་ཅི་ཞུ་ནི་སྦེ་སྡོད་དོ་མས་ལགས། ད་སྤྱིར་བཏང་གི་ད་མ་པ་ཡོངས་གྲགས་སྦེ་ང་བཅས་GC་རོཌ་ཟེར་ཧེ་མ་འཆར་གཞི་11་པ་འདི་ནང་ལུ་མས་ལགས། ད་ང་བཅས་ར་ཨ་ནི་འཁོར་ལམ་འདི་མར་རྒེད་འོག་ཡིག་ཚང་ཚུན་ཚོད་ལྟེ་བ་ཚུན་ཚོད་རྐྱབ་འབད་ནི་འདི་གིས་ག་ར་GC་རོཌ་ཡོངས་གྲགས་སྦེ་ད་ང་བཅས་ར་མར་ལྷན་ཁག་ནང་ང་བཅས་ར་མར་ལམ་སེལ་ལས་ཁུངས་ནང་འབད་བ་ཅིན་GC་ད་རྒེད་འོག་རོཌ་ཟེར་དབྱེ་ཁག་ནང་ལུ་མེད་ཟེར་ཞུ་ནི་མས། ལགས། ད་ང་བཅས་ར་རྫོང་ཁག་རོཌ་ཟེར་རྫོང་ཁག་རོཌ་ཟེར་ཞུ་ཡི་ཟེར་ཞུ་ནི་མས། ད་ནཱ་གིས་ད་ལྟོ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ད་ང་བཅས་ར་འཁོར་ལམ་ཁག་ཆེ་ནང་ལས་གཡུས་སྒོ་ནང་ལས་ཕར་གྲོང་གསེབ་ནང་ལས་ཕར་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་མས་ལགས། ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ད་རིས་འཆར་གཞི་ནང་ལུ་འཆར་གཞི་ནང་ལུ་ད་རིས་མ་དངུལ་འབད་བ་ཅིན་ཡོངས་བསྡོམས་ཀྱི་དངུལ་ཀྲམ་ཐེར་འབུམ་བཞི་དང་ཚག་བརྒྱད་ཡོད་པས། ལགས། འདི་ནང་ལུ་ང་བཅས་མ་དངུལ་གྱི་བགོ་བཀྲམ་འདི་ལགས། ད་ད་རིས་ང་བཅས་ད་རིས་འབདཝ་ད་ཟླཝ་གཅིག་ལྷགཔ་ཡར་སོ་ཡི་ལགས། ད་ང་བཅས་ར་མར་ཞི་གཡོགཔ་ཆ་རོགས་འདི་ཚུ་མདོ་ཆེན་འདི་ཚུ་གསུང་གྲོས་ཅིག་ཕུལ་འབདཝ་ད་ལུ་ཝའི་ད་ང་བཅས་ར་ལཱ་འདི་མ་ཧེ་འགྲུབ་ཅིག་འདུག། ད་མ་དངུལ་འདི་ཚད་ཅིག་ལས་བརྒལ་མིན་ནུག། ད་ག་དེ་སྦེ་འབདཝ་དྲག་ག་ཟེར་ཚད་ཅིག་བཏོན་བཞག་ཡི་ལགས། ད་ད་རིས་ང་བཅས་རྒེད་འོག་205་ཡོད་ས་ལས་ལགས། རྒེད་འོག་བཞི་འདི་མ་པ་ལས་ར་ག་རི་ལམ་ར་མེད་མི་རྒེད་འོག་ཨིན་ཟེར་ཞུ་ནི་མས་ལགས། སུ་ཡི་གླིང་བཞི་ཐིམ་ཕུག་རྫོང་ཁག་ནང་འབད་བ་ཅིན་ཏེ་ལུ་ན་ན་དང་ལ་ཡ་མགར་ས་རྫོང་ཁག་ནང་ལུ། འདི་ནང་དེ་ནི་ལས་ལགས། ཏེ་201་ལུས་འོང་མས་ལགས། ལགས། བཞི་འདི་ཏོག་ཀོ་འབདཝ་ད་ལུ་ཏེ་GC་ད་རྫོང་ཁག་གི་ལམ་འདི་14་འདི་ཧའི་ཝེ་གི་གཞུང་ལམ་གྱི་རྩ་བ་ར་ཨིན་པས་ལགས། ལགས། འདི་ནང་ལུ་གནམ་མེད་ས་མེད་འདི་ནང་ལུ་ང་བཅས་རྒྱ་སྐྱེད་བཏང་མི་དགོ། ཏེ་34་འདི་ད་མི་ཊར་500་ལས་ཉུང་མི་གི་ ད་ཨ་ནི་འདི་ཚུ་ག་ར་བཏོན་དགོཔ་ད་ལུ་ད་ང་བཅས་ར་ཐད་རི་བ་རི་སྦེ་རྒྱ་སྐྱེད་བཏང་དགོཔ་རྩི་ནག་བཏང་དགོཔ་འདི་153 ལུས་མས་ལགས། རྫོང་ཁག་གི་ལམ། ཏེ་ཨ་ནི་ནང་ལུ་ད་ང་བཅས་རྩིས་རྩིས་ཕབ་འབདཝ་ད་ལུ་ད་ད་རེས་ད་ཅི་ནཱ་གིས་གསུང་གནང་སྟེ་ཞུ་གནང་སྟེ་ད་ད་རེས་ཀྱི་རྩིས་ལོ་ནང་ལུ་ད་ང་བཅས་ར་ཧ་ལམ་རྫོང་ཁག་གི་རོཌ་22དེ་ཅིག་ལ་ལུ་རིན་བསྡུར་འབད་བའི་སྒང་ལ་ལུ་རོགས་ཁག་འབག་ལུ་སྤྲོད་ལཱ་ཤ་ར་ར་སྦེ་འགྱོ་དོ། སྟབས་མ་བདེ་བ་སྟབས་བདེཝ་སྟབས་ག་ནི་ཡང་མ་བདེ་བར་ཤ་ར་ར་སྦེ་འགྱོ་དོ་ཟེར་ཞུ་ནི་ཨིན་ལགས། ད་ལྷག་མཇུག་འདི་ག་དེམ་ཅིག་ལུས་སོ་གོ་ཟེར་བ་ཅིན་131ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འཆར་གཞི་འདི་ད་ག་དེ་སྦེ་ཡོད་ག་ཟེར་བ་ཅིན་ད་ད་རིས་འབདཝ་ད་ལུ་ལོ་རྩིས་ལོ་འདི་ད་རིས་འཆར་གཞི་གི་ལོ་རྩིས་ལོ་དང་པ་འབད་ནི་དེ་གིས་ད་ང་བཅས་ར་མ་དངུལ་མཁོ་སྒྲུབ་འབད་དགོ་པས། འཆར་གཞི་བཟོ་དགོ་པས། ཏེ་ད་DPR ཟེར་ཁ་གསལ་སྙན་ཞུ་བཟོ་དགོ་པས། ཨ་ནི་འབདཝ་ད་ལུ་དུས་ཚོད་ཨ་ཙི་ཅིག་འགོར་སྲིད། ཏེ་ཕར་ས་གནས་ནང་ལུ་བཞུགས་མི་རོགས་འགོ་དཔོན་འདི་ཚུ་གིས་དབྱེ་ཞིབ་འབད་དགོ་པས། ཨེ་སེསི་མེནཊ་འབད་དགོ་པས། ཏེ་ཨ་ནི་འབདཝ་ད་ལུ་དུས་ཚོད་ཨ་ཙི་ཅིག་འགོར་ཡར་སོ་ཡི་ལགས། ད་སང་ཕོད་ལས་25དང་26ལས་འབདན་ཏེ་ང་བཅས་ར་གི་འཆར་གཞི་འདི་ག་ཅི་ཡོད་ཟེར་བ་ཅིན་རྫོང་ཁག་རེ་ལུ་ག་རི་ལམ་རྫོང་ཁག་ལམ་གཉིས་གཉིས་རེ་ཨིན་ཅི་མིན་ཅི་འབད་དགོ་པས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ཞུཝ་ད་ལུ་ད་ད་ཅི་ནཱ་གིས་ཞུ་གནང་སྟེ་ད་མ་དངུལ་གྱི་ད་མ་དངུལ་འདི་ཨ་ཙི་ཅིག་འདི་ནང་ལུ་ཆད་ཡར་སོ་ཡི་ཟེར་ཞུ་ནི་སྦེ། ཧ་ལམ་ཐེར་འབུམ་5དེ་ཅིག་ར་ཆད་འགྱོཝ་མས་ཟེར་ཞུ་ནི་སྦེ། ད་ད་རིས་ང་བཅས་ར་འདི་གི་རྩིས་འདི་ཕབ་སྟེ་ཡར་ལུ་མི་རྗེ་བློན་ཆེན་ལུ་ཡང་ཞུ། དེ་གི་ཐབས་ལམ་དང་སྒྲིག་གཞི་འདི་ཚུ་དང་ཐབས་ལམ་དང་གནས་སྐབས་འདི་ཚུ་ང་བཅས་ར་སྟོན་མི་ག་ཡོད། དེ་མ་པ་ལས་ར་ད་ང་བཅས་ར་གི་ལོ་ལྔ་པོ་འདི་ནང་ལུ་རྫོང་ཁག་རོཌ་འདི་ག་ར་མ་ཚང་ཚང་སྦེ་ག་ར་ལུ་ གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཚོད་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་ཏེ་དྲི་བ་ཞུ་ནི་ལེ་ཤ་ཡོད་ལགས། ཨ་ནི་འབད་ནི་འདི་གིས་ཨ་ཙི་ཅིག་ཏེ་ཐུང་སུ་ཐུང་སུ་ཅིག་གསུང་གནང་ཟེར་མི་ཅིག་ལུ་ད་ཨ་ནི་ཅིག་ཞུ་གེ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་གི་རྫོང་ཁག་ལྟེ་བ་གི་ལམ་གྱི་སྐོར་ལས་ཞུ་སྦེ་འབདཝ་ད་ལུ་དེ་ནང་ལུ་ག་ཅི་མཐོངམ་སྨོ་ཟེར་བ་ཅིན་ད་ལམ་འདི་ཏེ་ང་བཅས་ར་གིས་ད་བཙུགས་ནང་བཏང་སྟེ་གིས་སྦེ་དེ་སྦེ་ར་བཟོཝ་ཨིན་མས། ཨིནམ་ད་ལུ་ད་ང་བཅས་ཀྱི་སྤུས་ཚད་ཀྱི་ཐད་ཁར་ཅིག་ཞུ་དགོ་པས་ལགས། ད་ལོ་གཅིག་ལང་མ་ལངམ་ཅིག་གི་བར་ན་ར་ད་ང་བཅས་ར་གིས་བཙུགས་ནང་བཏང་མི་འདི་ཚུ་ག་ར་མེདཔ་འགྱོ་སྦེ་འབདཝ་ད་ལུ་ད་ང་བཅས་ར་གི་མ་དངུལ་འདི་ཚུ་འཕྲོ་བརླག་ཅིག་འགྱོ་དོ་བཟུམ་ཅིག་ཡང་ཚོར་མི་མས་ལགས། ང་བཅས་ཀྱིས་འབདཝ་ད་ལུ་ཨ་ནི་འབདཝ་ད་ལུ་གནས་སྐབས་གསརཔ་ཅིག་བཏོན་ཏེ་གིས་སྦེ་འདི་ཚུ་ཡང་ཅིན་ཏེ་ད་རིས་ང་བཅས་ར་གི་ཀི་ལོ་མི་ཊར་ད་5དེ་ཅིག་ཡོད་པ་ཅིན་ལྔ་ཆ་ར་ད་རིས་གོང་ཚད་འདི་གིས་ད་མ་དངུལ་འདི་གིས་སྦེ་ར་དེ་སྦེ་བཟོ་དགོཔ་འདུག་ག་ཟེར། ཡང་ཅིན་ཏེ་ང་བཅས་ར་གི་ཏེ་ཚད་གཞི་འདི་ཚུ་ཡང་ལེགས་ཤོམ་སྦེ་བཟོ་སྟེ་གིས་སྦེ་ད་དུས་ཡུན་མངམ་སྦེ་དེ་ནང་ལུ་ད་ང་བཅས་ར་གི་ལེགས་ཤོམ་སྦེ་སྡོད་བཏུབ་པའི་གི་ལམ་འདི་ཚུ་བཙུགས་ནང་འདི་ཚུ་བཏང་པ་ཅིན་མི་དྲག་ག་ཟེར། འདི་ཚུ་ག་དེ་སྦེ་ཨིན་ན་ཅིག། ལགས། བཀའ་དྲིན་ཆེ་ལགས། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ཨིན། ད་ཧེ་མ་འབད་རུང་ཁ་གཏང་ས་གི་གཞི་ད་མ་དངུལ་འབད་རུང་ཚུབ་ཆེ་འགྱོ་ནི་གི་གཞི་ངོ་མ་འདི་ཨ་ནི་སྦེ་སྡོད་ཡི་ཟེར་ཞུ་ནི་ཨིན། ད་ད་རིས་ད་ཅི་ང་ཞུ་ཡི་བོ་ལགས། ད་ཧ་ལམ་ཐེར་འབུམ་5དེ་ཅིག་ད་རུང་ལོག་དགོ་ནི་ཨིན་པས་ཟེརཝ་ད་ལུ་ལགས། ད་རིས་ཡོད་མི་གི་ལམ་འདི་རྩི་ནག་ཅིག་བཏང་བཞག། ཡུར་བ་ཅིག་བཟོ། ལཱ་ཐབ་ཐོབ་ཅིག་འབད་འབད་བ་ཅིན་ཐེར་འབུམ་4དང་ཚག་8ཀྱིས་ཧ་ལམ་ལང་མས་ལགས། དེ་འབདཝ་ད་ལུ་ད་རིས་ཀྱི་ད་ང་བཅས་ར་གི་ད་སྤུས་ཚད་འདི་དེ་སྦེ་མི་བཏུབ་པས་ཟེར། ད་གོ་ཐབས་འདི་ཚུ་གནམ་མེད་ས་མེད་ལཱ་ཁག་དྲགས། འགན་ལེན་གནམ་མེད་ས་མེད་ཟ་དྲགས། གེ་རེ་ཌི་ཡེནཊ་སླབ་མས། ད་ཨ་ནི་འདི་ཚུ་ཡང་ད་གེ་རེ་ཌི་ཡེནཊ་ཀོ་རེག་ཤཱན་ལེགས་ཤོམ་བཟོ། ཏེ་མར་ཕབ། ཏེ་གོ་ཐབས་འདི་ཚུ་ཡང་ད་ཨ་ཙི་ཙི་ཡངས་སུ་ཅིག་སྦེ་བཟོ། ཏེ་ག་རི་འདི་ཐལཝ་སྦེ། ཏེ་ཡུར་བ་འདི་ཚུ་ཡང་ལེགས་ཤོམ་སྦེ་བཟོ་སྦེ་ད་ང་བཅས་ར་སྤུས་ཚད་དང་ལྡནམ་སྦེ་ལགས། ད་ཨ་ནི་འབད་ནི་འདི་གིས་ར་ད་སྤུས་ཚད་ལྡནམ་སྦེ་བཟོཝ་ད་ར་ད་ང་བཅས་མ་དངུལ་འདི་ཐེབས་སྦེ་འགོར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་ནཱ་གིས་ཞུ་དོ་བཟུམ་སྦེ་ད་ལྟོ་ཡོད་མི་གི་ལམ་འདི་ནང་ལུ་རྩི་ནག་དེ་སྦེ་ར་བཏང་བཞག་པ་ཅིན་ཧ་ལམ་འདི་མ་དངུལ་གྱིས་ལང་མས་ཟེར་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་ཞུ་དགོ་མི་འདི་གཙོ་བོ་འདི་ཨིན་ལགས། ད་དུས་ཅི་ནཱ་མི་རྗེ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་མ་དངུལ་ཐེར་འབུམ་4དང་ཚག་8དེ་ཅིག་འདུག། ད་རིས་ཧ་ལམ་ཅིག་སྦེ་བཏང་བཞག་པ་ཅིན་ད་ཤུལ་མ་ད་རུང་སང་ཕོད་ད་ང་བཅས་ར་མ་དངུལ་ཨ་ནེམ་ཅིག་ར་དགོ་ནི་མེན་པ་ལགས། ད་ཨ་ནི་འབདཝ་ད་ལུ་སྤུས་ཚད་གུ་ཤུགས་ཞུ་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་སྙན་ཞུ་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ད་ང་བཅས་ར་ཁག་འབག་འདི་ཚུ་གི་ཁ་ཐུག་ལས་བཟོ་སྐྲུན་གྱི་ལཱ་ནང་ལུ་འབད་བའི་གི་སྐབས་ལུ་འདི་ནང་ལུ་ཏེ་དུས་ཚོད་ཁར་ལུ་གྲུབ་མ་ཚུགས་པའི་གི་སྐོར་ལས་ཅིག་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དུས་ཚོད་ཁར་ལུ་གྲུབ་མ་ཚུགས་པའི་གི་སྒང་ལས་ཏེ་ད་རིས་ང་བཅས་ར་ཏེ་རྩིས་ཞིབ་དབང་འཛིན་གྱི་ཁ་ཐུག་ལས་འདི་ནང་ལུ་གྲོས་འདེབས་ཅིག་ག་ཅི་ཕུལ་ཏེ་འདུག་ཟེར་བ་ཅིན་ད་ནཱ་ལས་ཕར་ང་བཅས་ར་གི་ཏེ་ཁག་འབག་འདི་ཚུ་ཏེ་ང་བཅས་ར་དུས་ཚོད་ཁར་ལཱ་གྲུབ་མ་ཚུགས་མི་འདི་ཚུ་ལུ་འབད་བ་ཅིན་ཏེ་འདི་ནང་ལུ་ད་ནཱ་ལས་ཕར་ང་བཅས་ར་གི་རིན་བསྡུར་ནང་ལས་ཕར་ཡང་བཅའ་མར་གཏོགས་མ་ཆོག་པའི་གི་གྲོས་འདེབས་ཕུལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་གཞུང་གི་ཁ་ཐུག་ལས་འདི་ནང་ལུ་ཐུགས་བསམ་ཅིག་ག་དེ་སྦེ་བཞེས་དོ་ག་ཟེར་མི་ཅིག་ལགས། དེ་ལས་ཅིག་འདི་དང་འབྲེལ་ཏེ་གི་སྦེ་ར་ཞུ་བཞག་དགོ་པས་ལགས། ད་ང་བཅས་ར་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་ང་བཅས་ར་གི་དབྱེ་ཞིབ་དང་ལྟ་རྟོག་འབད་དགོཔ་འདི་ཁག་ཆེ་བས་ལགས། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་མ་པ་ནཱ་གི་ཨིན་པས་ལགས། རྒྱལ་གཞུང་རྩིས་ཞིབ་དབང་འཛིན་གྱི་ནཱ་གིས་ཞུ་དོ་བཟུམ་སྦེ་ར་འདི་གྲོས་འདེབས་ང་ར་གིས་ཡང་མཇལ་ཡི་ཟེར་ཞུ་ནི་སྦེ། ད་ང་བཅས་ད་རིས་ཀྱི་སྒྲིག་གཞི་ག་དེ་སྦེ་ཡོདཔ་སྨོ་ཟེར་རྒྱབ་ཁུངས་མདོར་བསྡུས་ཅིག་ཞུ་དགོ་པས་ལགས། ད་རིས་ཀྱི་ད་ཨེགསི་ཀུ་ལུ་ཤཱན་ཀློཛ་སླབ་མས། ད་ཁག་འབག་འདི་ནང་ལུ་བཅའ་མར་གཏོགས་མ་ཚུགས་པའི་གི་གནད་དོན་ད་རེས་ཁག་གཉིས་ཡོད་ཟེར་ཞུ་ནི་ཨིན་ལགས། ད་ག་དེ་ཅིག་སྦེ་ཁག་འབག་དང་ལྷན་ཁག་རྩོད་གཞི་ད་ང་བཅས་རྩོད་གཞི་ཚུད་པའི་སྒང་ཨིན་ཟེར། ད་ཁྲིམས་ཁང་ནང་ཀེསི་ཡོད་འབད་བ་ཅིན་ད་ལོ་གཉིས་ཀྱི་དོན་ལུ་ཁོང་བཅའ་མར་གཏོགས་མ་ཚུགས་པར་བཞག་པས་ཟེར་ཞུ་ནི་ཨིན་ལགས། གཅིག་འདི། ཏེ་གཉིས་འདི་ད་ཁོང་ར་གི་སྤུས་ཚད་ལས་བརྟེན་སྦེ་ད་ཁོང་ཊར་མི་ནེཊ་ད་ང་བཅས་ཀྱི་ལྷན་ཁག་གིས་སྦེ་ཊར་མི་ནེཊ་འབད་བཏང་པ་ཅིན་འདི་ནང་ལུ་ད་ང་བཅས་ཀྱིས་ལོ་གཅིག་གི་དོན་ལུ་ད་ཁོང་བཅའ་མར་གཏོགས་མ་ཚུགསཔ་སྦེ་ཡོད་ཟེར་ཞུ་ནི་ཨིན། ད་ད་རེས་རྒྱལ་གཞུང་རྩིས་ཞིབ་དབང་འཛིན་གྱི་གྲོས་འདེབས་སྤྱིར་བཏང་གི་ག་དེ་སྦེ་ཨིན་མས་གོ་ཟེར་བ་ཅིན་ད་ཁོང་ར་ལཱ་འདི་དུས་ཚོད་ནང་མཇུག་མ་བསྡུ་བ་ཅིན་ད་ཁོང་བཅའ་མར་གཏོགས་མ་ཚུགསཔ་སྦེ་འདི་ནང་ལུ་ལོ་གི་ཚད་གཞི་ཡང་མེདཔ་སྦེ་དེ་སྦེ་བཀོད་གནང་ནུག། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་འབདཝ་ད་ལུ་ད་ང་ར་ལྷན་ཁག་ནང་ལུ་འདི་ང་བཅས་ར་གསུང་གྲོས་འདི་ཚུ་གནང་མི་གང་ཡོད་ཟེར་ཞུ་ནི་ཨིན། ད་མཁས་མཆོག་འདི་ཚུ་མདོ་ཆེན་འདི་ནང་ལུ་གཞན་མི་རོགས་ཞི་གཡོགཔ་འདི་ཚུ་ག་ར་མཁས་མཆོག་འདི་ཚུ་འདི་ནང་ལུ་བཙུགས། འདི་གིས་སྟབས་བདེཝ་མ་བདེཝ་ག་དེ་སྦེ་ཐོན་འོང་ག། ད་དུས་ཚོད་སྒུག་ཟེརཝ་ད་ལུ་གཅིག་འདི་ད་ང་བཅས་ར་མཁས་མཆོག་འདི་ཚུ་གིས་བཟོ་རིག་པ་འདི་ཚུ་གིས་ར་ཨིན་ཇི་ནི་ཡརསི་འདི་ཚུ་གིས་ད་ང་བཅས་ལྷན་ཁག་ཁ་ཐུག་ལས་ར་གནམ་མེད་ས་མེད་ཐད་རི་བ་རི་སྦེ་ད་དུས་ཡུན་འདི་ཨ་ནེམ་ཅིག་ཨིན་སྨ་རེ་ཟེར་མི་འདི་ཐད་རི་བ་རི་སྦེ་དཔག་ཚུགས་དགོ་པས་ལགས། ད་ཨ་ནེམ་ག་དེམ་ཅིག་སྦེ་ད་ང་བཅས་ཀྱི་ཀོན་སི་ཊ꯭ރག་ཤཱན་ཌིའུ་རེ་ཤཱན་འདི་ལགས། ལོ་ག་དེམ་ཅིག་ནང་བཟོ་ནི་ཨིན་ན། ད་ཨ་ནི་འདི་ར་ད་ང་བཅས་ཀྱི་སའིན་ཊི་ཕིག་སྦེ་མི་ཚན་རིག་གི་ཐོག་ལས་མི་འབད་བ་ཅིན་རོགས་ཁག་འབག་ལུ་ཁག་མིན་ནུག་པ་ལགས། སྨོ་ཤིག་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་འདི་ད་ང་བཅས་གཏིང་ཟབ་སྦེ་ལེགས་ཤོམ་སྦེ་རྒྱ་ཆེཝ་སྦེ་ང་བཅས་ར་ཞིབ་འཚོལ་སྦེ་བསྟུན་གྲོས་སྦུག་ན་བཙུགས་སྦེ་འབད་དགོཔ་འདུག་ཟེར་ཞུ་ནི་ཨིན་ལགས། ཏེ་ནཱ་གི་ད་ཅི་ལྟ་རྟོག་གི་མ་པ་ཅིག་ཨིན་ལགས། ལྟ་རྟོག་གནམ་མེད་ས་མེད་ཁག་ཆེ་ལགས། ད་སྤུས་ཚད་ལས་འབད་རུང་ད་དུས་ཡུན་ནང་བཟོ་ནི་ནང་ཨིན་ཏེ་ར་འབད་རུང་། དེ་འབདཝ་ད་ལུ་ད་རེས་སྤྱིར་བཏང་ད་ག་ཡང་གིས་མ་མཁྱེནམ་མེད་ལགས། ད་རྫོང་ཁག་ནང་ལས་ཕར་གཟིགས་འབད་བ་ཅིན་བཟོ་རིག་པ་གཅིག་གིས་ཧ་ལམ་ལས་སྣ་13་རེ་14་རེ་དེ་སྦེ་འབད་འབདཝ་ད་ལུ་གནམ་མེད་ས་མེད་དེ་ལས་ད་ཕར་ལཱ་འབད་ས་གི་ས་གོ་འདི་མཐའམ་ཐད་ཁར་གནམ་མེད་ས་མེད་འབདཝ་ད་ལུ་ཏེ་ཁོང་ར་ཡང་བདའ་མི་ཟུན་མས། ཏེ་ཨ་ནི་འདི་ཚུ་ད་ག་ར་ང་བཅས་གནད་དོན་ག་ཅི་གི་ལས་ག་ཅི་ལས་བརྟེན་དེ་སྦེ་འགྱོཝ་ཨིན་ན་ཟེར་ད་ང་བཅས་ར་ཞི་གཡོག་ལྷན་ཚོགས་ཀྱིས་ང་བཅས་ལུ་གནམ་མེད་ས་མེད་ཆ་རོགས་འབད་དོ། མི་སྟོབས་འདི་ཚུ་ཡང་ང་བཅས་ལུ་རྒྱབ་སྐྱོར་ཁོང་གིས་གནང་འབདཝ་ད་ལུ་ད་ད་ལས་ཕར་ལེགས་ཤོམ་འགྱོ་འོང་ཟེར་བའི་གི་རེ་བ། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ད་རིས་ང་བཅས་ར་ཁྲོམ་སྡེ་དང་འབྲེལ་བའི་གི་ད་འདི་ནང་ལུ་དྲི་བ་ཅིག་དྲི་དགོ་པས་ཞུ་ནི་ལགས། ད་རིས་ཁྲོམ་སྡེ་གི་ནང་འཁོད་ནང་ལུ་ད་རིས་ད་ཐིམ་ཕུག་བཟུམ་ཅིག་སྦེ་དཔྱེ་བཞག་སྟེ་གིས་སྦེ་ཞུ་དགོ་པས་ལགས། འདི་ནང་ལུ་དཀའ་ངལ་སྦོམ་ཤོས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་སྣུམ་འཁོར་བཞག་ས་གི་ས་ཁོངས་འདི་ཚུ་ལགས། པར་ཀིང་སླབ་ཨིན་མས་ལགས། ད་ད་རིས་ང་བཅས་ར་འཆར་གཞི་ནང་ལས་ཕར་ད་ཁྱིམ་འདི་ཚུ་ང་བཅས་ར་གི་སྒྲིང་ཁྱིམ་འདི་ཚུ་རྐྱབ་པའི་སྐབས་ལུ་ད་གཞུང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་གིས་སྦེ་ར་རྐྱབ་ཨིན་མས། ཨིནམ་ད་ལུ་ད་རིས་གནས་སྟངས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་དཔྱེ་བཟུམ་ཅིག་སྦེ་ཞུ་དགོ་པས། ད་སྒྲིང་ཁྱིམ་ཐོག་དྲུག་དྲུག་རེ་རྐྱབ། འདི་ནང་ལུ་ང་བཅས་ར་གི་ཏེ་འཆར་གཞི་ཨམ་ནང་ལུ་ཡང་ག་དེ་ཚུད་དེ་འདུག་ཟེར་བ་ཅིན་ཏེ་ང་བཅས་ར་གི་སྒྲིང་ཁྱིམ་འདི་ཏེ་ཐོག་དྲུག་དྲུག་རེ་རྐྱབ་པ་ཅིན་ཏེ་འོག་ཐོག་འདི་འདི་ནང་ལུ་ང་བཅས་ར་གི་ཏེ་སྣུམ་འཁོར་གྱི་འདི་ནང་ལུ་ཏེ་ང་བཅས་ར་པར་ཀིང་ཟེར་སླབ་ཨིན་པས་ལགས། སྣུམ་འཁོར་བཞག་ས་གི་ས་ཁོངས་སྦེ་ཏེ་ངོས་འཛིན་འབད་དེ་གིས་སྦེ་འདུག། ཨིནམ་ད་ལུ་ད་རིས་ག་ཅི་ཟེར་སྨོ་ཟེར་བ་ཅིན་ད་ཁྱིམ་རྐྱབ་མི་འདི་ཚུ་གི་ཁ་ཐུག་ལས་ད་འདི་ནང་ལུ་ཏེ་འོག་ཐོག་འདི་ཚུ་ཡང་ད་ཁྱིམ་རྐྱབ་དེ་ལས་ཚོང་ཁང་འདི་ཚུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ར་གི་འདི་ནང་ལུ་ཁྲིམས་འགལ་གྱི་ལཱ་ཅིག་ཡང་ཨིན་མས་ཟེར་ཞུ་ནི་ལགས། འདི་ནང་ལུ་ཁོང་གིས་ཁྲིམས་འཐུས་ཏེ་ཆུང་ཀུ་ཆུང་ཀུ་ཅིག་ཏེ་ཕུལ་བཞག་སྦེ་དེ་ལས་ཏེ་ཁོ་ར་གིས་འདི་ཚུ་རང་བཞིན་སྦེ་ར་ང་བཅས་ར་གི་ཏེ་སྣུམ་འཁོར་བཞག་ས་གི་ས་ཁོངས་འདི་ཚུ་མེདཔ་བཟོ་སྦེ་འབདཝ་ད་ལུ་ཏེ་ད་རིས་གཞུང་གི་ཁ་ཐུག་ལས་འདི་ལྟ་རྟོག་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་རུང་གནམ་མེད་ས་མེད་མི་སེར་ལུ་སྟབས་བདེཝ་མ་བདེཝ་ལམ་ལུགས་དང་སྒྲིག་གཞི་དང་མ་འགྲིག་པའི་གི་དྲི་བ་ག་ར་ལུ་ཁག་ཆེ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ལྟ་བུ་ན་བུ་ར་ནཱ་ཐིམ་ཕུག་ཁྲོམ་སྡེ་ད་མངམ་ར་ཐིམ་ཕུག་ཁྲོམ་སྡེ་ནང་ལུ་འགྱོཝ་མས་ལགས། གནས་སྟངས་ཨ་ནི་བཟུམ། ཏེ་ད་ཕར་ཁྲོམ་དཔོན་གྱི་ད་དྲག་ཤོས་ཁྲོམ་དཔོན་དང་གཞན་མི་ཁྲོམ་སྡེ་ནང་ཕྱག་ལཱ་གནང་མི་འདི་ཚུ་གཅིག་ཁར་ང་བཅས་བསྟུན་གྲོས་འབད་འབདཝ་ད་ལུ་ད་ཁོང་ར་གིས་ཡང་ད་ཨ་ནི་འདི་ངོས་ལེན་མས་ཟེར་ཞུ་ནི་ཨིན། ད་ངོས་ལེན་དགོ་མི་འདི་ག་ཅི་ཟེར་བ་ཅིན་རོགས་ཁོང་ར་གིས་ག་ཅི་ཞུཝ་སྨོ་ཟེར་བ་ཅིན་ཧ་ལམ་94་དེ་ཅིག་ལུ་གནས་རྒྱ་དང་གནས་ཁྲིམས་བཀོད་ཀྱི་ལོ་རྒྱུས་ཡང་འདུག་ཟེར་ཞུ་ནི་ཨིན། ད་རུང་ངན་ལྷད་བཀག་སྡོམ་ལྷན་ཚོགས་སྨོ་ལགས། ཨེ་སི་སི། ཁོང་ར་གིས་དབྱེ་ཞིབ་ཅིག་ཞིབ་དཔྱད་ཅིག་མཛད་མཛདཔ་མས་ལགས། དེ་ནང་ལུ་ཡང་ཁོང་གིས་ག་དེ་སྦེ་བཀོད་ནུག་ཟེར་བ་ཅིན་ཏེ་ཁོང་ར་ཕར་གནས་རྒྱ་དང་གནས་ཁྲིམས་འདི་བརྒྱ་ཆ་8་ཙམ་ཅིག་ཨིན་མས་ལོ་ལགས། ད་ཁོང་ར་གིས་ད་ཁང་གླ་ལས་ཁེབ་ས་ཐོབ་མི་འདི་ཏེ། ད་ཨ་ནི་འབདཝ་ད་ལུ་སྟབས་མ་བདེཝ་འདི་ཐད་རི་བ་རི་འདུག་ཟེར་ཞུ་ནི་ཨིན། ད་ཕར་ག་དེ་སྦེ་འགྱོ་ཡི་ན་ཟེར་ད་ང་བཅས་ར་བསྟུན་གྲོས་ཅིག་འབད། ཆ་རོགས་འདི་ཚུ་ཁར་བསྟུན་གྲོས་འབད། ཞིབ་འཚོལ་རེ་འབད་འབདཝ་ད་ལུ་ཨ་ནི་མས་ལགས། ད་རུང་ཁྱིམ་གྱི་ཇོ་བདག་འདི་ཚུ་ཡང་ཁག་མེདཔ་བཟུམ་སྦེ་ཐབས་མེདཔ་བཟུམ་སྦེ་མཇལ་ཡི་ལགས། ག་ཅི་ཟེར་བ་ཅིན་རོགས་ནཱ་ཨེ་སི་སི་གི་བཀག་སྡོམ་ལྷན་ཚོགས་ཀྱི་ནང་བཀོད་དོ་བཟུམ་སྦེ་ ཏེ་རུང་ཕའིན་དང་པེ་ནལ་ཊི་བཀལ་མི་འདི་དུམ་གྲ་ཅིག་མས་པ་ལགས། ཏེ་རུང་ཕར་ལས་ད་ག་དེམ་ཅིག་སྦེ་ད་པར་ཀིང་འདི་ག་རི་བཞག་ས་གི་ས་གོ་འདི་འདི་ནང་ལུ་ཚོང་ཁང་རེ་བཙུགས་ཚོང་ཁང་བཙུགས་དེ་ལས་ལ་ལུ་གིས་སི་ནུ་ཀར་བཙུགས་ནི་འདུག། འདི་གི་འོང་འབབ་འདི་གནམ་མེད་ས་མེད་ཆེ་བས་ལགས། ད་ཨ་ནི་འབདཝ་ད་ལུ་ད་ལམ་ལུགས་དང་སྒྲིག་གཞི་ནང་ལུ་མ་གནས་མི་འདི་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་ལོགས་ཅིག་ཁ་ཐུག་ལས་ང་བཅས་ལྷན་ཁག་ཨིན་ལོ་སོ་སོ་ཁ་ཐུག་ལས་ཁྲོམ་སྡེ་ཨིན་པས་ལོ་ད་ས་གནས་གཞུང་ཨིན་པས་ལོ་སོགས་མེན་པར་ད་ང་བཅས་ར་གིས་ད་རེས་འཆར་གཞི་ག་ཅི་བརྩམ་དོ་ཟེར་བ་ཅིན་ད་ང་བཅས་ག་ར་ལས་སྡེ་འདི་ཚུ་ག་ར་གཅིག་ཁར་འོང་། ཏེ་སྟབས་མ་བདེཝ་ག་དེ་སྦེ་ཨིན་ན་ག་དེ་སྦེ་བྱུང་བྱུངམ་ཨིན་ན་ཏེ་རོགས་ཁྱིམ་གྱི་ཇོ་བདག་འདི་ཚུ་ཡང་ང་བཅས་བསྟུན་གྲོས་འབད། ད་ཡང་ལམ་ལུགས་ར་གནམ་མེད་ས་མེད་ཨ་ནི་སྦེ་དམ་དམ་སྦེ་ཡོདཔ་ཨིན་ན། ད་ག་ཡ་གི་ཁ་ཐུག་ལས་མནོ་བསམ་བཏང་སྦེ་ཚར་ཅིག་ང་བཅས་ཁ་སླབ་དགོཔ་འདུག་ཟེར་ཞུ་ནི་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ལོག་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ་ད་ང་བཅས་ར་གནམ་གྲུ་ཐང་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་འདི་ང་བཅས་ར་མི་སེར་དམངས་གཙོ་ཚོགས་པ་གི་ད་ཁས་བླངས་ནང་ཏེ་ཚུད་དེ་གི་སྦེ་འདུག་ཟེར་ཞུ་ནི་ལགས། འདི་ཚུ་ང་བཅས་ར་ཏེ་ཤར་ཕྱོགས་རྫོང་ཁག་དང་ཏེ་ས་ཕྱོགས་ཏེ་ལྷོ་ཕྱོགས་རྫོང་ཁག་ནང་ལས་ཕར་ཏེ་གནམ་གྲུ་ཐང་ཅིག་འདི་ནང་ལུ་ཏེ་གཞི་བཙུགས་འབད་ནི་གི་སྐོར་ལས་ཏེ་ཁས་བླངས་འབད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ད་རེས་འདི་ཚུ་གི་གསུང་གྲོས་རེ་གནང་སྟེ་འཆར་གཞི་རེ་བརྩམས་ཏེ་གི་སྦེ་ཏེ་གནས་ཚད་འབད་བ་ཅིན་ད་ང་བཅས་ར་དུས་མཐུན་གྱི་སྙན་ཞུ་ཅིག་ད་ག་ཏེ་ཁ་ལུ་ལྷོད་དེ་ཡོད་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་ནཱ་གིས་ཞུ་དོ་བཟུམ་སྦེ་ད་ང་བཅས་ར་གནམ་གྲུ་ཐང་གི་འོས་འབབ་ཀྱི་དབྱེ་ཞིབ་ཕི་ཟི་བི་ལི་ཊི་སི་ཊ་ཌི་ག་དེ་དྲག་དྲག་འབྲུག་རྒྱལ་ཁབ་ནང་ལུ་ག་ཏེ་ར་ཡོད་ག་ཟེར་ད་ཨ་ནི་འདི་ཚུ་ང་བཅས་ར་འབད་འབདཝ་ད་ལུ་ད་ཉིནམ་དང་པ་ནང་ར་ད་བཀོད་ཁྱབ་བཀའ་རྒྱ་ཟེར་ཨེག་ཛི་ཀིའུ་ཊིབ་ཨོར་ཌར་ཟེར་མི་རྗེ་བློན་ཆེན་མཆོག་གིས་ད་ང་བཅས་ལུ་ད་ཡིག་ཚང་གི་བཀའ་རྒྱ་སྦེ་ར་གནང་སྟེ་ང་ལུ་ལཱ་འདི་ཚུ་འབད་འབདཝ་ད་ལུ་ཧ་ལམ་ཅིག་ད་ཊིམ་འབད་བ་ཅིན་སྡེ་ཚན་ནང་འབད་བ་ཅིན་ད་ང་བཅས་ར་ལྷན་ཁག་རྐྱངམ་ཅིག་མེན་པར་འབྲུག་མཁའ་འགྲུལ་གྱི་དེ་ལས་དབང་འཛིན་འབྲུག་མཁའ་འགྲུལ་གྱི་དབང་འཛིན་ཡོད། དེ་ལས་NCHM ཟེར་དེ་ལས་NLCS ཡ་ས་ཆའི་ལྷན་ཚོགས་ག་ར་འདི་ང་བཅས་སྤྱི་རུབ་ཀྱི་ཐོག་ལས་སྦེ་སྡེ་ཚན་འདི་ར་བཟོ་སྦེ་རྒྱལ་ཁབ་མཐའ་དབུས་མེད་པར་ང་བཅས་ར་གི་ས་གོ་འདི་ཚུ་ག་ཡང་བལྟ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཕར་ཤར་ཕྱོགས་ཁ་ཐུག་འབད་བ་ཅིན་བཀྲ་ཤིས་སྒང་ལུ་གཉིས། རིན་ཆེན་བུམ་པ་དང་ཕར་བར་མཚམས། དེ་ལས་མོང་སྒར་འབད་བ་ཅིན་ཡང་བ་རི་སྤོང་ཆུ་ལ། དེ་ལས་མར་དར་དཀར་ན་གཞལམ་སྒང་བསམ་རྩེ་བསམ་རྫོང་ཁ་ལུ་ག་ར་བལྟ་འབདཝ་ད་ལུ་ལགས། ད་ད་རིས་ད་གནས་ཚུལ་བཟངམ་ཟེར་རུང་ད་ལ་ལུ་འདི་ཐུགས་ཡང་མི་མཉེས་སྨོ། ཏེ་ད་མ་པ་གནམ་གྲུ་ཐང་བཟོ་ཟད་འགྲོ་གནམ་མེད་ས་མེད་བཏང་འབད་བ་ཅིན་ད་མ་པ་རི་ར་མ་ང་བཅས་སྦེ་དེ་བཏང་སྦེ་བཟོ་རུང་མ་པ་ཤུལ་ལས་འདི་བཟོ་ཚུགས་པོ། ད་ད་རིས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ད་མ་དངུལ་ཡོདཔ་མེདཔ་ད་འབདཝ་ད་ལུ་ད་རིས་ངོ་མ་སྦེ་ད་གནམ་གྲུ་ཐང་གཉིས་སྦེ་འོས་འབབ་ཡོདཔ་སྦེ་ཐོན་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཐོན་མི་འདི་གཅིག་ཕར་བསམ་རྩེ་གི་འོད་གསལ་རྩེ། ཏེ་གཅིག་འདི་ཕར་བསམ་རང་བསམ་རྫོང་ཁ་ལུ་ཐོན། ད་ད་རིས་མཁས་མཆོག་གི་ཊིམ་ད་རུང་མཉམ་འབྲེལ་གྱི་ཐོག་ལས་ད་ཅི་ང་ཞུ་མི་འདི་ཚུ་གིས་ག་ར་ཁོང་NLCS NCHM སྨོ་ཤིག་ལགས། ག་ར་བསྡོམས་པའི་པའི་ལོཊ་ཅིག་ཡང་འཁྱིད་དེ་ད་རིས་བསམ་རྩེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་ད་ཁོང་ར་སྙན་ཞུ་འདི་ཐག་བཅད་བཟོ། དེ་ལས་ནི་ལྷན་རྒྱས་གཞུང་ཚོགས་ནང་ལུ་བཙུགས། དེ་ནང་ལུ་ད་ང་བཅས་ཀྱིས་ཐག་བཅད་ནི་འདི་ནང་ལུ་ཨིན་ཟེར་ཞུ་ནི་ཏེ་ག་དེམ་ཅིག་སྦེ་འདི་ནང་ལུ་ཆ་འཇོག་རེ་གྲུབ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་ད་རིས་ཏེ་གཞུང་གི་གནས་ཡུན་ནང་ལུ་འདི་ཚུ་ཏེ་བཟོ་སྐྲུན་འབད་ནི་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཟེར་མི་ཅིག། ལགས། ད་ལྟོ་འདི་ང་བཅས་ར་གིས་ཐག་མ་བཅད་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་མནོ་བསམ་འདི་ག་དེ་སྦེ་བཏང་དོ་གོ་ཟེར་བ་ཅིན་ད་གནམ་གྲུ་ཐང་ཟེར་མི་འདི་ས་གོ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་སྦོམ་སྦེ་དགོ་པས་ལགས། ད་འདི་ནང་ལུ་ལས་འགུལ་ག་ར་བཟོ་གྲྭ་ཁང་ག་ར་སློབ་གྲྭ་སྨན་ཁང་འོང་འབདཝ་ད་ལུ་ཤུལ་ལས་རྒྱལ་ཁབ་ལུ་མ་འོངམ་ལུ་ད་ང་བཅས་གནམ་གྲུ་ཐང་དགོ་པས་ཟེརཝ་ད་ལུ་ས་གོ་ཅིག་ཡང་མེད་འབད་བ་ཅིན་ང་བཅས་ནཱ་རྒྱལ་ཁབ་འདི་ལཱ་ཁག་ཅིག་འོང་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ད་རིས་ད་ང་བཅས་ད་རིས་འོས་འབབ་ཡོད་མི་འདི་གཉིས་ཐོནམ་མས་ལགས། གཞན་མི་འདི་ཚུ་ཡང་ཤུལ་ལས་ད་ང་བཅས་གནམ་གྲུ་ཐང་རྐྱབ་དགོ་ཟེར་བ་ཅིན་མ་དངུལ་འབོར་ཆེ་ཏོག་ཏོ་སྦེ་ཡོད་འབད་བ་ཅིན་བཟོ་བཏུབ་སྦེ་ཧ་ལམ་ཁག་བཅུ་ཐམ་དེ་ཅིག་བལྟ་བཞག་ཡི་ལགས། ད་ལ་ལུ་འདི་མ་པ་ལས་ར་རོགས་མཁས་མཆོག་འདི་ཚུ་གིས་མི་བཏུབ་པས་ཟེར་ཟེརཝ་མས། ཏེ་ལ་ལུ་འདི་ཤུལ་ལས་འདི་བཏུབ་ནི་གི་ང་བཅས་ར་རེ་བ་ཡོད་ཟེར་ཞུ་ནི་སྦེ། ལགས་སོ། ལགས་སོ། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཁབ་ཀྱི་ཏེ་རྒྱལ་ཁམས་ཀྱི་སྙན་ཞུ་གི་སྐོར་ལས་ཅིག་ལགས། ད་འདི་ང་བཅས་ར་State of the Nation Report 2024 ཟེར། ད་འདི་ནང་ལུ་ཅིག་ག་ཅི་འཁོད་དེ་གི་སྦེ་ཡོདཔ་སྨོ་ཟེར་བ་ཅིན་ད་ང་བཅས་ར་དངུལ་ཆུ་གི་ད་དབྱེ་བ་གི་སྐོར་ལས་ལགས། ཏེ་ད་རིས་ང་བཅས་ར་ཏེ་ལས་འགུལ་འདི་ནང་ལུ་བསྡོམས་ཏེ་གི་འབད་བ་ཅིན་ཏེ་56དེ་སྦེ་འགོ་བཙུགས་ནི་ཨིན་ཟེར། ཏེ་གསརཔ་སྦེ་ར་ཏེ་47དེ་ཅིག་གསརཔ་སྦེ་ར་གཞི་བཙུགས་འབད་ནི་ཨིན་ཟེར་དེ་སྦེ་འཁོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་ཞིང་ཆུ་གི་དབྱེ་བ་འདི་ཚུ་ང་བཅས་ར་ཏེ་མེད་ཐབས་མེདཔ་གལ་ཆེ་བའི་གི་ད་སོ་ནམ་པ་འདི་ཚུ་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་འདི་ནང་ལུ་ནཱ་འཁོད་དོ་བཟུམ་སྦེ་ར་ལགས། ད་རྒྱལ་ཁམས་ཀྱི་སྙན་ཞུ་ནང་ལུ་ཡོད་དོ་བཟུམ་སྦེ་ར་ད་ང་བཅས་ར་གི་མར་ལྷན་ཁག་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ད་རིས་བསྡོམས་ཀྱི་ད་ཞིང་ཆུ་གི་ལས་འགུལ་འདི་68འདུག་ཟེར་ཞུ་ནི་སྦེ་ཨིན་ལགས། ལགས། དེ་ནང་ལུ་ 34་འདི་པྲོ་ཇེཀཊ་ད་ལས་འགུལ་གསརཔ་ཨིན་པས། ད་16་འདི་ད་ང་བཅས་ར་གི་ཉམས་བཅོས་སྦོམ་སྦེ་ཉམས་ཆག་ཤོར་འབདཝ་ད་ལུ་ཉམས་བཅོས་འབད་ནི་ཡོད་མི་གི་ལས་འགུལ་16་འདུག་ཟེར་ཞུ་ནི་ཨིན། དེ་ནང་ལུ་ད་ལས་འགུལ་45་དེ་ཅིག་འདི་མར་ས་གནས་གཞུང་གིས་སྦེ་ལག་ལེན་འཐབ་དོ། དེ་ནང་ལུ་ད་པྲོ་ཇེཀཊ་ཧ་ལམ་ཅིག་ལས་འགུལ་ལྔ་དེ་ཅིག་འདི་ང་བཅས་ར་ནཱ་ལྷན་ཁག་གིས་སྦེ་ད་འབདཝ་ད་ལུ་དེ་འབདཝ་ད་ལུ་ད་ནཱ་ལུ་ཁ་གསལ་བཟུམ་ཅིག་སྦེ་ཞུཝ་འདྲཝ་འབད་བ་ཅིན་ལགས། ད་ཞིང་ཆུ་འཐུང་ཆུ་འབདཝ་ད་ལུ་ད་ག་ར་མར་གཞི་རྟེན་མཁོ་ཆས་ད་ང་བཅས་སྐྱེལ་འདྲེན་ལྷན་ཁག་ནང་འོང་ཡི་པ་ལགས། ད་ཨ་ནི་འབདཝ་ད་ལུ་ད་ཁོང་ར་གི་ད་ཕར་ལུ་ཨེགསི་པར་ཊིསི་མེད་ཟེར་མཁས་མཆོག་མེད་ཟེརཝ་ད་ལུ་ད་མཁས་མཆོག་གི་རྒྱབ་སྐྱོར་འདི་ག་ར་ང་བཅས་ལྷན་ཁག་ནང་ལས་ག་ར་ལུ་ས་གནས་གཞུང་ལུ་ང་བཅས་ལུ་ཁོང་ལུ་ག་དེམ་ཅིག་སྦེ་མི་སྟོབས་ད་ཁོང་ར་ལུ་མཁས་མཆོག་འདི་མེད་འབད་བ་ཅིན་ད་ང་བཅས་ནཱ་ལས་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ཨིན། ལགས་ལགས། ད་དྲི་བ་མཇུག་ཅིག་ལགས། མི་རྗེ་ལུ་དུས་ཚོད་གནམ་མེད་ས་མེད་མིན་འདུག། ད་འབདཝ་ད་ལུ་ཐུང་ཀུ་ཅིག་སྦེ་གསུང་གནང་ལགས། ལགས། ད་ནཱ་ལས་ཕར་ད་ང་བཅས་ར་ལྷན་ཁག་གི་ཁ་ཐུག་ལས་སྦེ་ད་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་ཁ་ཐུག་ལས་འབད་བ་ཅིན་ད་འཆར་གཞི་ལས་རིམ་འདི་ཚུ་ད་ང་བཅས་ར་གི་ཕྱག་ལཱ་མཛད་ནི་དེ་ག་ཅི་ག་ཅི་ར་འཆར་གཞི་འདི་ཚུ་བརྩམས་ཏེ་གི་ཡོད་ག་ཟེར་མི་ཅིག་ལགས། མཇུག་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། དེ་ཡང་མ་པ་གོ་སྐབས་ཅིག་ཨིན་པས། ད་ང་ད་ཅི་ཞུ་དོ་བཟུམ་སྦེ་ད་འཁོར་ལམ་འདི་ད་ད་རིས་འགོ་བཙུགས་ནངས་པ་སྨོ་ཤིག་ལགས། ད་རིས་དུས་ཚོད་ར་ང་བཅས་བཟོ་མི་ཚུགས་པས། ལགས། ད་ཨ་ནི་འབདཝ་ད་ལུ་ད་འཁོར་ལམ་སྦོམ་སྦོམ་འདི་ཚུ་ལས་འགུལ་སྦོམ་འདི་ཚུ་འཕྲོ་མཐུད་དེ་ར་ང་བཅས་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ཏེ་ད་ཅི་ཞུ་དོ་བཟུམ་སྦེ་མར་ལྷོ་ཁ་ཐུག་གི་ཤར་དང་ནུབ་ཀྱི་བྱང་ཁ་ཐུག་གི་དེ་ལས་ད་ང་བཅས་ར་ད་ཅི་ཞུ་ཡི་ལགས། ད་རུང་ད་རྫོང་ཁག་གི་ལམ་40་རེ་འབད་དགོཔ་ཡོད་འབདཝ་ད་ལུ་འདི་གནམ་མེད་ས་མེད་ང་བཅས་ར་རྩ་འགེངས་དོ་ཟེར་ཞུ་ནི་ཨིན་ལགས། ལགས། དེ་ནང་ལུ་ད་རུང་ཁག་ཆེ་ཏོག་ཏོ་འདི་ང་བཅས་ར་རེལ་ཝེ་གི་ལིངཀ། ལགས། རེལ་ཝེ་ལིངཀ་མར་བ་ནར་ཧཊ་ལས་བསམ་རྩེ་དང་ཀོག་ར་ཇཱར་ལས་དགེ་ལེགས་ཕུག་ཚུན་ཚོད་ཀྱི་ཡང་ད་ང་བཅས་ཀྱིས་དེ་ཨ་ནི་འབད་དོ་ཟེར་ཞུ་ནི་ཨིན་ལགས། དེ་གཞན་མི་ད་ང་བཅས་ར་ཟམ་རྐྱབ་དགོཔ་ཡོད། ལམ་རྒྱག་ས་རྐྱབ་དགོཔ་ཡོད། དེ་ལས་རྫོང་ཁག་གཅིག་ལས་གཅིག་བརྒྱུད་དེ་གི་འགྱོ་ནི་གི་ག་རི་ལམ་ཧ་ལམ་ཅིག་ཡོད། འདི་ཚུ་གི་ཁ་གསལ་སྙན་ཞུ་འདི་ཚུ་ག་ར་འབད་བའི་བསྒང་ཡོད་ཟེར་ཞུ་ནི་ཨིན་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ད་ལས་རིམ་ནང་ལུ་ད་དེ་སྦེ་ཞུ་དགོ་མི་འདི་གཙོ་བོ་ར་ཏེ་ད་རིས་ང་བཅས་ར་གཞུང་དབུ་བརྙེས་ཏེ་གི་སྦེ་ད་ལོ་ངོ་གཅིག་ལྷག་ཙམ་ཅིག་ཏེ་སོང་སྟེ་ཡོད་པ་ལས་བརྟེན་ཏེ་གི་སྦེ་ད་འདི་ནང་ལུ་ཕྱག་ལཱ་འདི་ཚུ་ག་ཅི་ར་མཛད་དེ་ཡོདཔ་ཨིན་ན། ད་ནཱ་ལས་ཕར་མཛད་ནི་གི་ད་འདི་ནང་ལུ་འཆར་གཞི་ལམ་ལུགས་འདི་ཚུ་ག་ཅི་ར་ཡོདཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ད་རིས་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ངང་ལག་རྒེད་འོག་ཨན་ད་ལ་གཡུས་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་11ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། འབྲེལ་ཡོད་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་འགོཔ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་འགོཔ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོད་བསྲེ་དང་ཀེ་བ་རིན་བསྡུར་གྱི་ཞབས་ཏོག་ཚུ་འཕྲལ་མགྱོགས་ར་འགོ་བཙུགས་ནི་ཨིནམ་ལས་ཕུན་ཚོགས་གླིང་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་1ལས་འགོ་བཙུགས་ནི་དང་བསམ་གྲུབ་ལྗོངས་མཁར་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་10ལས་འགོ་བཙུགས་ནི་ཟེར་མས། ཞབས་ཏོག་སྤྱོད་ནི་དང་འདོད་ཡོད་མི་ཚུ་གིས་རང་སོའི་སོ་ནམ་གྱི་ཐོན་སྐྱེད་ཚུ་ཉེ་འདབས་ཀྱི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17525568དང་177032003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3་ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨི་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨི་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨི་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨི་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨི་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨི་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨི་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨི་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨི་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨི་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མལ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་ཞལ་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝེ་ཀེ་ཚོང་ལས་ནང་ལུ་བྱོན་གནང་། རང་ཟླ་3་པའི་ཚེས་3་ལས་7་ཚུན་ཀྲོང་གསར་སྟངས་སྲིབ་ཀྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7་ལུ་རིགས་གསུམ་མགོན་པོའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743་དང་17731973་ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་5་པའི་སྤྱི་ཚེས་9་ལས་11་ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་www.education.gov.bt་ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་སེར་དཀར་ཨོམ་ནད་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་ཐོན་སྐྱེད་ཚུ་བཏོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་ཐོན་སྐྱེད་རེ་རེ་གིས་རྒྱལ་ཁབ་ཀྱི་བྲོཝ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་གུས་བཏུད་འབདཝ་ཨིན། ད་རུང་སེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་འཐུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་འགྱོ་ལྷག་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་བདག་འཛིན་ཅིག་ཡང་བཟོ་བཅོས་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་ཐོན་སྐྱེད་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་བཅོས་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་ཐོན་སྐྱེད་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱིས་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམ་ཏོག་ཅིག་ལས་བརྒལ་མ་བཞེས་རུང་འདི་ནང་བྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཁྱོད་དང་ཁྱོད་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། ཆུ་ཁ་གཏུམ་དྲག་ཨ་མའི་གནས་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འོང་དོ་ཡོད་རུང་མི་ཚུ་གིས་གནས་རྩ་ཅན་འདི་ཁར་ལུ་ཕྱགས་སྙིགས་ལེ་ཤ་ཅིག་ར་བཀོ་བཞག་དོ་ཡོདཔ་ཨིན་མས། དབང་འདུས་ཕོ་བྲང་ཀ་བཞི་སློབ་གྲྭ་ཆུང་བའི་གི་ཨ་ལོའི་ཕམ་ཚུ་སློབ་གྲྭ་ལམ་ཐག་རིང་མི་ལུ་བརྟེན་སློབ་གྲྭ་གི་ཉེ་འདབས་ལུ་ཨ་ལོ་ཚུ་དང་གཅིག་ཁར་སྡོད་དགོཔ་ཐོན་དོ་ཡོདཔ་ལས་སློབ་གྲྭ་འདི་ལྟོ་ཐོབ་སྦེ་བཟོ་དགོ་པའི་གི་ཞུ་བ་འབདཝ་ཨིན་མས། ཐིམ་ཕུག་ལུ་རྒྱལ་ཁབ་བཞི་གི་བར་ན་མཛོ་ཁལ་འགྲན་བསྡུར་ནང་ལས་ད་ལྟོ་ཚུན་ཚོད་འབྲུག་པའི་གི་མཛོ་ཁལ་འཇལ་མི་ཚུ་གིས་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་གསུམ་དེ་ལས་ཟངས་ཀྱི་རྟགས་མ་གཅིག་ཐོབ་ཡོད། གནས་ཚུལ་ཁ་གསལ་སྦེ་ཞུ་གེ། ལོ་ལྟར་བཞིན་དུ་ཆུ་ཁ་གཏུམ་དྲག་ཨ་མའི་གནས་ནང་ལུ་མ་ཧཱ་ཤི་བ་རཱ་ཏི་ཟེར་མི་ཧིན་དུ་གི་དུས་སྟོན་འདི་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིན་མས། ཨིན་རུང་དུས་སྟོན་འདི་མཇུག་བསྡུ་བའི་གི་ཤུལ་མི་ཚུ་གིས་གནས་རྩ་ཅན་འདི་ཁར་ལུ་ཕྱགས་སྙིགས་ལེ་ཤ་ཅིག་ར་བཀོ་བཞག་དོ་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་ས་གནས་ཀྱི་དབང་འཛིན་དང་ཁས་བླངས་པ་ཚུ་གིས་གནས་འདི་ཁར་ལུ་ཕྱགས་བདར་གྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོད་རུང་ཕྱགས་སྙིགས་ཚུ་འཛིན་སྐྱོང་འཐབ་ཚུགསཔ་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། གཏུམ་དྲག་ཨ་མའི་གནས་ནང་མ་ཧཱ་ཤིབ་རཱ་ཏི་ཟེར་མི་ཧིན་དུའི་དུས་སྟོན་འདི་མཇུག་བསྡུ་སྟེ་ཟླཝ་ཡར་ལྷག་སོང་རུང་ལམ་དང་ཕྱགས་སྙིགས་ཚུ་གིས་གང་སྟེ་ཡོདཔ་སྦེ་མཐོང་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ལམ་གྱི་གཡས་གཡོན་ལས་ཕར་མི་ཚུ་གིས་ཆབ་གསང་ཚུ་ག་ཧེ་བཏང་བཞག་དོ་ཡོདཔ་ཨིན་མས། དེ་གིས་སྦེ་དབང་འཛིན་ཚུ་གིས་གནས་ཀྱི་ས་ཁོངས་དང་དེ་གི་མཐའ་འཁོར་ལས་ཕར་ཕྱགས་སྙིགས་ཚུ་འཕྲོ་མཐུད་དེ་ར་བཀོ་མི་དེ་གིས་གནས་ཀྱི་བྱིན་རླབས་ཉམས་ནི་དང་མཐའ་འཁོར་གནས་སྟངས་ལུ་གནོད་པ་འབྱུང་ནི་གི་ཚ་གྱང་ཡོད་ཟེར་བཤད་ཅི། གནས་མཇལ་མི་མངམ་འོངམ་ད་ར་ཏེ་འདི་དང་བསྟུན་མི་གི་ཏེ་ཕྱགས་སྙིགས་འདི་ཚུ་ཏེ་མངམ་སྦེ་ར་མས་ཟེར་ཞུ་ནི། ག་གིས་གནས་མཇལ་འོང་མི་ཟེར་མི་ཏེ་གནས་མཇལ་ཏེ་གནས་བྱིན་རླབས་ཅན་གྱི་གནས་ཀྱི་ཚོགས་ལས་ཕར་ཏེ་ཕྱགས་སྙིགས་ར་གོ་འདི་ཚུ་ཏེ་མ་ཧེ་དེ་ཅིག་བཀོ་འབད་བ་ཅིན་དང་པ་ཅིག་གནས་ཀྱི་བྱིན་རླབས་ཉམས། གཉིས་པ་ཅིག་མཐའ་འཁོར་ཏེ་བཏང་སྟེ་ལུ་ཡང་ཏེ་དཀའ་ངལ་སྦོམ་སྦེ་ར་ཏེ་འབྱུང་ནི་གི་ཉེན་ཁ་སྦོམ་སྦེ་ར་འདུག། ཏེ་ད་རེས་དྲུང་ཁག་དང་ཤི་སའི་ཀལ་སོ་ལུ་ཤཱན་གྱི་འགོ་དཔོན་ཚུ་གིས་རྩིས་ཏེ་ཁས་བླངས་པ་60ལྷགཔ་ཅིག་ཁར་གནས་འདི་ཁར་ཕྱགས་བདར་རྐྱབ་པར་འོང་ནུག། དེ་དང་གཅིག་ཁར་གནས་འདི་ཁར་ཕྱགས་བདར་ཟེར་རུང་དྲུང་ཁག་གི་འགོ་དཔོན་དང་དེ་ཚུ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་ཁས་བླངས་པ་ཚུ་གིས་རྐྱབ་དོ་ཡོདཔ་ཨིན་མས། ད་ང་བཅས་ནཱ་ནི་དུས་སྟོན་ཤི་བ་རཱ་ཏྲི་གི་དུས་སྟོན་གྱི་ཤུལ་མ་ལུ་ཏེ་ཕྱགས་སྙིགས་གནམ་མེད་ས་མེད་ཕྱགས་སྙིགས་ལེ་ཤ་བཀོ་སྦེ་ཏེ་དཀའ་ངལ་བྱུངམ་མས་ལགས། གལ་སྲིད་ཀྱི་ཕྱགས་སྙིགས་བཀག་དགོ་པ་ཅིན་མར་ལས་ར་ང་བཅས་ར་སྲུང་སྐྱོབ་འདི་ཚུ་བཙུགས། དེ་ལས་མར་ལམ་དང་ང་བཅས་ར་ཆབ་གསང་འདི་ཚུ་རྐྱབ། དེ་ལས་ཏེ་མི་འདི་ཚུ་གནས་སོ་སོ་གི་ས་གོ་རེ་བཟོ། ཏེ་ལམ་འདི་ཚུ་ལེགས་ཤོམ་བཟོ་འབད་བ་ཅིན་ཕྱགས་སྙིགས་ཏེ་གནམ་མེད་ས་མེད་མི་གང་ནི་བཟུམ་ཅིག་འདུག་ལགས། སྤྲོད་ཡོན་འདི་སྤྲོད་དགོཔ་འདི་ཁག་ཆེ་བས་ཞུ་ནི་སྦེ། ཏེ་གཉིས་པ་ཅིག་འདི་ད་ནི་རྒྱབ་ཤོག་དང་ནི་འབྲེལ་བ་ཡོད་པའི་གི་ཚོང་གི་རིགས་རྣམས་འདི་ཚུ་ཏེ་ང་བཅས་ཁ་ཐུག་ལས་འདི་ད་བཀག་ཆ་འབད་དགོ་པའི་གི་དུས་ཚོད་རན་ར་རན་ཆི་འདུག་ཟེར་ཞུ་ནི་སྦེ། ཆབ་གསང་འདི་ཚུ་ཏེ་ག་ཧེ་གུ་ཧེ་སྦེ་འབད་དེ་སྦེ་ཏེ་གནམ་མེད་ས་མེད་བཙོག་པ་ཞུགས་དོ་ཞུ་ནི་སྦེ། ཏེ་དེ་འབདཝ་ལས་བརྟེན་ད་ང་བཅས་ཁ་ཐུག་ལས་ཏེ་ཕྱགས་གཙོ་གཙོ་ར་ཆབ་གསང་ལངམ་སྦེ་རྐྱབ་ནི་ལགས། ས་གནས་ས་གནས་ནང་ལས་ཕར་ཆབ་གསང་ལངམ་སྦེ་རྐྱབ། དེ་ལས་འདི་དང་བསྟུན་པའི་འཐུང་ཆུ་འདི་ཚུ་མ་བཏུབ་བཏུབ་སྦེ་བཏོན། ཏེ་དེ་ལས་ཕྱགས་སྙིགས་ཀྱི་དོན་ལུ་ཡང་ཏེ་ང་བཅས་ཀྱིས་ཕྱགས་སྙིགས་བཀོ་ས་གི་ཏེ་ཕྱགས་སྙིགས་ཀྱི་དོང་འདི་ཚུ་བརྐོ། ཕྱགས་སྙིགས་ཀྱི་ཧོད་འདི་ཚུ་བཀྲམ། ཏེ་གཏུམ་དྲག་ཨ་མའི་གནས་ལུ་ཕྱགས་སྙིགས་ཀྱི་དཀའ་ངལ་སེལ་དགོ་པ་ཅིན་མི་ཚུ་ལུ་གོ་བརྡ་མ་བཏུབ་བཏུབ་སྦེ་སྤྲོད་དགོ་པའི་ཁར་ཕྱགས་སྙིགས་བཀོ་སའི་མཐུན་རྐྱེན་རྐྱབ་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་དཔལ་འབྱོར་གླིང་འབྲིང་རིམ་སློབ་གྲྭ་གོང་མའི་གི་དོན་ལུ་ཉལ་ཁྲི་200ཤོང་པའི་ཉལ་ཁྱིམ་གཉིས་དང་ལྟོ་ཟ་ཁང་རྐྱབ་ནི་གི་ལས་འགུལ་འདི་དུས་ཚོད་ཁར་ལུ་མཇུག་བསྡུ་མ་ཚུགས་པར་འདུག། ཏེ་དེ་ཡང་ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་45ལྷགཔ་ཅིག་སྤྲོད་ཚར་ཏེ་ཡོདཔ་མ་ཚད་ལཱ་ཚུ་ཚར་ལེ་ཤ་ཅིག་ར་ཕར་འཕུལ་རྐྱབ་སྟེ་སྦེ་ལོ་ལས་བཅད་དེ་ལང་སོང་རུང་ད་ལྟོ་ཡང་གྲུབ་མ་ཚུགས་པར་ཡོདཔ་ཨིན་མས། དེ་འབདཝ་ལས་ད་རེས་བཀྲ་ཤིས་ཆོས་གླིང་དྲུང་ཁག་རིན་བསྡུར་ཚོགས་ཆུང་གིས་ཁག་འབག་འདི་ཆ་མེད་བཏང་ཡོདཔ་ཨིན་མས། ཨ་ནི་སློབ་གྲྭ་འདི་བསམ་རྩེ་དཔལ་འབྱོར་གླིང་འབྲིང་རིམ་སློབ་གྲྭ་གོང་མ་ཨིནམ་ད་ད་རེས་སློབ་གྲྭ་འདི་ནང་ཡོད་པའི་ཉལ་ཁྱིམ་ཚུ་ནང་སློབ་ཕྲུག་ཨ་ལོ་ཚུ་ཤོང་མ་ཤོངམ་སྦེ་སྡོད་དགོཔ་ཐོན་ཏེ་འདུག། མ་གཞི་ཉལ་ཁྱིམ་འདི་ནང་སློབ་ཕྲུག་240ལས་བརྒལ་མ་ཤོངམ་རུང་ད་རེས་སློབ་ཕྲུག་400ལྷགཔ་ཅིག་ཨེབ་སུ་ཅིག་སྦེ་སྡོད་དོ་ཡོདཔ་ཨིན་མས། होस्टेलमा चाहिँ ऊ असुविधा हुने रहेछ। ཉལ་ཁྱིམ་ནང་སློབ་ཕྲུག་ཚུ་ཤོང་མ་ཤོངམ་སྦེ་ཡོདཔ་ལས་ངེ་གི་བུ་འདི་གིས་སྡོད་དགོ་མིན་ནུག་ཟེར་སླབ་སྟེ། དེ་འབདཝ་ལས་ཁོ་གིས་སྤུན་ཆ་ཚུ་གཅིག་ཁར་སྡོད་ནི་ཟེར་སླབ་མས། ཏེ་ཉལ་ཁྱིམ་གསརཔ་འདི་གྲུབ་སོང་པ་ཅིན་ང་བཅས་ཀྱི་ཨ་ལུ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་མས། अब नबस्नु पर्यो। त्यो त पुरा नै कम्प्लिट हुनुपर्ने, अब ལས་འགུལ་འདི་ནད་ཡམས་ཀྱི་ཧེ་མ་ལས་ཚར་དགོཔ་ཨིན། ཨིན་རུང་ད་རེས་ཡང་ལཱ་ཚུ་མཇུག་བསྡུ་མ་ཚུགས་པས། ཏེ་ད་རེས་ཡོད་པའི་ཉལ་ཁྱིམ་འདི་སློབ་ཕྲུག་ཚུ་གི་དོན་ལས་མ་པ་ལས་མི་ལང་པས། गर्नु त अब सरकारले गरिदिएको हो त्यति त अब। ཉལ་ཁྱིམ་གསརཔ་འདི་སྤྱི་ལོ་2021ལས་རྐྱབ་ནི་འགོ་བཙུགས་ཏེ་དུས་ཅི་འབདཝ་ད་ལོ་ལྔ་ལང་སོང་རུང་གྲུབ་ནི་གི་ལོ་རྒྱུས་ར་མེདཔ་ཨིན་མས། དེ་འབདཝ་ལས་བཀྲ་ཤིས་ཆོས་གླིང་དྲུང་ཁག་རིན་བསྡུར་ཚོགས་ཆུང་གིས་ཁག་འབགཔ་འདི་ཆ་མེད་བཏང་ནུག། ཏེ་ལས་འགུལ་འདི་ཁག་འབགཔ་འདི་གིས་མཇུག་བསྡུ་མ་ཚུགས་པའི་ཤུལ་ལུ་ཁག་འབགཔ་སོ་སོ་ཅིག་ལུ་རྩིས་སྤྲོད་ཡོདཔ་ཨིན་མས། ཨིན་རུང་ཁག་འབགཔ་འདི་གིས་ཡང་ལཱ་གི་གྲུབ་འབྲས་འདི་ཨིན་ཟེརཝ་ཅིག་སྟོན་ནི་མེདཔ་ལས་དྲུང་ཁག་བདག་སྐྱོང་གིས་ཁག་འབགཔ་སོ་སོ་འདི་ཡང་ཆ་མེད་བཏང་དགོཔ་ཐོན་ནུག། དེ་ཡང་ད་ལྟོ་ཚུན་དངུལ་ཀྲམ་ས་ཡ་25དེ་ཅིག་གནས་པའི་ལཱ་ཚུ་ལས་བརྒལ་མཇུག་བསྡུ་མ་ཚུགས་པར་ཡོདཔ་ལས་བདག་སྐྱོང་གིས་ཁག་འབགཔ་འདི་ལས་ཉེས་ཆད་བརྒྱ་ཆ་20བརྩིས་ཏེ་དངུལ་ཀྲམ་ས་ཡ་24དེ་ཅིག་ལོག་བཟོ་ནི་རྩིས་རྐྱབ་དོ་ཡོདཔ་ཨིན་མས། དེ་གིས་སྦེ་ཁག་འབགཔ་འདི་གིས་སྤྱི་ཟླ་འདི་གི་སྤྱི་ཚེས་23གྱི་ནང་འཁོད་ལས་འགུལ་འདི་དང་འབྲེལ་བའི་ལན་གསལ་འབད་ནི་གི་དུས་ཚོད་བྱིན་ནུག། ཏེ་རྡོ་ར་ཁ་སློབ་གྲྭ་ནང་འབད་བ་ཅིན་ཁོང་ར་གི་བཟོ་རིགཔ་ཅིག་ཡོད་རུང་དྲུང་ཁག་ནང་སློབ་གྲྭའི་ལས་འགུལ་སྦོམ་ཚུ་གི་དོན་ལས་བཟོ་རིགཔ་མེདཔ་ཨིན་མས། དེ་དང་གཅིག་ཁར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བསྟན་འབྲུག་དང་དཔལ་འབྱོར་གླིང་དེ་ལས་རྣམ་རྒྱལ་ཆོས་གླིང་སློབ་གྲྭ་ཚུ་ནང་བཟོ་སྐྲུན་གྱི་ལཱ་ཚུ་བལྟ་མི་བཟོ་རིགཔ་ཅིག་བཏང་ཡོད་རུང་བཟོ་རིགཔ་འདི་སྤྱི་ལོ་2021ལུ་དགོངསམ་ཞུ་དཔ་ལས་ཚབ་མ་བཙུགས་མ་ཚུགས་པར་ལུས་སོཔ་ཨིན་མས། དེ་འབདཝ་ལས་དྲུང་ཁག་གིས་ལས་འགུལ་ཚུ་གི་དོན་ལུ་བཟོ་རིགཔ་སོ་སོ་ཚུ་ལུ་ལཱ་ཐེབས་སྦེ་སྤྲོད་དགོཔ་ཐོན་ནུག། ཏེ་ད་རེས་དཔལ་འབྱོར་གླིང་སློབ་གྲྭའི་ཉལ་ཁྱིམ་རྐྱབ་མི་ཁག་འབགཔ་འདི་བསྟན་འབྲུག་སློབ་གྲྭ་ལྟེ་བ་དང་རྣམ་རྒྱལ་ཆོས་གླིང་སློབ་གྲྭ་ཆུང་བ་ནང་ཡང་བཟོ་སྐྲུན་གྱི་ལཱ་འབད་དོ་ཡོདཔ་ད་ལཱ་དེ་ཚུ་ཡང་དུས་ཚོད་ལས་ཕྱིས་དོ་ཡོདཔ་སྦེ་བཤད་ཅི། ཁག་འབགཔ་གིས་སླབ་མི་ནང་ནད་ཡམས་ལས་བརྟེན་ལོ་གཅིག་ལྷགཔ་ཅིག་ལཱ་ར་འབད་མ་ཚུགས་ཟེར་ཨིན་མས། ད་རུང་ནད་ཡམས་ཀྱི་ཤུལ་ལས་ས་སྣུམ་དང་བཟོ་སྐྲུན་ཅ་ཆས་ཀྱི་གོང་འཛེགས་མི་དང་ལས་མི་མ་ལང་པའི་དཀའ་ངལ་ཚུ་ལས་བརྟེན་ལཱ་ལུ་ཐོ་ཕོག་ཅི་ཟེར་བཤད་ཅི། ཨིན་རུང་དྲུང་ཁག་གིས་ཁས་ལེན་འབད་མི་དང་བཟོ་སྐྲུན་གྱི་ཅ་ཆས་ཚུ་ཡང་ཚར་གཅིག་བཀྲམ་སྟེ་ལཱ་འདི་འཕྲོ་མཐུད་དེ་ར་འབད་ཡོདཔ་ཨིན་མས། དེ་སྒང་དྲུང་ཁག་གིས་ལཱ་ཕྱེད་ཀ་ལས་རྒྱབ་སྐྱོར་འབད་ནི་བཀོ་བཞག་ཞིནམ་ལས་ད་རུང་ལས་འགུལ་གྱི་ལཱ་ལུ་ཐོ་ཕོག་ཅི་ཟེར་ཨིན་མས། ད་རུང་ཁོ་གིས་མ་དངུལ་ག་དེམ་ཅིག་ལོག་སྤྲོད་དགོཔ་ཨིན་ན་གི་ཐད་ལུ་ད་ལྟོ་ལོ་རྒྱུས་སླབ་པའི་སྒང་ར་ཡོད་ཟེར་བཤད་ཅི། ཏེ་ད་རེས་ལས་འགུལ་འདི་དུས་ཚོད་ཁར་མཇུག་བསྡུ་མ་ཚུགས་མི་ལས་བརྟེན་བྱེམ་འདི་སློབ་ཕྲུག་ཚུ་ལུ་ཕོགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཀ་བཞི་སློབ་གྲྭ་ཆུང་བའི་ཕམ་དང་ཏེ་སློབ་ཕྲུག་མང་ཤོས་ཅིག་ར་ལོ་10ལྷགཔ་ཅིག་གི་རིང་སློབ་གྲྭ་གི་ཉེ་འདབས་ལུ་གནས་སྐབས་ཀྱི་ཁྱིམ་རྐྱབ་སྟེ་སྦེ་སྡོད་དགོཔ་ཐོན་ཏེ་འདུག། ཏེ་དེ་མེན་པ་ཅིན་ཁོང་ཕམ་དང་སློབ་ཕྲུག་ཆ་ཁྱབ་སློབ་གྲྭ་ནང་ལུ་ལྷོད་ལྷོད་དུས་ཡུན་ཆུ་ཚོད་ལས་བཅད་དེ་སྦེ་རྐང་སྟོང་སྦེ་འགྱོ་དགོ་ཟེར་བཤད་ཅི། དེ་གིས་སྦེ་ད་རེས་ཕམ་དང་སློབ་གྲྭའི་བདག་སྐྱོང་གི་ཁ་ཐུག་ལས་ཁོང་གི་དཀའ་ངལ་འདི་སེལ་ནི་གི་དོན་ལུ་སློབ་གྲྭ་འདི་ལྟོ་ཐོབ་ཀྱི་སློབ་གྲྭ་སྦེ་བཟོ་དགོ་པའི་གི་ཞུ་བ་འབདཝ་ཨིན་མས། སློབ་གྲྭའི་མཐའ་འཁོར་ལས་ཕར་ཕམ་དང་སློབ་ཕྲུག་ཚུ་སྡོད་སའི་གནས་སྐབས་ཀྱི་ཁྱིམ་30དེ་ཅིག་ཡོདཔ་ཨིན་པས། ཏེ་ཨ་ལུ་དང་ཆ་སྡོད་མི་སློབ་ཕྲུག་གི་ཕམ་ཀུན་ལེགས་ཕུརཔ་གིས་སླབ་མི་ནང་ཁོང་གིས་སློབ་གྲྭ་འདི་ནང་ལྟོ་ཐོབ་ཀྱི་མཐུན་རྐྱེན་དང་ཡང་ཅིན་སློབ་གྲྭའི་འགྲུལ་འཁོར་བཱསི་ཅིག་ནམ་མཐོང་ག་ཟེར་མནོ་བསམ་བཏང་མི་ཟེར་བཤད་ཅི། དེ་བཟུམ་སྦེ་གཞན་མི་སློབ་ཕྲུག་གི་ཕམ་རྒན་ཤོས་ཚུ་ཡང་སློབ་གྲྭ་བཀུག་ནི་འགོ་བཙུགསཔ་ཅིག་ཁོང་རའི་ཨ་ལུ་ཚུ་དང་གཅིག་ཁར་སྡོད་དོ་ཡོདཔ་ད་ཁོང་ཕམ་ལ་ལུ་ཅིག་གིས་དེ་སྦེ་སློབ་ཕྲུག་དང་ཆ་སྡོད་དེ་ལོ་10དེ་ཅིག་ཡང་ལང་དོ་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ག་དེམ་ཅིག་སྦེ་སློབ་གྲྭ་འདི་ལྟོ་ཐོབ་ཀྱི་སློབ་གྲྭ་སྦེ་བཟོ་ད་པ་ཅིན་ཁོང་ཆ་ཁྱབ་དེ་སྦེ་སྡོད་དགོཔ་མི་ཐོན་ནི་མས་ཟེར་བཤད་ཅི། ཨིན་རུང་ལོ་རེ་ཅིག་ར་གླིང་སྦས་དང་བེ་འབྲོག་སྤྱི་འོག་གི་ཨ་ལུའི་ཕམ་ཚུ་ཁོང་རའི་གཡུས་བཀོ་བཞག་སྟེ་སློབ་གྲྭ་ནང་ལུ་སྡོད་དགོཔ་ཐོནམ་མས་ཟེར་ཨིན་པས། ཏེ་ག་དེམ་ཅིག་སྦེ་སློབ་ཕྲུག་ཚུ་ཁྱིམ་ནང་ལས་འགྱོ་དགོ་པ་ཅིན་ནགས་ཚལ་དང་ཚལ་མ་ནང་ལས་ཕར་དུས་ཡུན་ཆུ་ཚོད་ལས་བཅད་དེ་འགྱོ་དགོ་དོ་ཡོདཔ་ལས་ལམ་དང་སེམས་ཅན་ཚུ་གིས་གནོདཔ་བཀལ་བའི་ཚ་གྱང་དང་བྱ་ཆབ་མ་ཆད་པར་རྐྱབ་པའི་སྒང་ལས་ས་རུད་ཆད་པའི་ཚ་གྱང་ལང་དགོ་ཟེར་ཨིན་མས། དེ་བཟུམ་སྦེ་ཨ་ལུ་ཚུ་ལམ་ཐག་རིངམོ་འགྱོ་བའི་སྒང་ལས་དཔེ་ཆ་ལྷབ་ནི་ལུ་གཙོ་བོ་བཏོན་མི་ཚུགས་པས་ཟེར་བཤད་ཅི། ཏེ་སློབ་གྲྭ་འདི་ནང་སློབ་ཕྲུག་124ཡོད་ས་ལས་ཨ་ལུ་90ལྷགཔ་ཅིག་སློབ་གྲྭ་གི་ཉེ་འདབས་ལུ་གནས་སྐབས་ཀྱི་ཁྱིམ་རྐྱབ་སྟེ་སྡོད་དོ་ཡོདཔ་ཨིན་པས། ཡོདཔ་ཅིག་ལོ་གཅིག་འདི་ནང་ག་ནི་ཡང་འབད་ནི་མེད་པར་སྡོད་དོ་མས། ཡར་འབད་བ་ཅིན་ཏེ་ནོར་སེམས་ཅན་རེ་ལྟ་རྟོག་འབད། ནི་ལས་ལཱ་འབདཝ་ད་ཏེ་ཁྱིམ་ནང་བཟའ་ཆས་འཐུང་ཆས་འབད་འབད་ཚུགས་ལགས། ཨ་ནི་འདི་ ལགས་ཏེ་ཆ་དོ་ལགས། ཏེ་ད་ཡར་ཁྱིམ་ནང་བུམོ་ཅིག་ལས་བརྒལ་མེད། འདི་ཡར་བུམོ་རྐྱངམ་ཅིག་ཨིན་ན་ལཱ་འབད་ནི་གི། ང་བཅས་ནཱ་ཨ་ལ་ཤ་ཨ་ནི་སྦེ་སྡོད་དགོཔ་ད་ཡར་གནམ་མེད་ས་མེད་དཀའ་ནི་ཡོད་ལགས། ཏེ་ནོར་སེམས་ཅན་བལྟ་ནི་ལཱ་འབད་ནི། ཐེབས་འགྱོཝ་མས་ལགས། ཏེ་ད་རྒྱ་སྐྱེགས་དང་ཚོད་བསྲེ་ཨ་ནི་ཚ་ཚོ་ཏོ་ཨ་ནི་བཟུམ་གྱི་འདི་ཕར་བཞག། ང་བཅས་ཡར་གཡོག་འབད་བ་ཅིན་འདི་ཨེ་མ་ཚུ་སྐྱེ་བ་ཚུ་འབདཝ་ད་ཏེ་ཨ་ནི་ཨ་ལུ་འདི་གཅིག་ཁར་སྡོད་པའི་སྒང་ལས་ཨ་ནི་ཆེམ་མས་ལགས། ཏེ་དེ་ལས་ཡར་འབད་མི་ཅིག་ལས་དེ་ལས་ནོར་ཟ་དགོ་པས་ལགས། གནམ་མེད་ས་མེད་ལགས། ནཱ་སྡོད་ནི་གི་དེ་ལས་ལཱ་ག་ནི་མེད། དེ་ལས་ཡར་གཡུས་ཁ་གི་ལཱ་འདི་ཚུ་འབད་མ་ཚུགས། དེ་ལས་ནཱ་སྡོད་པའི་ལཱ་ག་ནི་ཚུ་མེད། ཨ་ནི་སྦེ་སྡོད་དགོ་པས་ལགས། ནང་སྡོད་མ་ཚུགས། ཨ་ནི་བཟུམ་འབདཝ་ད་ཨ་ལུ་ཁ་ལས་གཅིག་ཆབ་གསང་བཤལ་ཨ་ནི་བཟུམ་འོངམ་ད་ལགས། ནཝ་ཚཝ་མངམ་ཐོནམ་མས་པ་ད་ལགས། གཙང་སྦྲ་སྡོད་མ་ཚུགསཔ་ད་ར། དེ་ལས་ཆུ་མེད་ཆུ་ཀ་ལས་ཅིག་ར་སྦེ་ཨ་ནི་བཟུམ་འབདཝ་གནམ་མེད་ས་མེད་སྟབས་མ་བདེཝ་ཐོནམ་མས་ལགས། ཏེ་སློབ་གྲྭའི་དབུ་འཛིན་གྱིས་ཡང་གནས་སྐབས་ཀྱི་ཁྱིམ་ཚུ་ཉེན་སྲུང་མེད་པའི་ཁར་གཙང་སྦྲ་ཡང་མེདཔ་ལས་ཚ་གྱང་ལངམ་མས་ཟེར་བཤད་ཅི། སློབ་གྲྭ་འདི་སྤྱི་ལོ་2001ལུ་གཞི་བཙུགས་འབད་ཡོདཔ་ད་ད་རེས་སློབ་གྲྭ་འདི་ནང་དྲོ་པའི་སྒྲོམ་བཟའ་དང་ཉིན་མའི་ལྟོ་བྱིན་དོ་ཡོདཔ་ཨིན་པས། ཁོང་ཡར་ལས་མར་འབག་སྒོ་བཅའ་མ་བཅུག་པར་སྦེ་ཨིན་ན་ལུ་འབག་སྒོ་མེདཔ་སྦེ་ཏེ་རྐང་སྟོང་སྦེ་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་གདོང་ལེན་སྦོམ་འདུག་ཟེར་ཞུ་གེ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་ནཱ་འབག་སྒོ་ཅིག་རྐྱབ་སྦེ་ཏེ་ཨ་ལུ་ཚུ་བདག་འཛིན་འབད་མི་རུང་ཕམ་རེ་རེ་ནཱ་ལུ་འགོ་འདྲེན་འཐབ་སྦེ་ནཱ་སྡོད་པའི་སྐབས་སུ་ལུ་ཏེ་རྐང་སྟོང་སྦེ་འོང་མི་འདི་བ་ཏེ་ནཱ་འབག་སྒོ་རྐྱབ་སྟེ་སྡོད་མི་འདི་ཏེ་ཨ་ཙི་ཙི་ཕན་ཐོགས་སྦོམ་འདུག་ཟེར་ཞུ་གེ་ལགས། དཔེ་ཆ་ནང་འབད་དེ་འབད་ཞུ་རུང་ལགས། ཏེ་གནང་ཐབས་ཅིག་ཡོད་པ་ཅིན་ཏེ་བོར་ཌིང་ཕེ་སི་ལི་ཊིས་འདི་གནམ་མེད་ས་མེད་ཁག་ཆེཝ་སྦེ་ར་མཐོང་ཡི་ཟེར་ཞུ་གེ་ལགས་ནཱ་ལུ། ཏེ་གནད་དོན་འདི་གི་སྐོར་ལས་ཁྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་གསུང་གྲོས་ཐོན་ནུག། ང་བཅས་ཀྱིས་དབྱེ་ཞིབ་འདི་བལྟ་སྦེ་ཏེ་རྫོང་ཁག་ཚོགས་འདུ་ལུ་ལོག་ཕུལ་དགོཔ་སྦེ་ཨིན་ལགས། དེ་ལས་རྫོང་ཁག་ཚོགས་འདུ་གིས་སྦེ་ཏེ་ཡར་ཤེས་རིག་ལྷན་ཁག་ནང་ལུ་སྦེ་ཞུ་བ་ཕུལ་ནི་སྦེ་ཨིན་པས་ཟེར་ཞུ་ནི་ལགས། ཨ་ནི་སྦེ་བོར་ཌིང་གི་དོན་ལས་འོས་འབབ་འདི་མཐོང་མས་ཟེར་ཞུ་ནི་ལགས། ནཱ་སློབ་གྲྭ་གི་འཛིན་སྐྱོང་གིས་བཀོད་དོ་བཟུམ་འབད་བ་ཅིན་ནཱ་ཨ་ལོ་ཚུ་སྡོད་སའི་འབག་སྒོ་ཚུ་ཏེ་མེ་རྐྱེན་རེ་མི་འབྱུང་ག་ཟེར་བའི་གི་ཚ་གྱང་ཚུ་འབག་སྟེ་ཡོདཔ་མ་ཚད་གསོ་བའི་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་ཚུ་རེ་མི་འབྱུང་ག་ཟེར་བའི་གི་ཚ་གྱང་ཚུ་ཡང་ཡོད་ཟེར་བཤདཔ་ཨིན་པས། དེ་བཟུམ་སྦེ་ར་ཨ་ལོ་ཚུ་གི་ནང་འཁོད་འབུ་ནི་གི་ཉེན་ཁ་ཡོད་པའི་གི་ནད་གཞི་རེ་ཡང་ཁྱབ་སྤེལ་མི་འགྱོ་ག་ཟེར་བའི་གི་ཚ་གྱང་ཚུ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་ནང་མི་ཚུ་གཞིས་སྤོ་སྟེ་འགྱོ་དོ་ཡོད་མི་དང་བཟའ་ཚང་སོ་སོ་སྦེ་ཐོན་དོ་ཡོད་མི་ལས་བརྟེན་ཕམ་རྒན་རྒས་ཚུ་ཁོང་ར་རྐྱངམ་གཅིག་སྦེ་ལུས་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་དེ་འབདཝ་ལས་མི་རྒན་ཤོས་ཚུ་ཨོམ་ཉལ་མ་བཅུག་པར་བཞག་ནི་དང་མི་སྡེ་དང་འབྲེལ་བ་འཐབ་བཅུག་ནི་གི་དོན་ལས་ཕམ་རྒན་རྒས་200ལྷགཔ་ཅིག་ཐིམ་ཕུག་ས་ལུ་ནང་ལུ་ཏེ་གཅིག་ཁར་འཛོམས་ཏེ་སྦེ་བཟའ་བཅོམ་གྱི་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། ལས་རིམ་འདི་ལས་བརྟེན་མི་རྒན་ཤོས་ཚུ་ཁོང་ར་གི་ཧེ་མ་གི་ཆ་རོགས་དང་གཞོན་སྐྱེས་ཚུ་དང་གཅིག་ཁར་ལུ་ཏེ་ལྟོ་གཅིག་ཁར་འཛོམས་བཟའ་སྟེ་སྦེ་སྤྲོ་བ་སྟོན་ནི་གི་གོ་སྐབས་ཐོབ་ཡོདཔ་ཨིན་མས། ཕམ་རྒན་ཤོས་ཚུ་གི་བཟའ་བཅོམ་གྱི་ལས་རིམ་འདི་ཁ་ཙ་གཟའ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་དེ་བཟུམ་མའི་ལས་རིམ་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཨིན་མས། ཐིམ་ཕུག་ལས་སྐྱེས་ལོ་77ལང་མི་ཉིམ་རྡོ་རྗེ་ལུ་ཨ་ལུ་བཞི་ཡོདཔ་ད་ཁོང་ག་ར་ཤེས་ཡོན་སྦྱངས་ཏེ་རང་མགོ་རང་འདྲོངས་སྦེ་ཡོད་ཟེར་བཤད་ཅི། ཏེ་ཁོ་ལུ་བུ་གསུམ་ཡོད་མི་ཚུ་ཐིམ་ཕུག་དང་ཨོསྟྲེ་ལི་ཡ་དེ་ལས་ཤྲི་ལང་ཀ་ལུ་སྡོད་དོ་ཡོདཔ་ད་ཁོ་གི་བུམོ་རྒྱ་གར་ལུ་དཔེ་ཆ་ལྷབ་ཡོད་མི་འདི་ད་རེས་ཁོ་གི་སྐྱིད་སྡུག་བལྟ་ནིའི་དོན་ལས་གཅིག་ཁར་སྡོད་དོ་ཟེར་ཨིན་མས། ཁོ་གིས་སླབ་མི་ནང་བཟའ་ཚང་ག་ར་གཅིག་ཁར་འཛོམས་ནི་འདི་ལོ་མཆོད་ཚུ་གི་སྐབས་ལུ་རྐྱངམ་ཅིག་འབདཝ་ལས་དུས་ཚོད་མང་ཤོས་ཅིག་ར་སོ་སོ་སྦེ་ར་སྡོད་དེ་འབྲེལ་མཐུད་ནང་བློ་སླབ་ནི་གི་གོ་སྐབས་ལས་བརྒལ་ཐོབ་མི་ཚུགས་པས་ཟེར་བཤད་ཅི། ལཱ་འདི་གནམ་མེད་ས་མེད་ཕམ་བུ་ཚུ་དང་ཕམ་འབད་ཞིན་ན་གནམ་མེད་ས་མེད་བུ་ཚུ་ཚུ་སྐྱིད་ཡང་མི་སྐྱིད་འོང་མནོ་བཏང་མས། ཏེ་ཨི་སྐྱིད་རུང་མ་སྐྱིད་དེ་འབད་ས་ཅིག་རུང་ཨི་ཁར་སྡོད་སྡོད་ས་སྦེ་འབདཝ་ད་ད་རེས་ཡང་ཉིནམ་འདི་ཁར་སྡོད། ནངས་པ་ཡང་ཁྱིམ་འདི་ནང་སྡོད། གནངས་ཚེ་ཡང་ཁྱིམ་འདི་ནང་སྡོད། འབདཝ་ད་ཨ་ཙི་སེམས་ཡང་མ་དགའ་སུ་ས་ཅིག་དེ་ལས་ཏེ་སེམས་ཡང་ཀྲག་ཀྲུག་བསམ་ཅིག་ཨ་ནི་སྦེ་ཐལཝ་མས་ཟེར། ཨ་ཙི་སེམས་ཁམས་ཀྱི་ནད་གཞི་ཚུ་ཡང་བྱུང་མི་འདི་ཨ་ནི་སྦེ་བྱུང་མེན་ན་མནོ་བཏང་མས། ཁོ་བཟུམ་སྦེ་བཟའ་བཅོམ་བཟའ་བར་འོང་མི་རྒན་ཤོས་མང་ཤོས་ཅིག་གིས་ར་བསམ་འཆར་ཅོག་འཐདཔ་སྦེ་བཤད་ཅི། ན་ནིང་བུམོ་ནད་གཞི་ཅིག་སྐྱེ་ནི་ཡོད་ཚ་ཤུགས་ཡོད་ལགས། ཏེ་ད་རེས་ང་ར་མ་ཎི་ར་འགྱོ་དོ་ཡོད་ལགས། ཏེ་ཕྱི་ཁར་གནས་སྐོར་རེ་འགྱོ་དགོ་མནོ་རུང་ག་རི་མིན་འདུག་ལགས། གཏོང་གེ་ཟེར་བ་ཏི་རུ་མིན་འདུག་ལགས། ཏེ་རང་གིས་མ་པ་ལས་འགྱོ་མི་ཚུགས་པས་ལགས། མ་པ་གནས་སྐོར་འགྱོ་དགོ་མནོ་སྟེ་རོགས་འགྱོ་དོ་སེམས་ཤོར་ཏེ་ང་ཨོམ་གནམ་མེད་ས་མེད་ང་ད་རེས་འབདན་ཏེ་ཞིང་ཁམས་ཕེབས་ཕེབས་བཟུམ་སྦེ་ར་ཡར་སོ་ཡི། ད་རེས་འདི་ང་བཅས་ཨ་ནཱ་སྨོ་ལགས། ཕམ་གཅིག་ཨཔ་གཅིག་ཨའི་གཅིག་གི་ཨ་ལོ་བཟུམ་སྦེ་ཨ་ནཱ་ལུ་གནམ་མེད་ས་མེད་དགའ་སྤྲོ་བྱུང་ཡི་ལགས། ད་རེས་གནམ་མེད་ས་མེད་སྤྲོ་བ་འོང་ཡི་ལགས། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འཁྲིལ་བ་ཅིན་འབྲུག་ལུ་ལོ་65དང་དེ་ལས་བརྒལ་མི་འདི་སྤྱི་ལོ་2022ལུ་སྟོང་ཕྲག་50འབད་ས་ལས་སྤྱི་ལོ་2047ལུ་འབུམ་གཅིག་དང་སྟོང་ཕྲག་20དེ་ཅིག་ལུ་ལྷོད་ནི་བཟུམ་ཅིག་འདུག་ཟེར་བཀོད་ནུག། དེ་དང་གཅིག་ཁར་རྒྱལ་འཛིན་རྒན་ཤོས་ཚོགས་པ་གིས་སླབ་མི་ནང་མི་སྡེ་ནང་མཐུན་ལམ་མེདཔ་འགྱོ་ནི་འདི་ཚ་གྱང་ཅན་ཅིག་ལུ་འགྱུར་དོ་ཡོདཔ་ལས་དེ་བཟུམ་མའི་ལས་རིམ་འདི་མི་རྒན་ཤོས་ཚུ་གི་དོན་ལུ་ཁག་ཆེ་བས་ཟེར་བཤད་ཅི། ཁྱིམ་ནང་ར་བཞུགས་འབདཝ་ད་ལུ་དེ་ལས་ཨོམ་ཉལ་དོ་ཡོད་མི་དང་ཕྱི་ཁར་འཐོན་འབདཝ་ད་ལུ་ཨ་ལུ་ཡོད་མི་འདི་ཁྲེ་ཁྲེ་ཁྱིའུ་མས་ལགས། ཨ་ལུ་མེད་མི་འབད་བ་ཅིན་འདི་ད་གོ་སྐབས་འདི་གནམ་མེད་ས་མེད་སྐྱེ་མས་པ་ལགས། འབྲུག་ངན་འབྲེལ་སྡེ་ཚན་དང་ད་ང་བཅས་རྒྱལ་འཛིན་རྒན་ཤོས་ཚོགས་པ་གིས་ཨ་ནི་གི་ལུ་དམིགས་ཏེ་ད་རེས་ཀྱི་བཟའ་བཅོམ་དང་འབྲེལ་བའི་གི་དེ་ལས་གོ་བ་བརྡ་སྤྲོད་ཀྱི་ལས་རིམ་ཡང་ ཆུང་ཀུ་བརྩམ་མི་འདི་དམིགས་གཏད་ཨ་ནི་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན། ང་བཅས་ཀྱིས་མི་རྒན་ཤོས་ཚུ་ལུ་ད་ཆ་རོགས་འབད་ནི་སྨོ་ལགས། ཀོ་མིའུ་ནི་ཊི་སར་བིསི་ཟེར་ཏེ་ང་བཅས་ར་གི་འབྲུག་ངན་འབྲེལ་སྡེ་ཚོགས་ཀྱི་ཁས་བླངས་པ་ཡན་ལག་21གི་ཁས་བླངས་པ་འདི་ཚུ་ད་ང་བཅས་ར་གི་གཡུས་ཁ་ལས་ཕར་ཏེ་རུང་ཨ་རྒས་ཨང་རྒས་འདི་ཚུ་སྟབས་མ་བདེཝ་རེ་ཐོན་ཡོད། ཏེ་ཕམ་སྤུན་ཆ་བལྟ་མི་ག་ཡང་མེད། ཨ་ནི་བཟུམ་གྱི་སྐབས་ལུ་ཏེ་ང་བཅས་ཁས་བླངས་པ་འདི་ཚུ་ཏེ་ཁྱིམ་སྒོ་བདའ་སྟེ་གི་སྦེ་འགྱོ་ཞིན་ན་ཏེ་ད་དཔེ་ཆུང་ཀུ་ཅིག་བཞག་པ་ཅིན་བཞེས་སྒོ་འདི་ཚུ་གཅིག་ཁར་བཟོ་བཟའ་ནི་ཏེ་ཆ་རོགས་རེ་འབད་ནི་སོགས་ཨ་ནི་བཟུམ་གྱི་ལས་རིམ་འདི་ང་བཅས་ར་གི་འབྲུག་ངན་འབྲེལ་སྡེ་ཚོགས་ཀྱི་ལོ་གཅིག་གི་འཆར་གཞི་ནང་ལུ་ཚུད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་མི་རྒན་རྒས་འདི་ཚུ་དང་ན་གཞོན་འདི་ཚུ་གི་བར་ན་མཐུན་ལམ་བཟོ་ནིའི་དོན་ལུ་གནམ་མེད་ས་མེད་གལ་ཆེ་བས་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ཨ་ནི་བཟུམ་ལས་རིམ་ཨ་ནི་བཟུམ་ནང་ལས་ང་བཅས་ཀྱིས་ཁོང་ལས་ཁོང་ར་གི་མི་ཚེ་གི་ལོ་རྒྱུས་འདི་ཚུ་མ་ཚད་ཁོང་ར་དཀའ་ངལ་ག་བཟུམ་ཅིག་ཨིན་ག་འདི་ཚུ་ཧ་གོ་ཚུགས་པས་ལགས། དེ་ལས་ཨ་ནི་བཟུམ་ཧ་གོ་ཚུགསཔ་ད་ལུ་ང་བཅས་ར་གི་སྤུན་ཆ་ང་བཅས་ར་གི་ཨ་རྒས་དང་ཨང་རྒས་འདི་ཚུ་མཉམ་ཡང་འབྲེལ་བ་འཐབ་ནི་གི་དོན་ལུ་ཧེང་སྐལ་འཇམ་ཏོང་ཏོ་བཟོ་དོ་བཟུམ་སྦེ་ཚོརཝ་མས་ལགས། ཕམ་རྒན་ཤོས་ཅིག་ཁར་ཏེ་འབྲེལ་བ་འཐབ་སྟེ་ག་ཅི་ར་ལྷབ་ཅི་སྨོ་ལྷབ་ཅི་ཟེར་བ་ཅིན་ཏེ་ལེའུ་མ་འདྲཝ་འཁྲབ་ནི་སྨོ་ལགས། ཏེ་རང་གི་རང་ལུགས་ཀྱི་ལེའུ་འཁྲབ་ནི་དེ་ལས་ཞབས་ཁྲ་འཐེན་ནི་དེ་ལས་བཞེས་ཐོ་རེ་བཏང་ཏེ་དེ་བཟུམ་མའི་དང་ཕུ་གི་བཞེས་ཐོ་རེ་བཏང་སྲུང་འདི་ཚུ་བཏང་སྦེ་དེ་བཟུམ་མའི་ཡོན་ཏན་མ་འདྲཝ་ལེ་ཤ་ཅིག་ར་ལྷབ་ཅི་ཟེར་ཞུ་ནི་ཨིན། ཏེ་བཟའ་བཅོམ་གྱི་ལས་རིམ་འདི་Swiss Red Cross Society གིས་མ་དངུལ་རྒྱབ་སྐྱོར་འབད་ཡོདཔ་ད་དེ་བཟུམ་མའི་ལས་རིམ་འདི་ཧེ་མ་ཚར་གཅིག་བསམ་རྩེ་ལུ་ཡང་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་དག་པ་ཅིག་ཞུ་གེ། དགེ་ལེགས་ཕུག་ལུ་རྒྱ་འབྲུག་མཐུན་འབྲེལ་ཚོགས་པའི་གི་ཀྲི་ཀེཊ་གི་འགྲན་བསྡུར་སྐོར་ཐེངས་མཇུག་འདི་ད་རིས་རྩེད་འགྲན་འབད་ཡི། ཏེ་དེ་སྒང་ལུ་འབྲུག་པའི་གི་སྡེ་ཚན་རའི་གོན་སི་ཊ་རའི་ཀརསི་འདི་BTR་ཨ་སམ་གྱི་སྡེ་ཚན་ལས་ཝི་ཀེཊ་5གིས་ཕམ་སོང་ནུག། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་འབྲུག་པའི་གི་སྡེ་ཚན་གཉིས་དང་རྒྱ་གར་ལས་སྡེ་ཚན་གཉིས་ཀྱིས་གྲལ་ཁར་གཏོགས་ཡོདཔ་ཨིན་མས། འགྲན་བསྡུར་འདི་ཡང་འབྲུག་ཀྲི་ཀེཊ་ཚོགས་པའི་གི་བཀོད་ཚོགས་ཀྱིས་རྒྱ་གར་གྱི་སྐུ་ཚབ་ཡིག་ཚང་དང་འབྲུག་ཨོ་ལིམ་པིག་ཚོགས་པ་དེ་ལས་རྒྱ་འབྲུག་མཐུན་འབྲེལ་ཚོགས་པ་ཚུ་དང་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཐིམ་ཕུག་ལུ་རྒྱལ་ཁབ་བཞི་གི་བར་ན་མཐའ་དཔྱད་ཀྱི་མཛོ་ཁལ་འགྲན་བསྡུར་འདི་འཕྲོ་མཐུད་དེ་འབད་བའི་སྒང་ར་ཡོདཔ་ད་ད་ལྟོ་ཚུན་ཚོད་འབྲུག་པའི་གི་མཛོ་ཁལ་རྒྱལ་མི་ཚུ་གིས་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་གསུམ་དེ་ལས་ཟངས་ཀྱི་རྟགས་མ་གཅིག་ཐོབ་ནུག། དེ་ཡང་ཕོ་སྐྱེས་ཀྱི་མཛོ་གི་ལྗིད་ཚད་ཀེ་ཇི་48གི་དབྱེ་ཁག་ནང་ལུ་མི་དམངས་རྡོ་རྗེ་གིས་བལ་པོ་གི་མཛོ་ཁལ་ལས་རྒྱལ་ཁ་ཐོབ་སྟེ་གསེར་གྱི་རྟགས་མ་ཐོབ་ཡོདཔ་ཨིན་མས། དེ་ལས་མཛོ་གི་ལྗིད་ཚད་ཀེ་ཇི་57གི་དབྱེ་ཁག་ནང་ལུ་བཀྲ་ཤིས་འོད་ཟེར་གྱིས་བལ་པོ་གི་མཛོ་ཁལ་འདི་ཕམ་བཏང་བའི་གི་ཤུལ་གསེར་གྱི་རྟགས་མ་ཐོབ་ནུག། དེ་བཟུམ་སྦེ་མཛོ་གི་ལྗིད་ཚད་ཀེ་ཇི་57གི་དབྱེ་ཁག་ནང་ལས་འབྲུག་པའི་གི་ཨམ་སྲུའི་མཛོ་ཁལ་ཀུན་དགའ་དབང་མོ་གིས་ཡང་རྒྱ་གར་གྱི་མཛོ་ཁལ་རྒྱལ་མི་ལས་རྒྱལ་ཁ་ཐོབ་སྟེ་སྦེ་གསེར་གྱི་རྟགས་མ་ཐོབ་ཡོདཔ་ཨིན། དེ་བཟུམ་སྦེ་མཛོ་གི་ལྗིད་ཚད་ཀེ་ཇི་63གི་དབྱེ་ཁག་ནང་ལས་འབྲུག་པའི་ཨམ་སྲུའི་མཛོ་ཁལ་སངས་རྒྱས་ཆོས་སྒྲོན་གྱིས་ཏེ་བྱང་ཕྱི་འབྲུག་པའི་གི་མཛོ་ཁལ་བསོད་ནམས་ཆོས་སྒྲོན་ལས་རྒྱལ་ཁ་ཐོབ་སྟེ་སྦེ་གསེར་གྱི་རྟགས་མ་ཐོབ་ཅི། དེ་ལས་བསོད་ནམས་ཆོས་སྒྲོན་གྱིས་དངུལ་གྱི་རྟགས་མ་ཐོབ་ཡོདཔ་ཨིན། ཏེ་དེ་དང་གཅིག་ཁར་འབྲུག་པའི་གི་ཨམ་སྲུའི་མཛོ་ཁལ་རྒྱལ་མི་ནོར་བུ་སྒྲོལ་མ་གིས་མཛོ་གི་ལྗིད་ཚད་ཀེ་ཇི་52གི་དབྱེ་ཁག་ནང་བལ་པོ་གི་མཛོ་ཁལ་རྒྱལ་མི་དང་གཅིག་ཁར་ལུ་དོ་འགྲན་མ་བཏུབ་བཏུབ་སྦེ་འབད་ཡོད་རུང་རྒྱལ་ཁ་ཐོབ་མ་ཚུགསཔ་ཨིན། ཏེ་དེ་གིས་སྦེ་མོ་གིས་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། དེ་བཟུམ་སྦེ་མཛོ་གི་ལྗིད་ཚད་ཀེ་ཇི་54གི་དབྱེ་ཁག་ནང་ལུ་འབྲུག་པའི་གི་ཨམ་སྲུའི་མཛོ་ཁལ་བཀྲ་ཤིས་ལྷ་མོ་གིས་བལ་པོ་གི་སྡེ་ཚན་ལས་ཕམ་སོངམ་ལས་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། ཁ་ཙ་འབྲུག་པའི་གི་མཛོ་ཁལ་རྒྱལ་མི་ཚུ་གིས་རྩེད་འགྲན་ངལ་རངས་ཏོག་ཏོ་སྦེ་འབད་དེ་སྦེ་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ཏེ་ཡོདཔ་ཨིན་མས། ཏེ་དེ་ཡང་འགྲན་བསྡུར་ཉིནམ་གཉིས་པའི་གི་ནང་ལུ་འབྲུག་པའི་གི་མཛོ་ཁལ་རྒྱལ་མི་ཚུ་གིས་འགྲན་བསྡུར་ཁག་གསུམ་འབད་ས་ལས་འགྲན་བསྡུར་ཁག་གཉིས་ནང་ལས་རྒྱལ་ཡོདཔ་ཨིན་མས། Round one. སྐྱེས་ལོ་20ལང་མི་ཀུན་ལེགས་ཀྱིས་མཛོ་གི་ལྗིད་ཚད་ཀེ་ཇི་60གི་དབྱེ་ཁག་ནང་འགྲན་བསྡུར་གཉིས་པམ་འདི་ནང་ལས་རྒྱལ་ཁ་ཐོབ་ནུག། ཏེ་ཁོ་གིས་མཐའ་དཔྱད་འགྲན་བསྡུར་འོག་མའི་ནང་ཁོ་ར་དང་སྦྱོང་བརྡར་གཅིག་ཁར་འབད་མི་ཀུན་ལེགས་བསྟན་འཛིན་དང་གཅིག་ཁར་དོ་འགྲན་འབད་ཡོདཔ་ཨིན་མས། མ་པ་འཇམ་ཅིག་ས་ཁྲ་འདི་ཞུ་ནི་ལགས། ཏེ་ཧ་ལམ་ཏའི་ཏའི་ཟེར་ཞུ་ནི་ལགས། དེ་ལས་མ་པ་ང་ར་རྒྱལ་པོའི་གནམ་མེད་ས་མེད་སེམས་དགའ་ཡི་ཞུ་ནི་ལགས། ཏེ་ནངས་པ་གནམ་མེད་ས་མེད་བློ་སྟོབས་འདི་ཚུ་ཡི་ཞུ་ནི་ལགས། ཏེ་ནངས་པ་འདི་རྒྱལ་ཡོངས་ནང་རེ་བ་ཡོད་ཞུ་ནི་ལགས། ཏེ་མགྲོན་མི་ཡོངས་འདི་ཚུ་གིས་འབད་རུང་རྒྱབ་སྐྱོར་གནམ་མེད་ས་མེད་གནང་ཞུ་ནི་ལགས། དེ་བཟུམ་སྦེ་མཛོ་གི་ལྗིད་ཚད་ཀེ་ཇི་57གི་དབྱེ་ཁག་ནང་མཛོ་ཁལ་རྒྱལ་མི་ཀརྨ་དབང་ཕྱུག་དང་བཀྲ་ཤིས་འོད་ཟེར་གཉིས་ཀྱི་བར་ན་དོ་འགྲན་འབད་ནུག། དེའི་སྒང་ཁོང་བཟོ་མཁནམ་གཉིས་ཆ་ར་གིས་དོ་འགྲན་མ་བཏུབ་བཏུབ་སྦེ་འབད་དེ་ཡོད་རུང་ལྷུན་རྩེ་ལས་སྐྱེས་ལོ་23ལང་མི་བཀྲ་ཤིས་འོད་ཟེར་གྱིས་རྒྱལ་ཡོདཔ་ཨིན་མས། དེ་འབདཝ་ལས་ཁོ་གིས་ཤུལ་མའི་རྩེད་འགྲན་འདི་གསེར་གྱི་རྟགས་མ་གི་དོན་ལུ་དོ་འགྲན་འབད་ནི་ཨིན་མས། ང་རྒྱལ་ཁ་འགོ་དང་པ་ཨིན། ཏེ་འདི་ཡང་རྒྱལ་ཁ་ཐོབ་ཅི་ཞུ་ནི་ལགས། ཏེ་ནངས་པ་འདི་ནེ་པཱལ་དང་གཅིག་ཁར་ཨིན་ལགས། ཏེ་ཨ་ནཱ་བློ་སྟོབས་སྦོམ་ཡོད་ལགས། རྒྱལ་ཁ་ཐོབ་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། འདིའི་དོན་ལུ་ག་ར་རྒྱབ་སྐྱོར་མཛད་པར་བྱོན་གནང་ཞུ་ནི་ལགས། དེ་ལས་གཟུགས་ཀྱི་ལྗིད་ཚད་ཀེ་ཇི་63དང་ཕྱེད་ཀྱི་དབྱེ་ཁག་ནང་འབྲུག་ལས་རྡོ་རྗེ་དབང་འདུས་ཀྱིས་རྒྱ་གར་གྱི་བཟོ་མཁས་འཇོན་མི་དང་གཅིག་ཁར་དོ་འགྲན་འབད་ནུག། ཨིན་རུང་རྒྱ་གར་གྱི་བཟོ་མཁསཔ་འདི་སྒྲིང་སྒྲིང་ཡོདཔ་ལས་འབྲུག་གི་བཟོ་མཁསཔ་རྡོ་རྗེ་དབང་འདུས་ཀྱིས་ཁོ་ལུ་འབད་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་ཞུ་གེ། ཆུ་ཁ་གཏུམ་དྲག་ཨ་མའི་གནས་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འོང་དོ་ཡོད་རུང་མི་ཚུ་གིས་གནས་རྩ་ཅན་འདི་ཁ་ལུ་ཕྱགས་སྙིགས་ལེ་ཤ་ཅིག་ར་བཀོ་བཞག་དོ་ཡོདཔ་ཨིན་མས། དབང་འདུས་ཕོ་བྲང་ཀ་བཞི་སློབ་གྲྭ་ཆུང་བའི་ཨ་ལུ་ཕམ་ཚུ་སློབ་གྲྭ་ལམ་ཐག་རིང་མི་ལུ་བརྟེན་སློབ་གྲྭ་གི་ཉེ་འདབས་ལུ་ཨ་ལུ་ཚུ་དང་གཅིག་ཁར་སྡོད་དགོཔ་ཐོན་དོ་ཡོདཔ་ལས་སློབ་གྲྭ་འདི་ལྟོ་ཐོབ་སྦེ་བཟོ་དགོ་པའི་ཞུ་བ་འབདཝ་ཨིན་མས། ཏེ་དེ་བཟུམ་སྦེ་ཐིམ་ཕུག་ལུ་རྒྱལ་ཁབ་བཞི་གི་བར་ན་མཛོ་ཁལ་འགྲན་བསྡུར་ནང་ལས་ད་ལྟོ་ཚུན་ཚོད་འབྲུག་པའི་མཛོ་ཁལ་རྒྱལ་མི་ཚུ་གིས་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་གསུམ་དེ་ལས་ཟངས་ཀྱི་རྟགས་མ་གཅིག་ཐོབ་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གཉིས་པའི་གི་ཚེས་17ལྷག་པའི་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་བརྟེན་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་གིས་ཏེ་བཟློག་ཐབས་ལུ་བརྩོན་དགོཔ་འདི་ཁག་ཆེ་ནི་ཨིན་མས། གཞན་མནའམ་གཏོང་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་17ལྷག་པའི་ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་དེ་ལས་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་རྒྱང་མཐོང་གི་ཏེ་ལས་རིམ་འདི་ཚུ་གཟིགས་གནང་ཟེར་ཞུ་ནི། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ངང་ལག་རྒེད་འོག་ཨན་དཱ་ལ་གཡུས་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་11ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། འབྲེལ་ཡོད་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་15555 དང་1244ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-60000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་སྦེ་ཏེ་ལོག་བཙུགས་དགོ་ཟེར་ཞུ་ནི། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོད་བསྲེ་དང་ཀེ་བ་རིན་བསྡུར་གྱི་ཞབས་ཏོག་ཚུ་འཕྲལ་མགྱོགས་ར་འགོ་བཙུགས་ནི་ཨིནམ་ལས་ཕུན་ཚོགས་གླིང་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་1ལས་འགོ་བཙུགས་ནི་དང་བསམ་གྲུབ་ལྗོངས་མཁར་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་10ལས་འགོ་བཙུགས་ནི་ཟེར་མས། ཞབས་ཏོག་སྤྱོད་ནི་དང་འདོད་ཡོད་མི་ཚུ་གིས་རང་སོའི་སོ་ནམ་གྱི་ཐོན་སྐྱེད་ཚུ་ཉེ་འདབས་ཀྱི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17525568དང་177032003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322-6000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ན་བུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེརསི་སྐིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེརསི་སྐིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེརསི་སྐིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེརསི་སྐིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ན་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེརསི་སྐིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མལ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་བཞེད་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝེ་ཀེ་ཚོང་ལས་ནང་ལུ་མཇལ་གནང་། རང་ཟླ་3པའི་ཚེས་3ལས་7ཚུན་ཀྲོང་གསར་སྟངས་སྲིབ་ཀྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7ལུ་རིགས་གསུམ་མགོན་པོའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743དང་17731973ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་9ལས་11ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་www.education.gov.bt ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694ནང་ལུ་འབྲེལ་བ་མཛད་གནང་ཟེར་ཨིན་མས། C4CD པ་ལཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པ་ལཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན་དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་ལུ་འབད་བ་ཅིན་ཨའི་དང་ཨ་ལུ་འོངམ་ད་ཡང་ང་བཅས་ཀྱིས་འབད་ནི། ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་ལེ་ཤ་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་ལེ་ཤ་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལུ་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི། ཏེ་གཞན་མི་ས་ཁོངས་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་སི་ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་བཏུབ་ན་ཟེར་ཡར་རྒྱས་སི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2 དང་ཕྱེད་ཀ་ལུ་ལགས། གཅིག། དེ་ལས་གཅིག་འདི་ཟླཝ་3 དང་ཕྱེད་ཀ། ཏེ་གཅིག་འདི་ཟླཝ་4 དང་ཕྱེད་ཀ། གཅིག་འདི་ཟླཝ་6 ལུ། ཏེ་གཅིག་ཟླཝ་9 ལུ། དེ་ལས་གཅིག་འདི་ཟླཝ་18 ལུ། ཏེ་གཅིག་འདི་ལོ་2 ལུ། ཏེ་ལོ་3 ལུ་ལོ་4 ལུ་སྦེ་འབད་དོ་ལགས། ད་དེ་BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6 གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོག་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1 གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1 བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུ་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2 3 ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དུས་ཅི་སྦེ་མགུ་ཏོ་ཨ་ཙི་ཐུ་སུ་སྦེ་ལགས་ཐུ་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ནང་ལུ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལུ་སི་དོ་སི་དོ་སྐྱེས་སུ་ཟེར་དེ་སྦེ་ལགས། अरूको लागि उनीहरूको आन्सरमा राम्रो जाँदैछ, ल। अब यसै राम्रो जान्दैछ भने चाहिँ, किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले ल। རང་གི་ཨ་ལུ་ཚུ་ཕོ་རྒྱས་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། སྤྱི་ལོ་2022སྤྱི་ཟླ་2པའི་ནང་ལུ་མངོན་པར་མཐོ་བའི་གསེར་ཁྲི་རྩ་བ་ལས་ས་སྐྱོང་མི་ཡི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་གིས་ཟླ་ངོ་གསུམ་གྱི་ནང་འཁོད་སོ་ནམ་དང་ནགས་ཚལ་ལྷན་ཁག་དང་བདེ་སྲུང་རྒྱལ་ཡོངས་ཞབས་ཏོག་མཉམ་འབྲེལ་ཐོག་ལས་རྫོང་ཁག་20ཁྱབ་པའི་ཤིང་འབྲས་ཀྱི་ལྕངམ་ས་ཡ་1ལྷགཔ་ཅིག་བཙུགས་དགོ་པའི་བཀའ་རྒྱ་གསེར་གྱི་ཐིགས་པ་གནང་ཡོདཔ་བཞིན་དུ་ལས་རིམ་འདི་ཟླ་ངོ་གསུམ་གྱི་རིང་ལུ་གྲུབ་ཚུགསཔ་སྦེ་བརྩམས་ཏེ་ཡོད། ཤིང་འབྲས་ཀྱི་ལྕངམ་འདི་ཡང་ངོས་ལེན་དང་དཔལ་འབྱོར་བརྩི་མཐོང་འཕེལ་ཐབས་ལུ་རྫོང་ཁག་20གི་གུང་པ་ཆ་མཉམ་ལུ་མི་དབང་མངའ་བདག་རིན་པོ་ཆེ་གསོལ་རས་སྦེ་གནང་ཡོདཔ་ཨིན། གསེར་ཁྲི་རྩ་བ་ལས་གནང་མི་བཀའ་སློབ་འདི་གིས་གྲོང་གསེབ་མི་སེར་ལུ་ཟས་བཅུད་དང་འོང་འབབ་གོང་འཕེལ་གཏང་ནི་གི་དམིགས་ཡུལ་ཨིནམ་མ་ཚད་ཤིང་འབྲས་ཀྱི་ལས་སྣ་ནང་ལུ་ལཱ་གཡོག་གི་གོ་སྐབས་སྤྲོད་ཐབས་ལུ་ཨིན། དེ་མ་ཚད་བདེ་སྲུང་སྟོང་ཕྲག་ལས་བཅད་དེ་མཉམ་འབྲེལ་འབད་ཚུགས་མི་འདི་གིས་གྲོང་གསེབ་ཀྱི་ས་གཞི་དང་མི་སེར་སོ་ནམ་པ་ཚུ་གིས་ང་བཅས་རའི་མི་སྡེ་དང་མིའི་འཚོ་སྐྱོང་ནང་ལུ་ཁག་ཆེ་བའི་ཕྱག་ཕྱིད་ཞུ་མི་འདི་ལུ་དགའ་ཚོར་བསམ་ཚུགས་པའི་གོ་སྐབས་ཅིག་ཡང་ཆགས་ཡི། ཕར་ཁྲོམ་ཁར་སྡོད་མི་དང་ནཱ་གཡུས་ཁར་སྡོད་མི་འབདཝ་ད་ལགས། ང་བཅས་གཡུས་ཁ་ལུ་འབད་བ་ཅིན་ཏེ་ག་ཅི་ར་འབད་རུང་སྟབས་མ་བདེཝ་མིན་འདུག་སྨོ་ལགས། ག་ཅི་ར་འབད་རུང་རང་གཡུས་ཁ་ལས་འཐོན་ཚུགས་པས་ལགས། ཏེ་ཕར་ཁྲོམ་ཁ་བཟུམ་ཅིག་འབད་བ་ཅིན་ཏེ་ཐ་ན་སབ་ཇི་ཅིག་ལས་བརྒལ་མ་ལས་ར་ཏི་རུ་གུ་བཀལ་སྦེ་ཉོ་ཟ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཕར་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ན་གཞོན་ལཱ་གཡོག་མ་ཐོབ་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་སྦེ་ཨིན་ལགས། དང་ཕུ་ས་ང་བཅས་ར་ལུ་དགོ་པའི་གི་ཡོན་ཏན་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་གནང་ཨ་ནི་བཟུམ་འབདཝ་ད་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་གནས་ཚད་ཀྱི་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཤིང་གི་ལྕངམ་ས་ཡ་1བཙུགས་ནིའི་སྒོ་འབྱེད་འདི་ཡང་སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་15འི་དྲོ་པ་ཆུ་ཚོད་6ལུ་མི་དབང་རྒྱལ་པོའི་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་6བཞེས་པའི་དུས་སྟོན་ལུ་སོ་ནམ་དང་ནགས་ཚལ་ལྷན་ཁག་གིས་ཨལ་མོནཌ་གི་ལྕངམ་དྲུག་མི་དབང་རྒྱལ་སྲས་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་ཕུལ་ཞིནམ་ལས་ཐིམ་ཕུག་བྱང་འདུས་ལྕང་རྒེད་འོག་ཡུལ་སྲིད་སྤང་ལུང་ཕྱོགས་ནང་ལུ་མི་རྗེ་བསོད་ནམས་བློན་པོ་གིས་གཙོས་རྫོང་བདག་བདེ་སྲུང་ཡིག་ཚང་གི་ཡོངས་ཁྱབ་མདོ་ཆེན་སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན་དེ་བཟུམ་སྦེ་ཡུལ་སྲིད་སྤང་ལུང་ཕྱོགས་ནང་ཡོད་པའི་བདེ་སྲུང་དང་མི་སེར་སོ་ནམ་པ་ཚུ་འཛོམས་ཐོག་བརྩི་སྲུང་ཞུ་ས་སྐུ་མགྲོན་གཙོ་བོ་གིས་གཙོས་ཏེ་འདི་ཁར་བཅའ་མར་གཏོགས་མི་ཚུ་གིས་ས་སྐྱོང་མི་ཡི་དབང་པོ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་ཤིང་གི་ལྕངམ་42བཙུགས་ཏེ་ཡོད། དེ་བཟུམ་སྦེ་རྫོང་ཁག་20ནང་ལུ་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་རིམ་འདི་འགོ་བཙུགས་གནང་ཡི། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་འབྲུག་མི་སེར་སོ་ནམ་པ་ཆ་ཁྱབ་ལུ་ཕན་ཐབས་ཀྱི་ཕྱིར་དུ་བཀའ་སློབ་བཟངམོ་ཅིག་ག་ཅི་གནང་ཡི་ཟེར་བ་ཅིན་ང་བཅས་ར་གི་རྒེད་འོག་205ནང་ལུ་སྡོད་པའི་གི་མི་སེར་སོ་ནམ་པ་ལུ་ཕན་ནི་གི་ཕྱིར་དུ་ང་བཅས་ར་གི་ཤིང་འབྲས་གོང་ཚད་སྦོམ་ཡོད་མི་གི་རིགས་རྣམས་ས་ཡ་1དེ་ཅིག་བཙུགས་དགོ་པའི་གི་བཀའ་ཕེབས་ཅི་ཟེར་ཞུ་ནི་ལགས། ཏེ་ཨ་ནི་བཀའ་ཕེབས་པའི་གི་ནམ་དུས་ལུ་ཡང་དམིགས་འདུན་ཁག་གཉིས་སྦེ་འདུག་ཟེར་ཞུ་ནི་ལགས། དངམ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འཚོ་བའི་གི་གནས་སྟངས་ལུ་ཕན་ཐོགས་ནི་ཅིག་དང་དེ་ལས་འོང་འབབ་ལུ་ཡར་སེང་བཏང་ནི་གི་སྦེ་དམིགས་འདུན་ཅིག་ཨ་ནི་ཨིན་མས་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་གི་ན་གཞོན་བདེ་སྲུངཔ་ཆ་ཁྱབ་ལུ་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་མི་སེར་ཆ་ཁྱབ་ལུ་ཆ་རོགས་འབད་བཅུག་ནི་གི་དམིགས་འདུན་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་དང་ལྟར་དུ་གི་སྦེ་ང་བཅས་ར་གི་སོ་ནམ་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་ས་ཡ་1འདི་ག་ཏེ་ལས་མཁོ་སྒྲུབ་འབད་ནི་གི་ཨིན་ན་གི་འཆར་གཞི་བརྩམས་སྦེ་འབདཝ་ད་ལུ་ང་བཅས་ར་གི་ནང་འཁོད་ནང་ལས་ འབུམ་གཉིས་དང་གཅིག་ཁར་ལགཔ་འཐེན་མ་ཚུགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ས་ཡ་གཅིག་བཙུགས་དགོ་པའི་གི་བཀའ་དང་འཁྲིལ་ཏེ་གི་སྦེ་སྦེ་འབུམ་བརྒྱད་དང་གཅིག་འདི་ང་བཅས་ར་གི་ཕྱིའི་རྒྱལ་ཁབ་ང་བཅས་ཀྱི་རྒྱ་གར་གྱི་མངའ་སྡེ་ཀཱཤ་མིར་དང་པན་ཇབ་ཨ་ནི་འདི་ཚུ་ནང་ལས་མཁོ་སྒྲུབ་འབད་དེ་གི་སྦེ་སྦེ་གྲ་སྒྲིག་བཟོ། ཤིང་གི་ལྕམ་ས་ཡ་གཅིག་དང་སྟོང་ཕྲག་ཁལ་གཅིག་དང་གཅིག་གི་རྩིས་ང་བཅས་ར་གིས་བཙུགས་ཚར་ཡི་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕམ་དང་དེའི་གྱངས་ཁ་བཀྲམ་སྤེལ་འབད་མི་འདི་ཚུ་ཡང་ས་ཆའི་གནས་ཚད་རང་བཞིན་གནས་སྟངས་དང་འཁྲིལ་ཏེ་ཨིནམ་ལས་བརྟེན་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་མཁས་མཆོག་ཚུ་གི་བཀའ་སློབ་བཞིན་དུ་ཤིང་འབྲས་ཀྱི་རིགས་ཁལ་གཅིག་གཉིས་དེ་ཅིག་ལས་འགུལ་འདིའི་དོན་ལུ་གདམ་ཁ་རྐྱབ་སྟེ་ཡོད། བོ་དྷི་ཤིང་སྟོང་ཕྲག་ལྔ་ལྷག་ཙམ་ཅིག་ཡང་ཤིང་འབྲས་ཀྱི་ལྕམ་ས་ཡ་གཅིག་བཙུགས་ནིའི་ལས་འགུལ་འདིའི་གྲལ་ཁར་ཚུད་དེ་ཡོདཔ་ཨིན། དཔེར་ན་རྫོང་ཁག་ཏེ་ལྷག་པར་དུ་གོང་མ་རྒེད་འོག་ནང་ལུ་བོ་དྷི་ཤིང་བཙུགས་ནི་གི་ཏེ་ལྕམ་ཡོདཔ་ཅིག་600ལྷག་ཙམ་ཅིག་ཏེ་མི་སེར་ལུ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་གཞན་འདི་ང་བཅས་ར་འབྲུག་པའི་གི་མི་སེར་ག་ར་ཏེ་ད་ཨ་ནི་བཟུམ་མའི་གི་ཁྱིམ་གྱི་ལྕམ་འདི་ལགས། ད་ཐ་ན་བལ་པོ་གི་གནས་སྐོར་འགྱོཝ་ད་འགྲུལ་ཞག་ཏེ་ཕར་ལས་ཕར་ཉོ་སྲོལ་འདུག་ལགས། ཨིན་དེ་ར་འབད་ས་ཅིག་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལས་གསོལ་རས་ཨ་ནི་བཟུམ་སྦེ་གནང་མི་འདི་ཏེ་གནམ་མེད་ས་མེད་ཀྱི་སྐལ་བ་དང་ལྡན་མི་ཅིག་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་རིན་ཐང་ཆེ་བའི་ལྕམ་ཚུ་ཡང་སའི་གནས་སྟངས་དང་ཆགས་ཚུལ། གནམ་གཤིས་གནས་སྟངས། ཚོང་གི་གོ་སྐབས་དང་ཤིང་གི་རིགས་མ་འདྲཝ་ཚུ་འཛུགས་སྐྱོང་འབད་ཚུགས་ནིའི་དོན་ལུ་འོས་འབབ་ལྡན་པའི་ལྕམ་ཚུ་གལ་གནད་ཅན་ཅིག་སྦེ་གཙོ་རིམ་བཟུང་སྟེ་ཡོད། ལས་འགུལ་འདི་ལུ་དགོས་མཁོ་ཆེ་བའི་ལྕམ་ལངམ་སྦེ་མཁོ་སྒྲུབ་འབད་ནིའི་འགན་ཁག་དེ་ཡང་སོ་ནམ་ལས་ཁུངས་འོག་ལུ་ཡོད་པའི་རྒྱལ་ཡོངས་སོན་རིགས་ལྟེ་བ་ལུ་བྱིན་ཏེ་ཡོདཔ་ལས་ཡིག་ཚང་གིས་ལྕམ་ཚུ་རྒྱལ་ཁབ་ནང་འཁོད་དང་ཕྱི་ལས་བསྡུ་སྒྲིག་འབད་དེ་འདུག། ལྕམ་མེདཔ་ཐལ་མི་ཚུ་སོར་ཡོད་པའི་ལྕམ་གྱི་གྱངས་ཁ་ཚུ་བརྩིས་ཏེ་ཡོངས་བསྡོམས་ལྕམ་ས་ཡ་གཅིག་དང་འབུམ་གཅིག་ལྷགཔ་ཅིག་བཀྲམ་སྤེལ་འབད་དེ་འདུག། རྒྱལ་ཁབ་ནང་འཁོད་ལས་དགོས་མཁོ་ཆེ་བའི་ལྕམ་བརྒྱ་ཆ་20ཐོན་ཡོདཔ་ཨིན་རུང་བརྒྱ་ཆ་80དེ་ནང་འདྲེན་འབད་དེ་འདུག། སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་7ལས་12ཚུན་ཉིན་གྲངས་ལྔ་གི་རིང་ལུ་སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཁག་གིས་ཤིང་འབྲས་ཀྱི་ལྕམ་བཙུགས་ནི་དང་འཛིན་སྐྱོང་འཐབ་ཐངས་ཀྱི་སྐོར་ལས་བདེ་སྲུང་234ལུ་སྦྱོང་བརྡར་བྱིན་ཏེ་ཡོད། རིག་རྩལ་གོང་འཕེལ་ལས་རིམ་དེ་ཡང་Mobile Operation Data Acquisition Platform ལག་ལེན་འཐབ་ཐོག་ལས་ཤིང་འབྲས་ཀྱི་ལྕམ་བཙུགས་ཡོད་མི་ཚུ་ཇི་ཨོ་ཀོ་ཌིང་ཐོག་ལས་ལྕམ་གྱི་ཁ་གསལ་ཐོ་བཀོད་འབད་ནིའི་ཕྱིར་དུ་ཨིན་པས། རྫོང་ཁག་20ནང་ལུ་ཁྱབ་སྦེ་ཤིང་གི་ལྕམ་ས་ཡ་གཅིག་བཙུགས་ནི་གི་དོན་ལས་སྦྱོང་བརྡར་འབད་ཡོད་མི་བདེ་སྲུང་ཚུ་རྒེད་འོག་205ནང་ལུ་བདེ་སྲུང་ཡོངས་བསྡོམས་1884གིས་སྒོ་འབྱེད་སྦེ་བཀལ་ཏེ་ཡོད། བདེ་སྲུངཔ་ཚུ་ཤིང་འབྲས་བཙུགས་པའི་སྐབས་ལུ་ལམ་སྟོན་འབད་ནི་གི་དོན་ལས་སོ་ནམ་ལས་ཁུངས་ཀྱིས་ཤིང་འབྲས་འཛུགས་སྐྱོང་གི་ལག་དེབ་དཔེ་སྐྲུན་འབད་ཡོད་མི་དེ་ཡང་ཡོངས་འབྲེལ་ཐོག་ལས་ལྟ་ཚུགས་ནི་གི་དོན་ལུ་QRC ཀོཌ་བཟོ་སྟེ་ཡོདཔ་མ་ཚད་དཔེ་སྐྲུན་འབད་ཡོད་པའི་ལག་དེབ་1500དེ་ཅིག་བདེ་སྲུང་ཡིག་ཚང་བརྒྱུད་དེ་བཀྲམ་སྤེལ་འབད་དེ་ཡོད། ཤིང་འབྲས་ཀྱི་ལྕམ་བཙུགས་པར་མ་འགྱོ་བའི་ཧེ་མ་བདེ་སྲུང་1884ལུ་བདེ་སྲུང་འགོ་བྱེད་ཚུ་གིས་ཤིང་འབྲས་ཀྱི་ལྕམ་བཙུགས་ནི་དང་ལྡུམ་ར་འཛིན་སྐྱོང་གི་སྐོར་ལས་ཁ་བཀོད་ལེགས་ཤོམ་སྦེ་འབད་དེ་ཡོདཔ་མ་ཚད་རྫོང་ཁག་20ནང་ལུ་བགོ་བཀྲམ་འབད་ཡོད་པའི་བདེ་སྲུངཔ་ཚུ་གིས་མི་སེར་ཚུ་ལུ་ཤིང་འབྲས་ལྡུམ་རའི་བཟོ་བཀོད་སྡོང་བརྐོ་ནི་དང་གཞི་བཙུགས་འབད་ནི་ནང་ལུ་གྲོགས་རམ་འབད་དེ་ཡོད། བདེ་སྲུང་གྱངས་ཁ་མངམ་སྦེ་ལས་འགུལ་འདི་ནང་ལུ་མཉམ་འབྲེལ་འབད་མི་དེ་གིས་མཉམ་འབྲེལ་ཉམས་མྱོང་ཐོབ་མ་ཚད་གཡུས་ཁའི་མི་ཚུ་དང་འབྲེལ་བ་འཐབ་སྟེ་གཡུས་ཁའི་འཚོ་བའི་གནས་སྟངས་ཀྱི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཏེ་འདུག། སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་རྫོང་ཁག་སོ་ནམ་སྡེ་ཚན་དང་རྒེད་འོག་སོ་ནམ་དང་རྒྱ་སྐྱེད་ལས་རོགསཔ་ཚུ་ལས་འཕྲུལ་རིག་དང་བཅའ་སྒྲིག་གི་རྒྱབ་སྐྱོར་ལེན་ཡོདཔ་མ་ཚད་ཤིང་གི་ལྕམ་ཚུ་ཡང་རྒེད་འོག་བརྒྱུད་དེ་གཡུས་སྒོ་ཁ་ལས་ཕར་བཀྲམ་སྤེལ་དེ་ཡང་བདེ་སྲུང་ཚུ་གིས་འབད་དེ་ཡོད། ཡར་ལས་ལྕམ་ཧེ་མའི་ཚུ་མི་སེར་ཚུ་ལུ་ང་བཅས་ཀྱིས་བཀྲམ་སྤེལ་འབད་འབདཝ་ད་ལུ་ཏེ་དང་པ་འབདཝ་ད་ང་བཅས་བདེ་སྲུངཔ་ཅིག་སྦེ་གཉིས་པ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་མ་བྱོན་རུང་བྱོན་བྱོནམ་བཟུམ་སྦེ་སྐུ་ཚབ་སྦེ་བྱོན་བཟུམ་ཅིག་ཨིན་ཟེར་ཁོང་གིས་ངོ་དང་དགའ་ཚོར་བསྐྱེད་ལག་པར་ལེན་ཞིནམ་ལས་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་འབད་རུང་འདི་ལྕམ་འདི་ང་བཅས་ཀྱི་མི་ཚེ་གཅིག་གི་བར་ན་ང་བཅས་ར་གི་བུ་གཞི་ལས་བདག་འཛིན་འཐབ་སྦེ་བཟའ་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་དེ་སྦེ་སླབ་སྦེ་ཁོང་ར་གིས་ཨ་ནི་བཀའ་དྲིན་དགའ་ཚོར་དེ་སྦེ་བསམ་མི་ཚུགས་ཞིནམ་ལས་མི་སེར་ཚུ་གིས། བདེ་སྲུང་1884ག་ར་ཤིང་འབྲས་ལྡུམ་རའི་བཟོ་བཀོད་སྡོང་བརྐོ་ནི་དང་བཙུགས་ཐངས་ཀྱི་སྐོར་ལས་ཁ་བཀོད་ལེགས་ཤོམ་སྦེ་ཐོབ་པས་མ་ཚད་རྫོང་ཁག་རང་སོའི་སོ་ནམ་འགོ་དཔོན་དང་སོ་ནམ་རྒྱ་སྐྱེད་ལས་རོགསཔ་ཚུ་གིས་འཕྲུལ་རིག་དང་འབྲེལ་བའི་གྲོགས་རམ་ཚུ་ཤིང་འབྲས་ཀྱི་ལྕམ་ལེགས་ཤོམ་སྦེ་སྐྱེ་ཐབས་ལུ་ག་དེ་དྲག་དྲག་བྱིན་ཏེ་ཡོད། བདེ་སྲུངཔ་ཚུ་གིས་མི་དབང་མངའ་ཞབས་མཆོག་ལས་གསོལ་རས་སྦེ་གནང་ཡོད་པའི་ཤིང་འབྲས་ཀྱི་ལྕངམ་ཚུ་ཡང་བགོ་བཀྲམ་དང་བཙུགས་ནི་ནང་ལུ་གྲོགས་རམ་ག་དེ་དྲག་དྲག་འབད་དེ་ཡོད། མི་དབང་མངའ་བདག་རྒྱལ་པོ་གིས་ཨ་ནི་ང་བཅས་ལུ་སྐྱིད་སྡུག་སྦེ་ཤིང་ལྕངམ་གནང་མི་འདི་ད་ང་བཅས་ར་ནཱ་བཙུགས། ང་བཅས་ལུ་འདི་གིས་གནང་ཤིང་ལྕངམ་གནངམ་མ་ཚད་ནཱ་བདེ་སྲུངཔ་སྦེ་ང་ཆ་རོགས་སྦེ་བཏང་ང་བཅས་ལུ་བཙུགས་ནི་བསྟན། དེ་ལཱ་འབད་ཐངས་འདི་ཚུ་ང་བཅས་མ་ཤེས་མི་ཚུ་བདེ་སྲུངཔ་བསྟན། དེ་ལས་མི་དབང་མངའ་བདག་རྒྱལ་པོ་གིས་ང་བཅས་ལུ་ཨ་ནི་སྐྱིད་སྡུག་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ར་ཞུ་དགོ་པས་ལགས། ད་སོ་ནམ་ལས་ཁུངས་ལུ་འབད་རུང་ཧེ་མ་མ་མཐོང་མི་ཤིང་ཚུ་ཐོབ། ཤིང་ལྕངམ་ཚུ་ཐོབ། ཧེ་མ་ང་བཅས་འདི་ཤིང་ཚུ་མཐོང་ར་མ་མཐོང་ལགས། ཏེ་ད་ལྟོ་ཨ་ནི་སྦེ་ང་བཅས་ཀྱིས་མ་མཐོང་མི་ཤིང་འདི་ཚུ་ང་བཅས་ལུ་མཐོང་ས་ཐོནམ་ད་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་འདི་རྫོང་ཁག་21ནང་ལུ་ས་ཁ་མཐོ་བའི་གུང་པ་46000ལྷག་ཙམ་ཅིག་དང་ས་ཁ་དམའ་བའི་གུང་པ་43000ལྷགཔ་ཅིག་ལུ་བཀྲམ་སྤེལ་འབད་ཡོདཔ་མ་ཚད་གཙུག་སྡེ་སློབ་གྲྭ་དང་གྲྭ་ཚང་ཚུ་ནང་ལུ་ཡང་བཙུགས་ཏེ་ཡོད། ཐབས་དང་འཁོར་ལོས་སྒྱུར་བའི་རྒྱལ་པོ་དང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་དང་། གང་ལ་གང་འདུལ་དེ་ལ་དེ་སྟོན། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། ཏེ་གཅིག་མངའ་བདག་རིན་པོ་ཆེ་གིས་དེ་བཟུམ་མའི་གསོལ་རས་གནང་འབདཝ་ད་ལུ་ང་བཅས་ཐ་ན་ཆུང་ཆུང་ཐ་མ་ཨ་ལོ་ཆུང་ཀུ་ཅིག་གི་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་ལགས། ད་ཨ་རྟག་མི་ད་གཡུས་ཁ་ལུ་མི་རྒན་ཤོས་ཅིག་གི་ལས་འབད་དེ་འབད་ཟེར་མངའ་བདག་རིན་པོ་ཆེ་གིས་གནང་མི་གསོལ་རས་འདི་ང་ར་ར་མཇུག་བཙུགས་དགོ་ཟེར། ད་ཕར་ས་གོ་ནང་འབད་དེ་འབད་ཟེར་ར་ཁོང་ར་གིས་ར་མཇུག་བཙུགས་ཏེ་གིས་སྦེ་མི་རྒན་ཤོས་ཚུ་གིས་ཐུགས་སྨོན་ནི་མ་བཏུབ་བཏུབ་སྦེ་གནང་། ཏེ་ང་བཅས་ཀྱི་ས་གོ་སྤྱི་འོག་དྲུག་ག་ར་ཁྱབ་སྟེ་ཡོད་ལགས། མི་སེར་གྱིས་ཏེ་ཨ་ནཱ་ལུ་ཏེ་ལྕངམ་འདི་ཏེ་ཨ་ནཱ་གནང་མི་ནང་ལུ་ཏེ་ང་བཅས་མངའ་བདག་རིན་པོ་ཆེ་ལུ་སྐུ་ཚེ་བར་ཆད་ཞུགས་མ་བཅུག། སྨན་གྱི་ཆུ་ཨ་རེ་བཅུག། རྐྱེན་བར་ཆད་ཞུགས་མ་བཅུག། ཚེ་སྲོག་དགྲ་ལས་སྒྲོལ་བཅུག་ཟེར། ང་བཅས་ར་གི་ལོ་བརྒྱ་དང་བརྒྱ་ཡི་བར་ན་ལུ་ཨོ་རྒྱན་རིན་པོ་ཆེ་ལུ་གསོལཝ་བཏབ་སྟེ་གིས་སྦེ་ད་ནི་ཡང་ཨ་ནི་ཤིང་འདི་གིས་ང་བཅས་མི་སེར་ལུ་ཕན་བརྒྱ་དང་བརྒྱ་སྦེ་ར་ཐོགས་བཅུག་ཟེར་གྱི་སྨོན་ལམ། སྤྱི་ལོ་2022སྤྱི་ཟླ་བདུན་པའི་སྤྱི་ཚེས་11ཚུན་ཤིང་འབྲས་ཀྱི་ལྕངམ་ས་ཡ་གཅིག་དང་སྟོང་ཕྲག་21དེ་ཅིག་རྒྱལ་ཁབ་མཐའ་དབུས་མེད་པར་བཙུགས་ཡོད་མི་ཚུ་ཡང་མོ་བཱའིལ་ཨོ་པ་རེ་ཤཱན་ཌེ་ཊ་ཨེ་ཀུ་ཟི་ཤཱན་ཐོག་ལས་ཇི་ཨོ་ཀོ་ཌེཌ་འབད་དེ་ཡོདཔ་ལས་ལྟ་རྟོག་དང་ལོག་ཤུལ་ལས་འཛིན་སྐྱོང་འབད་ནི་ནང་ལུ་འཇམ་ཏོང་ཏོ་འོང་ནི་ཨིན་པས། རྫོང་ཁག་21ནང་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་བཟངམ་གནང་། དེ་ལས་དེ་ལུ་ང་བཅས་ཀྱིས་གྲུབ་འབྲས་ཕུལ་ནི་གི་དེ་ཤིང་ཏོག་ལྕངམ་ས་ཡ་གཅིག་དེ་སྒྲུབ་ནི་གི་དམིགས་ཡུལ་དེ་ལུ་ཏེ་ཨ་ནཱ་ལུ་ང་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ནཱ་ལྷན་ཁག་གི་ཁ་ཐུག་ལས་སྦྱོང་བརྡར་གནང་། ཏེ་གཉིས་པ་ལུ་ང་བཅས་ར་གི་བདེ་སྲུང་དང་དེ་ལས་རྫོང་ཁག་སོ་སོ་ནང་ཕར་དེ་ལས་ཁོང་ར་མི་སེར་གྱི་ཁ་ཐུག་ལས་ཏེ་རྒྱབ་སྐྱོར་ཧྲིལ་བུམ་སྦེ་གནང་སྟེ་ས་ཡ་གཅིག་འདི་ང་བཅས་ཀྱིས་ཏེ་དེ་ནང་ལས་རུང་ཚད་ལས་སྦེ་བརྒལ་ཏེ་ཏེ་ཡོདཔ་ཅིག་སྟོང་ཕྲག་21དེ་ཅིག་ཐེབས། ཏེ་དེ་ལུ་ང་བཅས་ཀྱིས་གྲུབ་འབྲས་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་21ནང་ལུ་བདེ་སྲུང་རྒྱལ་ཡོངས་ཞབས་ཏོག་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་མཇུག་བསྡུ་བའི་རྟེན་འབྲེལ་འདི་ནང་ལུ་ཆུ་ཁ་ཆ་འདུས་སྦོ་ལངས་རྒེད་འོག་ནང་ལུ་བརྩི་སྲུང་ཞུ་ས་མི་རྗེ་བསོད་ནམས་བློན་པོ། སྐྱབས་ཆ་དང་སྦོ་ལངས་ཀྱི་ཆེ་མཐོ་ཅན་གྱི་འཐུས་མི། བདེ་སྲུང་ཡིག་ཚང་གི་ངོ་ཚབ། སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན། རྫོང་ཁག་གི་འགོ་དཔོན། ས་གནས་གཞུང་གི་འགོ་ཁྲིདཔ། མི་སེར་སོ་ནམ་པ་དང་འབྲེལ་ཡོད་བདེ་སྲུང་ཚུ་བཅའ་མར་གཏོགས་མི་ཚུ་འཛོམས་ཐོག་བརྩི་སྲུང་ཞུ་ཡི། མཇུག་བསྡུ་བའི་དུས་སྟོན་རྟེན་འབྲེལ་འདི་ནང་ལུ་ཡང་འབྲུག་གི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་མགུ་ལུས་ལྕངམ་42བཙུགས་ཡོདཔ་མ་ཚད་མི་སྡེ་དང་བདེ་སྲུང་གི་ཁ་ཐུག་ལས་ཐུགས་སྤྲོའི་ལས་རིམ་ཚུ་ཕུལ་ཐོག་མཇུག་བསྡུ་གནང་ཡི། དམིགས་ཡུལ་ངོ་མ་འདི་ར་ང་བཅས་ར་ཏེ་གྲོང་གསེབ་ནང་གི་མི་སེར་ཚུ་ཏེ་འོང་འབབ་ཡར་སེང་བཏང་ནི། ཏེ་ཟས་བཅུད་ཅན་ཐོབ་ནི། ཏེ་འདི་གུ་ཁག་ཆེ་ཤོས་ཅིག་ད་རེས་ང་བཅས་ར་བདེ་སྲུངཔ་འདི་ནང་ལུ་བཅའ་མར་གཏོགས་དགོ་མི་འདི་གཙོ་བོ་ར་ང་བཅས་ར་བདེ་སྲུངཔ་ཨ་ལུ་ཚུ་མང་ཤོས་ཅིག་ཏེ་ན་གཞོན་སྦེ་ཏེ་དཔེ་ཆ་ཚུ་མང་ཤོས་ཅིག་ཕྱི་ཁར་ཕར་ལྟ། ཏེ་ང་བཅས་ར་རྒེད་འོག་དང་གྲོང་གསེབ་ནང་ཕར་ལུ་ཏེ་ལམ་ལི་སི་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་ནི། ཏེ་ང་བཅས་ར་གྲོང་གསེབ་ནང་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་འདུག་ག། དཀའ་ངལ་ཚུ་ག་དེ་སྦེ་འདུག་ག། གོ་སྐབས་ཚུ་ག་དེ་སྦེ་འདུག་ག། ད་འདི་ང་བཅས་ར་གྲོང་གསེབ་ཀྱི་མི་སེར་དང་བདེ་སྲུངཔ་གཅིག་ཁར་འོང་ཞིནམ་ད་སྦེ་གཅིག་གཅིག་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་ཏེ་དམིགས་ཡུལ་ཨ་ནི་གསུམ་གུ་གཞི་བཞག་སྦེ་སྤྱིར་བཏང་ཆུ་ཁ་རྫོང་ཁག་ནང་ལུ་ཏེ་ང་བཅས་དུས་ཅི་ཏེ་གྲུབ་འབྲས་སྦོམ་སྦེ་ར་བྱུང་ཡི་ཟེར། ང་བཅས་ཆུ་ཁ་རྫོང་ཁག་མི་སེར་ག་ར་གི་ཁ་ཐུག་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ལུ་ཨིན་དམ་པའི་ཉིད་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ད་མངའ་བདག་རྒྱལ་པོའི་ང་བཅས་ལུ་ལས་འགུལ་ཨ་ནི་བཟུམ་ཅིག་ཨ་ནི་འཆར་གཞི་ནང་ཨ་ནི་བཟུམ་ཅིག་སྦེ་གནང་འབདཝ་ད་ལུ་མ་ལྷོད་སའི་ས་གོ་ནང་ལས་ཕར་ལྷོད། དེ་ལས་ཡོན་ཏན་མ་འདྲཝ་མ་འདྲཝ་འདི་ཚུ་ཐོབ། མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ། མི་སེར་འདི་ཚུ་གི་བྱ་སྤྱོད་འདི་ཚུ་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་འབདཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་ལྟོའི་ལས་འགུལ་འདི་མཐའ་འཁྱོལ་ཅན་ཅིག་ལུ་འགྱུར་ཡོདཔ་བཞིན་དུ་འཕྲོ་མཐུད་ལས་སྣ་ནང་ལུ་ཡང་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་བཙུགས་ཡོད་མི་ས་གོ་ནང་འགྱོ་སྟེ་ཤིང་ཚུ་ལྟ་རྟོག་འབད་ནི་དང་ལེགས་ཤོམ་སྦེ་མ་སྐྱེ་མི་ཚུ་གསོ་ཞིནམ་ལས་ཁག་ཆེ་བའི་ཐབས་ལམ་ཚུ་སྒྲིག་ནི་ཨིན། ལས་འགུལ་འདི་ལས་བརྟེན་གྲུབ་འབྲས་འདི་ཡང་ལོ་བཞི་དང་ལྔའི་ནང་འཁོད་ཐོན་ཚུགས་པའི་རེ་བ་ཡོདཔ་ལས་བརྟེན་ལྷན་ཁག་གིས་མ་འོངས་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་འཆར་གཞི་འདི་ཡང་འཕྲོ་མཐུད་དེ་ལོ་ངོ་བཞི་དེ་ཅིག་གི་རིང་ལུ་ད་ལྟོའི་འགྲོ་ལུགས་བཞིན་དུ་ར་འགོ་འདྲེན་འཐབ་ནི་གི་འཆར་གཞི་འདུག། C4CD པ་ལཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པ་ལཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པ་ལཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་ལུ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གེ་རེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པ་ལཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དུ་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་སྦེ་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་སྟེ་གནམ་མེད་ས་མེད་ཡར་རྒྱས་སོ་ཡི་ལགས། C4CD པ་ལཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པ་ལཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCD ST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCD ST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་2་དང་ཟླཝ་2་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་3་དང་ཕྱེད་ཀ། ཏེ་གཅིག་འདི་ཟླཝ་4་དང་ཕྱེད་ཀ། གཅིག་འདི་ཟླཝ་6་ལུ། ཏེ་གཅིག་ཟླཝ་9་ལུ། དེ་ལས་གཅིག་འདི་ཟླཝ་18་ལུ། ཏེ་གཅིག་འདི་ལོ་2་ལུ། ཏེ་ལོ་3་ལུ་ལོ་4་ལུ་སྦེ་འབད་དོ་ལགས། ད་དེ་BCD ST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1་གི་འོག་འཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1་བཞེས་ཞིནམ་ལས་ཚུར་འདི་ཟླཝ་3་ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས། ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2-3་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དུས་ཅི་སྦེ་མགུ་ཏོ་ཨ་ཙི་ཐུ་སུ་སྦེ་ལགས་ཐོན་ནི་རེ་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བལྟ་གེ་སྦེ་ལགས། རྐངམ་ནང་ལས་སྦེ་ཨ་ཙི་སྤང་མ་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལས་སི་དོ་སི་དུང་སྐྱེས་སུ་ཟེར་དེ་སྦེ་ལགས། गर्नुको लागि उमेरको अनुसारमा राम्रो जान्दछ, होइन? अब यसै राम्रो जान्दछ भने चाहिँ किनभने तपाईँले खेल्दछ नि घरमा, होइन? अहिले भन्दैछ तपाईँ नानीसँग खेलेर बोल्दछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོཝ་རྒྱགས་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་གསེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་ཐོན་སྐྱེད་ཚུ་བཏོན་དོ་ཡོདཔ་ཨིན། ང་ ང་བཅས་ཀྱིས་བཟོ་མི་མཐུན་རྐྱེན་རེ་རེ་གིས་རྒྱལ་ཁབ་ཀྱི་ཇོ་བོ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་གུས་བཏུད་འབདཝ་ཨིན། ད་རུང་སེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་བཏུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་ཇོ་ལྷ་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་དར་ཚད་ཅིག་ཡང་བཟོ་སྦྱོར་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་མཐུན་རྐྱེན་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་སྦྱོར་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམ་ཏོ་གཅིག་ལས་བརྒལ་མ་བཞེས་རུང་དེ་ནང་བྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཆོས་དང་ཆོས་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། Kuzuzangpo and a very warm welcome to BBS News with me, Tandin Phuntsho. In the headlines, festival draws crowds to Tumda sacred site but leaves behind a mess despite cleanup drives. Kaji Primary School calls for hostel as families live in makeshift shelters. And Bhutan shines at Four Nations Boxing Championship with 12 medals, including seven gold. We are very sorry, there's some problem with the headlines visuals. Anyways, we'll continue with the stories. Every year, the widely celebrated Mahashivratri brings thousands of devotees to Tumda Amine in Chukha. But once the festivities end, what is left behind is a troubling sight, heaps of waste flooding the sacred site. Despite annual cleaning campaigns, the question remains of how long can this cycle continue? With thousands of pilgrims visiting the holy site, waste management has become a challenge. More than a month after the celebrations, the trail leading to the revered location is still flooded with waste. Plastics hang from trees, and in some parts, human defecation fills the landscape. Every meter of the walkway bears signs of disregard. Fallen leaves have only managed to partially conceal the trash, failing to mask the growing environmental damage. Authorities have raised concerns that continued littering in and around the sacred site could also compromise its sanctity and spiritual significance. The concern is growing with increasing number of pilgrims every year. People come here to worship, but they are greatly littering the place, which can affect nature as well as the sanctity of the site. Over 60 volunteers, including officials from the Dungkhag and She Cycle Solution, have come forward to clean up the area this time. It is always the volunteers. This has become a routine now. Challenge of waste management, especially after Shivaratri, is immense. To stop this, we really need to implement strict regulations and monitoring. Also, there is need to construct toilet and develop other basic amenities. Awareness on waste management is really important. Secondly, some restrictions on plastic should be implemented. We are also planning to come up with proper toilets, drinking water, pits and dustbins. Knowing the fact that this trend is not sustainable, Dungkhag is calling for lasting change through awareness, responsibility, and stricter regulations. As long as devotion leads to pollution, the sanctity of Tumda Amine remains under threat. For Kiladem in Chukha, this is Samten Dolkar, BBS News. A long-delayed school infrastructure project in Samtse has finally hit a breaking point. The Tashichhoeling Dungkhag Tender Committee has terminated the contract for the construction of two 200-bed hostels and a dining hall at Peljorling Higher Secondary School. Despite years of delays, multiple extensions and over 45 million ngultrum already disbursed, the project remains incomplete. Today, the hostels have become overcrowded. Students used every available space to make beds. This is Peljorling Higher Secondary School in Samtse. More than 400 boarding students live in packed hostels designed for only 240. हस्टेलमा चाहिँ ऊ असुविधा हुने रहेछ, नबस्ने पर्‍यो। My son said he didn't want to stay in the hostel because it's too crowded. He chose to live with relatives instead. If the new hostels were complete, it would really help our children. Exam पनि अब धेरैजना साथी हुँदाखेरि राम्रोसँगले पढ्नु पनि नसक्ने भएर रहेछ कि क्या हो। त्यो त पुरा नै complete These works were supposed to be completed before COVID, but even now, after the pandemic, nothing has been done. The two existing hostels are not enough for so many students. सरकारले गरिदिएको हो त्यति त अब। The construction of new hostels began in 2020, but 5 years on, the progress remains far from complete. The Tashicholing Drungkhag has now terminated the contract for the nearly 48 million ngultrum project. After the first contractor failed to complete the work, a second contractor took over. Yet, the progress remained minimal, forcing the Drungkhag administration to terminate the contract. So far, only about 25 million ngultrum worth of work has been completed. The administration now plans to recover nearly 24 million ngultrum, including a 20% penalty. The contractor has been given until April 23rd to respond to the findings. Unlike Dorokha Central School, which has a dedicated engineer, the Drungkhag does not have one for major school projects. The engineer deployed by the Education Ministry to oversee constructions at Tendu, Peljorling and Namgay Choling schools left the post in 2021 and was never replaced. As a result, the Drungkhag had to assign these responsibilities to other engineers as additional tasks. Meanwhile, the same contractor responsible for Peljorling is also handling the constructions at Tendu Central School and Namgay Choling Primary School, both of which are also running behind schedule. The contractor said the pandemic stalled the work for over a year. He added that the aftermath of the pandemic, including restrictions, rising fuel prices, increased material costs, and labor shortages, continue to affect progress. Still, the work continued based on assurances from the Drungkhag, which at one point even helped by supplying construction materials. But when that support stopped midway, it further disrupted the project. He also mentioned that discussions are ongoing to determine the exact refund amount. Construction delays are not a new issue. They echo from every part of the country. And today, these students are paying the price for no fault of their own. For Pasang Dorji in Samtse, Devika Pradhan, BBS News. For over 10 years, most parents and students at Kazhi Primary School in Wangdue Phodrang have been living in makeshift shelters to attend the school. Otherwise, the students have to walk for hours to get to class. Now, both parents and the school administration are calling for a boarding facility to ease the burden. As rain patters on the roofs of around 30 makeshift shelters near the school, Kinley Phup wonders whether the school will ever receive a proper boarding facility or even a school bus. Like her, many parents, mostly elders, build temporary shelter and move in with their children at the start of each academic session. Some have been doing this for nearly a decade. It's a decision they would not have to make if the school had a boarding facility. Yet, each year, they leave their homes and livelihoods behind in Lengby and Betro Chiwogs. Without these arrangements, parents say their children have to walk for hours through dense forest, fearing wild animal attacks and landslides during monsoon. They say children arrive tired and cannot focus on their studies. Of the 124 students at the school, more than 90 live in these makeshift shelters. ཡོདཔ་ཅིག་ལོ་གཅིག་འདི་ནང་ག་ནི་ཡང་འབད་ནི་མེད། We waste time here as we stay with our children without work. If we were home, we could help with cooking and grazing animals. ཏེ་ཁྱིམ་ནང་བཟའ་བཅའ་འཐུང་བཅའ་འབད་འབད། ལགས་ཏོ་ཆ་དོ་ལགས་ཏེ་ད་ཡ་ཁྱིམ་ནང་བུམོ་ཅིག་ལས། My only daughter stays back home and I spend time here doing nothing. We face many problems and have lots of work at home. Living here also costs more as we have to buy rations and vegetables. ཨ་ནི་ཚ་ཚོ་ཏོ་ཨ་ནི་བཟུམ་གྱི་འདི་ཕར་བཞག། ང་བཅས་ཡང་གཡོག་འབད་བ་ཅིན་འདི་ཨེ་མ་བཙུགས་ཀེ་བ་བཙུགས་འབདཝ་ད་ཏེ་ཨ་ནི། We could grow vegetables at home, but here we have to buy everything. We feel bored. We can't do our usual work here or at home. ནཱ་སྡོད་ནི་གི་དེ་ལས་ལཱ་ག་ནི་མེད། དེ་ལས་ཡང་གཡུས་ཁ་གི་ལཱ་འདི་ཚུ་འབད་མ་ཚུགས། དེ་ལས་ནཱ་སྡོད་པའི་ལཱ་ག་ནི་ཚུ་མེད། གཙང་དང་སྟོན་མ་ཚུགས། There's only one tap and no clean toilets. Our children often fall ill because we can't maintain proper hygiene. We face many problems here. The school principal is also worried that the temporary shelters offer no proper protection and are unhygienic. The school, established in 2001, for now provides only breakfast and lunch. ཁོང་ཡར་ལས་མར་འབག་དགོ་བཅའ་མར་བཅུག་པ་སྦེ་ཨིན་ན་ལུ་འབག་དགོ། We feel it's actually helpful to stay in these shelters, much better than having the students travel long distances from their villages every day. It even help with their studies. I believe a proper boarding facility is urgently needed if possible. འདི་མི་འདི་ཏེ་ཨ་ཙི་ཙི་ཕན་ཐོགས་སྦོམ་འདུག་ཞུ་གེ་ལགས། The issue was also discussed during the last Dzongkhag Tshogdu. ང་བཅས་ཀྱིས་ཨེ་ཇིབ། We are required to present our findings in the next session after conducting a feasibility study. The proposal will then be submitted to the Education Ministry. From our side, we believe there is clear feasibility for establishing a boarding facility. ཞུ་ནི་ལགས། བོར་ཌིང་གི་དོན་ལས་འོས་འབབ་འདི་མཐོང་མས་ཟེར་ཞུ་ནི་ལགས། Despite the hardship, parents remain hopeful. They believe that with the right support, a proper boarding facility will soon become a reality. For Changa Dorji in Wangdue Phodrang, this is Samten Dolkar, BBS News. Amid growing loneliness and social isolation among the elderly, driven by changing family structures and rising migration, more than 200 senior citizens came together for a picnic at Tshaluna in Thimphu. The gathering offered a chance to reconnect not only with each other, but also with the younger generation. Over shared meals and laughter, they found joy in renewed bonds. It's a Saturday afternoon filled with warm smiles, cheerful chatter, and the simple joy of being together. For many senior citizens, this picnic means far more than just a day out. 77-year-old Nyim Dorji from Thimphu shares the story of raising four children, each well-educated and successful. His sons now live in Thimphu, Australia, and Sri Lanka, while his daughter, who studied in India, has stayed back to care for him. However, like many of his generation, Nyim Dorji experiences the quieter side of success, the long stretches of time spent apart. The family reunites only during annual religious gatherings, and much of the year passes with just phone calls and memories to hold on to. ལཱ་འདི་གནམ་མེད་ས་མེད་ཕམ་བུ་ཚུ་ད་ཕམ་འབད་ཞིནམ་ལས། I'm sure children do not make their parents work at this age, even in the village. So we have nothing to do and spend our days doing the same thing every day. I'm assuming this is why elderlies get into depression. ཨ་ཏེ་སེམས་ཡང་མ་དགའ་ཟེར་ས་ཅིག་དེ་ལས་ཏེ་སེམས་ཡང་དཀྲུག་དཀྲུག་བསམ་ཅིག་ཨ་ནི་སྦེ་ཐལཝ་མས་ཟེར། Many others at the picnic share similar realities. I have knee problem and also diabetes. I always chant prayers. I want to go out on pilgrimage, but I do not have a vehicle or money. I want to go when others go. I'm very bored, but today felt like heaven. Today, I'm very happy. We are all gathered here like siblings. According to the United Nations Population Fund, the country's population aged 65 and over is projected to double, rising from 50,000 in 2022 to nearly 120,000 in 2047. The Royal Society for Senior Citizens said social disconnection is a growing concern and such event is crucial for elderly. They face a lot of mental issues in some cases. Though there are caregivers, but they are bogged down with their own businesses, their own private lives, and they have their own living to make. So such gatherings becomes a hiccup for them. The event, funded by the Swiss Red Cross Society, is aimed to foster intergenerational connection. This is also the second such picnic after the first one in Samtse. We are planning to include this activity in our national annual plan of Bhutan Red Cross Society under the community service initiative, where our youth volunteers, community-based volunteers, will be engaged in the community level and also to serve senior citizens. We not only learn from them, but they also can learn from us about the new technology, what is happening around and all. We learned a lot about various cultural and traditional activities such as folk dances, storytelling and singing. Behind the smiles, laughter and shared meals today is a deeper truth. Many senior citizens in our communities are battling loneliness, isolation, and for some, even depression. While this picnic may seem just like any other event, for many elderly citizens, it's a moment of shared companionship, laughter, and even meeting their old friends. A reminder that even in a rapidly changing society, they still matter. With camera person Pemba Wangchuk, this is Samten Dolkar, BBS News. And in sports, Bhutan delivered an impressive performance at the Four Nations Boxing Championship 2025, securing a total of 12 medals across various weight categories. The team brought home seven gold medals, four silver medals and one bronze. The three-day boxing championship ended a while ago. Hundreds of spectators gathered to witness the competition. The Bhutan Boxing Federation is hosting the championship for the first time in collaboration with the Bhutan Olympic Committee and with support from the Government of India. The championship featured 24 boxers from India, Nepal and Bangladesh, along with 15 athletes representing Bhutan. Bhutanese boxers once again lit up the ring on the second day of the Four Nations Boxing Championship yesterday, competing in three matchups across four weight categories. Two Bhutanese athletes secured impressive wins. Round one. 20-year-old Kinley earned his second win by unanimous decision in the senior men's 60 kilogram lightweight category. He faced training partner Kunzang Tenzin in a much-anticipated semi-final. Kunzang in red used sharp footwork and strategy. Kinley in blue responded with relentless energy and power. My opponent was tough, but I stayed light on my feet and focused on reading his strikes. I'm happy with the win and feeling confident going into the next match. I'm aiming for another victory, and I kindly ask all Bhutanese to continue supporting me. In the senior men's 57 kilogram featherweight division, it was another all-Bhutan clash. Karma Wangchuk in red went up against Tashi Yezer in blue. Both boxers showed great form and precision. Tashi, 23, from Lhuentse, won by unanimous decision, moving on to the gold medal bout. This was my first match and I'm proud to have won. I'll be facing Nepal in my next bout and I'm confident about securing another victory. I urge all Bhutanese to support and cheer for me. ཨིན་ལགས། དེའི་དོན་ལུ་ག་ར་རྒྱབ་སྐྱོར་མཛད་པར་བྱོན་གནང་ཞུ་ནི་ལགས། In the 63.5 kilogram light welterweight category, Dorji Wangdi from blue corner faced a strong opponent from India. But he lost by a narrow split decision. For Karma Wangdi, Devika Pradhan, BBS News. And in the final of Bhutan India Friendship Association Cup cricket tournament, Dragon Strikers lost to BTR Assam by five wickets. BTR Assam successfully chased down the target, scoring 119 runs in 20 overs after Dragon Strikers were bowled out for 114 in 19.5 overs. The week-long tournament concluded today in Gelephu. It featured four teams, two from Bhutan and two from India. A recap of our main stories. Festival draws crowds to Tumda sacred site but leaves behind a mess despite cleanup drives. Kazhi Primary School calls for hostel as families live in makeshift shelters. And Bhutan shines at Four Nations Boxing Championship with 12 medals, including seven gold. And in the weather, mostly cloudy to cloudy weather is expected with light rain towards evening and night hours over the country during the next three days. Thunderstorms and gusty wind are likely over isolated places of the country during this period. That is the news from BBS. Thank you so much for your time. Goodbye. The Ministry of Agriculture and Livestock therefore informs the general public of a confirmed outbreak of African swine fever in Andala village, Ngangla Gewog, Zhemgang Dzongkhag. The ASF outbreak affecting one pig farm with 24 pigs belonging to a youth cooperative was confirmed through RT-PCR test on 11th April 2025. General public is requested to report any suspicious pig deaths, both domestic and wild, immediately to the nearest livestock extension center or call 1244 or 1555. The Druk Phodrang Ding College for Astrology, Deling Pari Zamtok, will be conducting annual Kurim, འབྱུང་བའི་སྤྱི་མདོས་མི་ཁ་དགྲ་བཟློག་ཐུན་གསུམ་བདུན་ཟོར་སྤར་ཁ་སྨེ་བ་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ from 18th till 27th of April 2025, corresponding to 20th till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lebe Kute Dorji Rinpoche of the Zhung Dratsa, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The Anti-Corruption Commission thereby reminds all AD covered persons who have not filed annual asset declaration for the income year 2024 to file within 30th April 2025. AD filed within the month of May will be considered as late declaration, while from 1st June onwards will be considered as non-declaration of AD for the income year 2024. From the total registered of 24,964 declarants, only 14,657 declarants have filed AD to date, while 10,207 declarants have not yet filed asset declaration. Kindly be reminded that it is the responsibility of individuals to file AD timely and accurately. In case of your AD being returned for correction, ensure to make changes accordingly and resubmit it within 15 days from the date of return or on or before the declaration deadline. Failing to file AD on time shall be levied penalty as per Section 38, Article 4 of the Anti-Corruption Act of Bhutan 2011 and Section 53 and 54 of the Asset Declaration Rules 2022. For assistance and queries, please contact the AD administrator of your agency or the Asset Declaration Management Division, ACC, at admd@acc.org.bt or 02337423. Kuzuzangpo, you're watching Bhutan This Week, our weekly news magazine program with me, Dikil Hazom. Our top stories this week. His Majesty the King graces closing ceremony of Rhododendron Festival in Merak. The country's economy is projected to grow at 8.5% this year, according to ADB forecast. And Bhutan sends relief team to Myanmar in the wake of recent earthquake. His Majesty the King graced the closing ceremony of Rhododendron Festival in Shetimi, Merak on Wednesday while on a royal tour on the eastern districts. The week-long festival, held during the peak rhododendron blooming season, promotes ecotourism, sustainable livelihoods and conservation in the highland regions of Merak and Sakteng. It also serves as a platform to showcase the unique heritage of the highland community of Merak and Sakteng. The festival was a unique glimpse into the Merak and Sakteng communities' cuisine, arts, song and dance, clothing and way of life amid the vibrant blossoms of rhododendrons. The highland communities of Merak and Sakteng participated in the festival, working as guides and hosts, sharing the indigenous knowledge of the region's ecological and cultural heritage. His Majesty the King met with the highland community as well as visitors to the festival. Phupkhe for BBS News. Tourists visiting Bhutan now have an additional tourism product to explore in the Himalayan kingdom. Hao Valley in the west is now declared as one of the high-end recreational fly fishing destinations in the country. Prime Minister Tshering Tobgay inaugurated the tourism product during the first day of the Hao Spring Festival on Monday. Hao Spring Festival is a celebration of nomadic lifestyles, authentic Bhutanese cuisines, and traditional sports. This year's edition of the festival features 30 makeshift stalls showcasing the district's nomadic culture and local cuisines aimed at promoting sustainable tourism. For the residents of the valley, the 3-day event is an opportunity to trade their local products as hundreds of visitors attend the festival each year. Local entrepreneurs like Lhap Dorji, who produces beetroot wine, local flour and honey, says the festival helps ease their marketing challenge. Currently, we are unable to produce on large scale because there is no market. Moreover, we cannot advertise our products, which affects the growth of our business. When the district organizes such festival, it is an opportunity for us to showcase our products. We make hard cheese, fermented cheese, and other crafts made of yak's fur, which we are able to sell it here. This helps us make additional income. Our people can produce flour from buckwheat, millet, and maize. However, due to challenges in access to market, people don't grow much. Events like this would encourage them to grow more for commercial purposes. We are able to showcase our local cuisines to the visitors, which otherwise will remain with the locals and disappear in the future. I will tell my friends at home that they should come to Haar and join the festival, the Spring Festival. According to records with the district administration, over 40 tourists participated in last year's edition of the Spring Festival. The number is expected to rise with the first day of the festival drawing in more than 20 tourists. With the district now declared as a high-end fly fishing destination, Haa is expected to attract more tourists. The 27-kilometer catch and release zone, home to snow trout and brown trout, begins from Bji Gewog and stretches till Sama Gewog. It is launched to promote ecotourism. The district livestock sector proposed the idea, which the Dzongkhag Tshogdu endorsed last month. A working group will study its economic benefits, develop riverside infrastructure, and prepare for full operation soon. The zone will use eco-friendly gears and train local guides in high-end fly fishing. For Namgay Wangchuk in Paro, this is Samten Dolkar, BBS News. Prime Minister Tshering Tobgay, addressing the sixth BIMSTEC summit in Bangkok on 4th April, urged member states to accelerate regional integration, climate action, and connectivity. He called for a more results-driven approach as he reflected on the slow progress of the organization. Opening his speech with condolences to Thailand and Myanmar following last week's earthquake, the Prime Minister emphasized the need for a joint disaster response mechanism. The Prime Minister said such natural disasters call for the urgent need for regional unity in fostering resilience and preparedness. Reflecting on BIMSTEC's nearly three-decade journey, he noted that progress has been slow and achievements have fallen short of ambition. He called for concrete action and stressed the importance of finalizing the BIMSTEC free trade area. He also highlighted Bhutan's leadership in climate action, citing its carbon negative status and initiatives such as the GZERO Forum. He urged fellow BIMSTEC members to prioritize environmental cooperation and climate resilience. On connectivity, he emphasized digital infrastructure as key to inclusive growth. He also supported improved maritime, rail, and air links to boost trade and people-to-people ties. He invited member countries to collaborate on Gelephu Mindfulness City project, a visionary project championed by His Majesty the King. As BIMSTEC charts its path towards the 2030 vision, Bhutan's message delivered by the Prime Minister was clear. Shared challenges demand shared solutions, and the time to act is now. For Pema Tshewang in Bangkok, Tshering Zam, BBS News. Bhutan's economy is expected to grow at 8.5% this year, according to the Asian Development Outlook released on Wednesday. The Asian Development Bank's report revealed that the growth is driven by major hydropower projects and a recovery in the tourism sector. According to the Asian Development Outlook, the industry sector will be the key driver of the country's economic growth, contributing nearly 19% this year. This increase is attributed to the commissioning of the Punatsangchhu Hydropower Project 2 and the start of construction of the Khorlochhu Hydropower Plant this year. However, the industry sector is likely to experience decelerated growth by next year, slowing overall economic expansion. This is because the contributions from the hydropower projects is expected to decline compared to the initial surge from their commissioning and construction. With international tourist arrivals on the rise, the outlook forecasts the tourism sector to grow by almost 5%. Moreover, the agriculture sector is expected to continue to grow, boosted by forestry and logging activities. The government's decision to permit timber exports from the beginning of this year is expected to further support the growth in the sector. The inflation rate in the country is expected to rise to 3.4%, an increase of 0.6% as compared to last year. The inflation will be caused by increasing food prices. The ADB report also states that the country's economy grew by 5.5% last year, up from 4.9% in 2023. The growth was mainly due to an increase in public investment and forestry activities, which helped the agriculture sector grow. For Deki Lhazom, Karma Samten Wangda, BBS News. It is a promise that has been made not once, not twice, but three times by three different governments. Yet, the people are still waiting. The much anticipated Mao River Bridge in Gelephu, a crucial link for the community, has remained just that, a promise. But now, there's finally hope that things might be different. Meet Digbir Khati from Chusegam. He is on his way home after shopping in Gelephu town. For decades, people like him have been relying on makeshift bridges to cross the Mao River during dry months. But when the river swells, they're left with no choice than to take long detours via the Gelephu-Trongsa highway. And that has been a ritual for people of Chusegam, Umling, Tarethang and Serjong for years now. With plans to construct the bridge confirmed, people are excited and beaming with hope. अब चाहिँ फिक्स होला जस्तो I think the bridge construction is definitely happening now. The area survey is done, and a new road has been built up to Taklai. I'm really happy it's finally taking shape, and I look forward to commuting across the bridge soon. हिँड्नु पाउँछ होला भनेर अब हामी पनि। अब पहिला पहिला त अब Past governments promised to build the bridge, but it never happened. This time, though, I'm quite confident the construction will finally go ahead. हुन्छ जस्तो लागेको छ म त मनमा त। हामीलाई सुविस्ता Once the bridge is built, it will make things so much more convenient for us, and we won't have to worry about encountering elephants anymore. आउनु जानु यस्तो हात्तीको डर हुँदैन। This is the preliminary design. It will be a concrete bridge stretching a little over 1 kilometer. The construction will cost around nearly 59 million US dollars. The bridge will have two lanes of traffic in each direction, with a provision for the pedestrian on one side. The Mao River Bridge is one of four bridges to be constructed along the 14-kilometer long Gelephu-Tarethang Road project. The designs will be finalized in a meeting with the World Bank next month. We started around August 2024, and as of now, we have more or less completed the preparatory reports. The first one being the environment and social impact assessment, second one the feasibility report, and the third one preliminary design. And the bridge will be wildlife friendly. Considering the potential impact on the wildlife, especially the elephant, the design will consider the wildlife crossings under the bridges. And under the bridges, like for instance, the Mao Khola Zam has the provision of elephant crossing of about 250 meters underneath the bridge. The 6-year project, worth 300 million US dollars, will begin in July this year. Well, it might take another few years, but the wait for the Mao River Bridge seems to be finally coming to an end. With additional information from Karma Wangdi, Devika Pradhan for BBS News. Bhutan has extended humanitarian assistance to Myanmar following the devastating earthquake that struck the region recently. A 40-member advance team comprising medical professionals and multi-sectoral specialists were deployed to Myanmar on 1st April along with relief materials upon the royal command of His Majesty the King. The team, working in coordination with Myanmar's Ministry of Health and Disaster Management authorities, established a fully functional field hospital in Pyinmana Township, one of the eight townships in the Naypyidaw Union Territory. They commenced medical services since yesterday, augmenting the government's relief efforts. An additional 47 personnel were deployed today via a special Drukair charter flight from Paro International Airport, along with a fully functional operation theatre with all allied services. This contingent includes medical specialists, Gelsups and additional Desuups to enable fully independent and self-contained relief operations. Local authorities and the affected communities have expressed a deep gratitude for Bhutan's timely assistance and the highly professional services rendered by the Bhutanese team members at all levels. Tanden Phuntsho, BBS News. For over a decade, community centers have been a lifeline for residents of remote gewogs, bringing essential services to their doorsteps. However, over the past few years, frequent change in parent organization has created confusion and uncertainty among the public and staff keeping these centers running. During a consultation for public hearing by the National Assembly's Good Governance Committee in Pemagatshel, people of Zobel Gewog raised the need to ensure uninterrupted service delivery. In Zobel Gewog, residents recently gathered for a public consultation meeting led by the Good Governance Committee of the National Assembly. The goal is to improve community center services and provide much-needed stability. The confusion surfaced as the parent organization of the community centers kept changing. The center was initially under the Bhutan Post and later taken over by the Bhutan Development Bank Limited and the Cottage and Small Industries, respectively. Currently, the centers function under the respective Gewog administrations following directives from the Public Service Delivery Division under the Office of the Prime Minister. The staff running these centers are now requesting the Good Governance Committee to place them permanently under the Public Service Delivery Division through the RCSC. དངུལ་བཙུགས་ནི་དང་ཏེ་བཏོན་ནི་གི་ཞབས་ཏོག་ཧེ་མ་འདི་ཕུལ་ཏེ་གི་སྦེ་ར་ཡོད། We remember the community center used to offer money transaction services. We need that resumed along with reliable mail delivery service. Resuming these services would greatly benefit our community. ཨ་ནི་གི་ཞབས་ཏོག་འདི་ཚུ་ཡང་ཏེ་མི་སྡེ་ཞབས་ཏོག་ལྟེ་བ་ནང་ལུ་སྦེ་ཕུལ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཞུ་ནི། ས་ཁྲམ་དང་ཨ་ནི་འདི་ཚུ་གི་འདི་ག་ཅི་གི་མ་རྫོང་ཁག་ནང་Currently, we must travel to the district administration for services related to land ཁྲམ. If printing services are available here, it would save us considerable time and expense. Also, providing legal stamps would be incredibly helpful for agreements in our villages. ག་གི་ཉིནམ་ཤར་ནི་ཟེར་རུང་ཨིན་ཅི་ཨིན་པས་ཟེར་ཞུ་ནི་ལགས། The issue has also led to interruption in service delivery, with operators confused about whom to report to when machines broke down and needed maintenance. རྒྱལ་གཞུང་ཞི་གཡོག་ལྷན་ཚོགས་ལས་བརྒྱུད་དེ་གི་སྦེ་ཕར We would be grateful to be placed under the Public Service Delivery Division. Direct placement would avoid the problems we faced in the past when changes in government led to uncertainty. We are still worried today. དོགས་པ་དང་ཚ་གྱང་འདི་ཏེ་ཡོད་ཟེར་ཞུ་ནི་ལགས། We face numerous challenges. There is no clarity for repairing equipment, and we often struggle to replenish essential supplies like paper and toner. This hinders our ability to provide timely service. The Good Governance Committee said they recognize the vital role of community centers, adding that the committee will take these concerns seriously. ཧེ་མ་བཟུམ་སྦེ་ཡར་ཨིན་ལོ་མར་ཨིན་ལོ་ཟེར་མེདཔ་སྦེ། This year's public hearing aims to provide permanent solutions, ensuring stability for the centers and consistent service for the public. ང་བཅས་ཀྱིས་ཕུལ་ནི་གི་དོན་ལུ་ཨིན་ལགས། གཞུང་དང་མི་སེར་ལུ། Community centers are the closest point of contact for delivering services to our citizens. While they currently operate under the Gewog office, we also have the Public Service Delivery Division within the Prime Minister's office. ཚུ་གནང་སྟེ་ཡོད་ཟེར་ཞུ་ནི་ལགས། The Good Governance Committee will conduct the public hearing on public service delivery in August. Public hearing is a meeting where government officials listen to the opinions, concerns and suggestions of the public on important issues, laws or policies. It allows citizens, experts and stakeholders to share their views before decisions are made. For Thinley Dorji in Pema Gatshel, Namgay Dem, BBS News. With the warmer climate in the highlands now, students of Lingzhi Lower Secondary School might have an extended academic year. Residents and local leaders proposed an early opening and a later closing of the school, which the recent Thimphu Dzongkhag Tshogdu endorsed. With warmer temperatures and less severe winters, residents believe extending the academic year could improve the academic performance of their children. Currently, the academic year for Lingzhi Lower Secondary School runs for about 7 months, from mid-March to mid-November. This is about 1 month lesser compared to schools in warmer places in the country. The new proposal suggests opening the school from 1st March and closing at the end of November to improve learning outcomes. According to Lingzhi Gup, the need for teachers to travel to Thimphu for training and meetings further shortens the already limited academic period. སློབ་རིམ་དྲུག་པ་དང་བརྒྱད་པ་འདི་ཚུ་ང་བཅས་ར་གཞུང་གི་ཆོས་རྒྱུགས་འདི་ཚུ་རྐྱབ་དགོ་པའི་སྒང་ལས་ཏེ་ད་གཞུང་གི་ཆོས་རྒྱུགས། Students in grade 6 and 8 are required to take board examinations, but only 30 to 40% pass the exams. Many parents believe the limited school hours may be the significant factors contributing to this low success rate. དུས་ཚོད་འདི་ཏེ་ཆོས་སྟོན་ནི་གི་དུས་ཚོད་འདི་ཉུང་སུ་ཅིག་ཡོདཔ་འདྲས་ཟེར་ཕམ་འདི་ཚུ་གི་དོགས་པ་འདི་ཨ་ནི་མས་ཟེར་ཞུ་ནི་ལགས། The Intergovernmental Panel on Climate Change Sixth Assessment Report, published between 2021 and 2023, stated that mountains in Asia will likely keep getting warmer because of climate change. The higher the mountains, the faster the temperature was expected to rise. Moreover, according to NCHM's latest climate change projection report, the high mountain glaciers located in Gasa, Bumthang, Wangdue Phodrang, Lhuentse, Thimphu and Haa are projected to melt faster due to rising summer temperatures. Lingzhi residents also said that climatic conditions have changed, with snowfall now melting within days instead of months as in the past. ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་ད་ང་བཅས་ར་ཏེ་ད་ཧེ་མ་བཟུམ་སྦེ་ཏེ་བསིལ་ཏེ་ར། Due to climate change, we do not experience too much cold as in the past. Therefore, I think it would be helpful for our children if the school could be opened early and closed late. They will be able to study better with long duration in school. དཔེ་ཆ་རེ་དེ་གིས་ཏེ་ཨ་ཙི་ཅིག་ཤེས་ཡོན་འདི་ལྷབ་ཚུགས་ནི་བཟུམ་ཅིག་འོང་མས་ལགས། The school currently has 60 students and 10 teachers. Teachers hold extra classes on weekdays, weekends and holidays to make up for the lost time. སློབ་གྲྭ་ཧ་སག་བཙུགས་ནི་གི་འདི་མ་པ་ལོགས་གཅིག་ཁ་ལས་འབད་བ་ཅིན་ལེགས་ཤོམ། We currently take extra classes after schools and on Saturdays and Sundays to cover the syllabus. If the timing could be changed, we will not have to do it. ཨེགསི་ཊ་ཀི་ལཱསི་ཟེར་འབག་འདི་གིས་འདི་འབག་མི་དགོ་པས་ཟེར་ཞུ་ནི་ཨིན། Additionally, the GUP proposed conducting board examinations at the school itself. Currently, students travel for 5 days to Thimphu to sit for exams. While parents and teachers support the idea, education officials expressed concerns over the security of delivering question papers to the remote gewog. The Dzongkhag Tshogdu decided to submit both the proposals to the Education Ministry for approval. Well, the signs of climate change are no longer distant forecasts. They are part of daily life in Lingzhi. For this community, adapting to a warming world means rethinking traditions, including how and when their children go to school. Namgay Dem, BBS News. That is all we have for this week. Thank you for watching. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in Human Resources, Business Administration or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance or a related field. Candidates should also have a minimum of 6 years of experience in finance, accounts, internal auditing or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo, here's what's coming up in April. Join us for an exciting journey with Happy Learning English Season 2. This season, we'll explore the wonders of nature, mysteries of our solar system, and discover the fun side of mathematics. On air every Monday, Wednesday, and Friday from 2nd April at 3:30 p.m. Episode 2 of our series, Friends of Bhutan, meet Carly Clutterbuck, a mental health consultant and psychologist at the Pema Secretariat. Learn about her journey to Bhutan and also valuable insights into mental health and the impactful work being carried out by the Pema Secretariat, on air on 7th April at 7 p.m. Next, learn how stars in the Milky Way may defy aging by feeding on dark matter, challenging our understanding of stellar evolution in The Immortal Sun and the Story of Creating a Mammoth, produced by Melody Ship, on air on 11th April at 7:30 p.m. Discover the spiritual, cultural, and social essence of the Kumbh Mela, one of humanity's largest and most sacred gatherings, in the documentary Mahakumbh, The River of Faith, produced by Doordarshan India. This captivating documentary explores the profound devotion of millions who converge at the holy rivers seeking spiritual purification and enlightenment. On air on 18th April at 7:30 p.m. Finally, in the second season of Osmosis from Elsevier, produced by osmosis.org, learn about health and medicine with fun visuals, animations, and tools trusted by millions of students and universities worldwide, helping them succeed in school, exams, and clinical careers. On air every Monday from 21st April at 8:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and a very warm welcome to BBS News with me, Tandin Phuntsho. In the headlines, festival draws crowds to Tumdra sacred site but leaves behind a mess despite cleanup drives. Kazhi Primary School calls for hostel as families live in makeshift shelters. And Bhutan shines at Four Nations Boxing Championship with 12 medals, including seven gold. Every year, the widely celebrated Mahashivratri brings thousands of devotees to Tumdra Amine in Chukha. But once the festivities end, what is left behind is a troubling sight: heaps of waste flooding the sacred site. Despite annual cleaning campaigns, the question remains of how long can this cycle continue? With thousands of pilgrims visiting the holy site, waste management has become a challenge. More than a month after the celebrations, the trail leading to the revered location is still flooded with waste. Plastics hang from trees, and in some parts, human defecation fills the landscape. Every meter of the walkway bears signs of disregard. Fallen leaves have only managed to partially conceal the trash, failing to mask the growing environmental damage. Authorities have raised concerns that continued littering in and around the sacred site could also compromise its sanctity and spiritual significance. The concern is growing with increasing number of pilgrims every year. People come here to worship, but they are greatly littering the place, which can affect nature as well as the sanctity of the site. Over 60 volunteers, including officials from the Dungkhag and She Cycle Solution, have come forward to clean up the area this time. It is always the volunteers. This has become a routine now. Challenge of waste management, especially after Shivaratri, is immense. To stop this, we really need to implement strict regulations and monitoring. Also, there is need to construct toilet and develop other basic amenities. Awareness on waste management is really important. Secondly, some restrictions on plastic should be implemented. We are also planning to come up with proper toilets, drinking water, pits and dustbins. Knowing the fact that this trend is not sustainable, Dungkhag is calling for lasting change through awareness, responsibility, and stricter regulations. As long as devotion leads to pollution, the sanctity of Tumdra Amine remains under threat. For Kiledem in Chukha, this is Samten Dolkar, BBS News. A long-delayed school infrastructure project in Samtse has finally hit a breaking point. The Tashichhoeling Dungkhag Tender Committee has terminated the contract for the construction of two 200-bed hostels and a dining hall at Peljorling Higher Secondary School. Despite years of delays, multiple extensions and over 45 million ngultrum already disbursed, the project remains incomplete. Today, the hostels have become overcrowded. Students used every available space to make beds. This is Peljorling Higher Secondary School in Samtse. More than 400 boarding students live in packed hostels designed for only 240. हस्टेलमा चाहिँ ऊ असुविधा हुने रहेछ, नबस्ने पर्‍यो। My son said he didn't want to stay in the hostel because it's too crowded. He chose to live with relatives instead. If the new hostels were complete, it would really help our children. Exam पनि अब धेरैजना साथी हुँदाखेरि राम्रोसँगले पढ्नु पनि नसक्ने हो रहेछ कि क्या हो। These works were supposed to be completed before COVID, but even now, after the pandemic, nothing has been done. The two existing hostels are not enough for so many students. सरकारले गरिदिएको हो त्यति त अब। The construction of new hostels began in 2020, but 5 years on, the progress remains far from complete. The Tashichhoeling Dungkhag has now terminated the contract for the nearly 48 million ngultrum project. After the first contractor failed to complete the work, a second contractor took over. Yet, the progress remained minimal, forcing the Dungkhag administration to terminate the contract. So far, only about 25 million ngultrum worth of work has been completed. The administration now plans to recover nearly 24 million ngultrum, including a 20% penalty. The contractor has been given until April 23rd to respond to the findings. Unlike Dorokha Central School, which has a dedicated engineer, the Dungkhag does not have one for major school projects. The engineer deployed by the Education Ministry to oversee constructions at Tendu, Peljorling and Namgay Choeling schools left the post in 2021 and was never replaced. As a result, the Dungkhag had to assign these responsibilities to other engineers as additional tasks. Meanwhile, the same contractor responsible for Peljorling is also handling the constructions at Tendu Central School and Namgay Choeling Primary School, both of which are also running behind schedule. The contractor said the pandemic stalled the work for over a year. He added that the aftermath of the pandemic, including restrictions, rising fuel prices, increased material costs, and labor shortages, continue to affect progress. Still, the work continued based on assurances from the Dungkhag, which at one point even helped by supplying construction materials. But when that support stopped midway, it further disrupted the project. He also mentioned that discussions are ongoing to determine the exact refund amount. Construction delays are not a new issue. They echo from every part of the country. And today, these students are paying the price for no fault of their own. For Pasang Dorji in Samtse, Devika Pradhan, BBS News. For over 10 years, most parents and students at Kazhi Primary School in Wangdue Phodrang have been living in makeshift shelters to attend the school. Otherwise, the students have to walk for hours to get to class. Now, both parents and the school administration are calling for a boarding facility to ease the burden. As rain patters on the roofs of around 30 makeshift shelters near the school, Kinley Phup wonders whether the school will ever receive a proper boarding facility or even a school bus. Like her, many parents, mostly elders, built temporary shelter and move in with their children at the start of each academic session. Some have been doing this for nearly a decade. It's a decision they would not have to make if the school had a boarding facility. Yet, each year, they leave their homes and livelihoods behind in Lengby and Betro Chiwogs. Without these arrangements, parents say their children have to walk for hours through dense forest, fearing wild animal attacks and landslides during monsoon. They say children arrive tired and cannot focus on their studies. Of the 124 students at the school, more than 90 live in these makeshift shelters. We waste time here as we stay with the children without work. If we were home, we could help with cooking and grazing animals. My only daughter stays back home and I spend time here doing nothing. We face many problems and have lots of work at home. Living here also costs more as we have to buy rations and vegetables. We could grow vegetables at home, but here we have to buy everything. We feel bored. We can't do our usual work here or at home. There's only one tap and no clean toilets. Our children often fall ill because we can't maintain proper hygiene. We face many problems here. The school principal is also worried that the temporary shelters offer no proper protection and are unhygienic. The school, established in 2001, for now provides only breakfast and lunch. ཁོང་ཡར་ལས་མར་སྦ་སྒོར་བཅའ་མ་བཅུག་པར་སྦེ་ཨིན་ན་ལུ་སྦ་སྒོར་ We feel it's actually helpful to stay in these shelters, much better than having the students travel long distances from their villages every day. It even help with their studies. I believe a proper boarding facility is urgently needed if possible. འདི་མི་འདི་ཏེ་ཨ་ཙི་ཙི་ཕན་ཐོགས་སྦོམ་འདུག་ཞུ་གེ་ལགས། The issue was also discussed during the last Dzongkhag Tshogdu. ང་བཅས་ཀྱིས་ཨེ་ཇིབ། We are required to present our findings in the next session after conducting a feasibility study. The proposal will then be submitted to the Education Ministry. From our side, we believe there is clear feasibility for establishing a boarding facility. ཞུ་ནི་ལགས། ཨ་ནི་བོར་ཌིང་གི་དོན་ལས་འོས་འབབ་འདི་མཐོང་མས་ཟེར་ཞུ་ནི་ལགས། Despite the hardship, parents remain hopeful. They believe that with the right support, a proper boarding facility will soon become a reality. For Changa Dorji in Wangdue Phodrang, this is Samten Dolkar, BBS News. Amid growing loneliness and social isolation among the elderly, driven by changing family structures and rising migration, more than 200 senior citizens came together for a picnic at Tshaluna in Thimphu. The gathering offered a chance to reconnect not only with each other, but also with the younger generation. Over shared meals and laughter, they found joy in renewed bonds. It's a Saturday afternoon filled with warm smiles, cheerful chatter, and the simple joy of being together. For many senior citizens, this picnic means far more than just a day out. 77-year-old Nyim Dorji from Thimphu shares the story of raising four children, each well-educated and successful. His sons now live in Thimphu, Australia, and Sri Lanka, while his daughter, who studied in India, has stayed back to care for him. However, like many of his generation, Nyim Dorji experiences the quieter side of success, the long stretches of time spent apart. The family reunites only during annual religious gatherings, and much of the year passes with just phone calls and memories to hold on to. ལཱ་འདི་གནམ་མེད་ས་མེད་ཕམ་བུ་ཚུ་དང་ཕམ་འབད་ཞིནམ་ I'm sure children do not make their parents work at this age, even in the village. So we have nothing to do and spend our days doing the same thing every day. I'm assuming this is why elderlies get into depression. ཨ་ཏེ་ཏེ་སེམས་ཡང་མ་དགའ་ཟེར་ས་ཅིག་དེ་ལས་ཏེ་སེམས་ཡང་ཀྲག་ཀྲུག་བསམ་ཅིག་ཨ་ནི་སྦེ་ཐལཝ་མས་ཟེར། Many others at the picnic share similar realities. I have knee problem and also diabetes. I always chant prayers. I want to go out on pilgrimage, but I do not have a vehicle or money. I want to go when others go. I'm very bored, but today felt like heaven. Today, I'm very happy. We are all gathered here like siblings. According to the United Nations Population Fund, the country's population aged 65 and over is projected to double, rising from 50,000 in 2022 to nearly 120,000 in 2047. The Royal Society for Senior Citizens said social disconnection is a growing concern and such event is crucial for elderly. They face a lot of mental issues in some cases. Though there are caregivers, but they are bogged down with their own businesses, their own private lives, and they have their own living to make. So such gatherings becomes a hiccup for them. The event, funded by the Swiss Red Cross Society, is aimed to foster intergenerational connection. This is also the second such picnic after the first one in Samtse. We are planning to include this activity in our national annual plan of Bhutan Red Cross Society under the community service initiative, where our youth volunteers, community-based volunteers, will be engaged in the community level and also to serve senior citizens. We not only learn from them, but they also can learn from us about the new technology, what is happening around and all. We learned a lot about various cultural and traditional activities such as folk dances, storytelling and singing. Behind the smiles, laughter and shared meals today is a deeper truth. Many senior citizens in our communities are battling loneliness, isolation, and for some, even depression. While this picnic may seem just like any other event, for many elderly citizens, it's a moment of shared companionship, laughter, and even meeting their old friends. A reminder that even in a rapidly changing society, they still matter. With camera person Pemba Wangchuk, this is Samten Dolkar, BBS News. And in sports, Bhutan delivered an impressive performance at the Four Nations Boxing Championship 2025, securing a total of 12 medals across various weight categories. The team brought home seven gold medals, four silver medals and one bronze. The three-day boxing championship ended a while ago. Hundreds of spectators gathered to witness the competition. The Bhutan Boxing Federation is hosting the championship for the first time in collaboration with the Bhutan Olympic Committee and with support from the Government of India. The championship featured 24 boxers from India, Nepal and Bangladesh, along with 15 athletes representing Bhutan. Bhutan's boxers once again lit up the ring on the second day of the Four Nations Boxing Championship yesterday, competing in three matchups across four weight categories. Two Bhutanese athletes secured impressive wins. Round one. 20-year-old Kinley earned his second win by unanimous decision in the senior men's 60 kilogram lightweight category. He faced training partner Kunzang Tenzin in a much-anticipated semi-final. Kunzang in red used sharp footwork and strategy. Kinley in blue responded with relentless energy and power. མ་པ་འཇམ་ཅིག་ས་ཏྲ་འདི་ཞུ་ནི་ལགས་ཏེ་ཧ་ལམ། My opponent was tough, but I stayed light on my feet and focused on reading his strikes. I'm happy with the win and feeling confident going into the next match. I'm aiming for another victory, and I kindly ask all Bhutanese to continue supporting me. མགྲོན་པོ་ཡོངས་འདི་ཚུ་གིས་འབད་རུང་རྒྱབ་སྐྱོར་གནམ་མེད་ས་མེད་གནང་ཟེར་ཞུ་ནི་ཨིན་ལགས། In the senior men's 57 kilogram featherweight division, it was another all Bhutan clash. Karma Wangchuk in red went up against Tashi Yezer in blue. Both boxers showed great form and precision. Tashi, 23, from Lhuentse, won by unanimous decision, moving on to the gold medal bout. ང་རྒྱལ་ཁ་འགོ་དང་པ་ཨིན། ཏེ་འདི་ཡང་ This was my first match and I'm proud to have won. I'll be facing Nepal in my next bout, and I'm confident about securing another victory. I urge all Bhutanese to support and cheer for me. ཨིན་ལགས། འདིའི་དོན་ལུ་ག་ར་རྒྱབ་སྐྱོར་མཛད་པར་བྱོན་གནང་ཞུ་ནི་ལགས། In the 63.5 kilogram light welterweight category, Dorji Wangdi from blue corner faced a strong opponent from India. But he lost by a narrow split decision. For Karma Wangdi, Devika Pradhan, BBS News. And in the final of Bhutan India Friendship Association Cup cricket tournament, Dragon Strikers lost to BTR Assam by five wickets. BTR Assam successfully chased down the target, scoring 119 runs in 20 overs after Dragon Strikers were bowled out for 114 in 19.5 overs. The week-long tournament concluded today in Gelephu. It featured four teams, two from Bhutan and two from India. A recap of our main stories. Festival draws crowds to Tumda sacred site but leaves behind a mess despite cleanup drives. Kazhi Primary School calls for hostel as families live in makeshift shelters. And Bhutan shines at Four Nations Boxing Championship with 12 medals, including seven gold. And in the weather, mostly cloudy to cloudy weather is expected with light rain towards evening and night hours over the country during the next 3 days. Thunderstorms and gusty wind are likely over isolated places of the country during this period. That is the news from BBS. Thank you so much for your time. Goodbye. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo, here's what's coming up in April. Join us for an exciting journey with Happy Learning English Season 2. This season, we'll explore the wonders of nature, mysteries of our solar system, and discover the fun side of mathematics. On air every Monday, Wednesday, and Friday from 2nd April at 3:30 p.m. Episode 2 of our series, Friends of Bhutan, meet Carly Clutterbuck, a mental health consultant and psychologist at the Pema Secretariat. Learn about her journey to Bhutan and also valuable insights into mental health and the impactful work being carried out by the Pema Secretariat, on air on 7th April at 7 p.m. Next, learn how stars in the Milky Way may defy aging by feeding on dark matter, challenging our understanding of stellar evolution in The Immortal Sun and the Story of Creating a Mammoth, produced by Melody Ship, on air on 11th April at 7:30 p.m. Discover the spiritual, cultural, and social essence of the Kumbh Mela, one of humanity's largest and most sacred gatherings, in the documentary Mahakumbh, The River of Faith, produced by Doordarshan India. This captivating documentary explores the profound devotion of millions who converge at the holy rivers seeking spiritual purification and enlightenment. On air on 18th April at 7:30 p.m. Finally, in the second season of Osmosis from Elsevier, produced by osmosis.org, learn about health and medicine with fun visuals, animations, and tools trusted by millions of students and universities worldwide, helping them succeed in school, exams, and clinical careers. On air every Monday from 21st April at 8:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King graced its closing ceremony of Rhododendron Festival in Merak. The country's economy is projected to grow at 8.5% this year, according to ADB forecast. And Bhutan sends relief team to Myanmar in the wake of recent earthquake. His Majesty the King graced the closing ceremony of Rhododendron Festival in Shetimi, Merak on Wednesday while on a royal tour on the eastern districts. The week-long festival, held during the peak rhododendron blooming season, promotes ecotourism, sustainable livelihoods and conservation in the highland regions of Merak and Sakteng. It also serves as a platform to showcase the unique heritage of the highland community of Merak and Sakteng. The festival was a unique glimpse into the Merak and Sakteng communities' cuisine, arts, song and dance, clothing and way of life amid the vibrant blossoms of rhododendrons. The highland communities of Merak and Sakteng participated in the festival, working as guides and hosts, sharing the indigenous knowledge of the region's ecological and cultural heritage. His Majesty the King met with the highland community as well as visitors to the festival. Phupkhe for BBS News. Tourists visiting Bhutan now have an additional tourism product to explore in the Himalayan kingdom. Hao Valley in the west is now declared as one of the high-end recreational fly fishing destinations in the country. Prime Minister Tshering Tobgay inaugurated the tourism product during the first day of the Hao Spring Festival on Monday. Hao Spring Festival is a celebration of nomadic lifestyles, authentic Bhutanese cuisines, and traditional sports. This year's edition of the festival features 30 makeshift stalls showcasing the district's nomadic culture and local cuisines aimed at promoting sustainable tourism. For the residents of the valley, the three-day event is an opportunity to trade their local products as hundreds of visitors attend the festival each year. Local entrepreneurs like Lhap Dorji, who produces beetroot wine, local flour and honey, says the festival helps ease their marketing challenge. Currently, we are unable to produce on large scale because there is no market. Moreover, we cannot advertise our products, which affects the growth of our business. When the district organizes such festival, it is an opportunity for us to showcase our products. We make hard cheese, fermented cheese, and other crafts made of yak's fur, which we are able to sell it here. This helps us make additional income. ཕན་ཐོགས་པས་ལགས། Our people can produce flour from buckwheat, millet, and maize. However, due to challenges in access to market, people don't grow much. Events like this would encourage them to grow more for commercial purposes. We are able to showcase our local cuisines to the visitors, which otherwise will remain with the locals and disappear in the future. I will tell my friends at home that they should come to Haar and join the festival, the Spring Festival. According to records with the district administration, over 40 tourists participated in last year's edition of the Spring Festival. The number is expected to rise, with the first day of the festival drawing in more than 20 tourists. With the district now declared as a high-end fly fishing destination, Haar is expected to attract more tourists. The 27-kilometer catch and release zone, home to snow trout and brown trout, begins from Ji Gewog and stretches till Sama Gewog. It is launched to promote ecotourism. The district livestock sector proposed the idea, which the Dzongkhag Tshogdu endorsed last month. A working group will study its economic benefits, develop riverside infrastructure, and prepare for full operation soon. The zone will use eco-friendly gears and train local guides in high-end fly fishing. For Namgay Wangchuk in Paro, this is Samten Dolkar, BBS News. Prime Minister Tshering Tobgay, addressing the 6th BIMSTEC Summit in Bangkok on 4th April, urged member states to accelerate regional integration, climate action, and connectivity. He called for a more results-driven approach as he reflected on the slow progress of the organization. Opening his speech with condolences to Thailand and Myanmar following last week's earthquake, the Prime Minister emphasized the need for a joint disaster response mechanism. The Prime Minister said such natural disasters call for the urgent need for regional unity in fostering resilience and preparedness. Reflecting on BIMSTEC's nearly three-decade journey, he noted that progress has been slow and achievements have fallen short of ambition. He called for concrete action and stressed the importance of finalizing the BIMSTEC free trade area. He also highlighted Bhutan's leadership in climate action, citing its carbon negative status and initiatives such as the GZERO Forum. He urged fellow BIMSTEC members to prioritize environmental cooperation and climate resilience. On connectivity, he emphasized digital infrastructure as key to inclusive growth. He also supported improved maritime, rail, and air links to boost trade and people-to-people ties. He invited member countries to collaborate on Gelephu Mindfulness City project, a visionary project championed by His Majesty the King. As BIMSTEC charts its path towards the 2030 vision, Bhutan's message delivered by the Prime Minister was clear. Shared challenges demand shared solutions, and the time to act is now. For Pema Tshewang in Bangkok, Tshering Zam, BBS News. Bhutan's economy is expected to grow at 8.5% this year, according to the Asian Development Outlook released on Wednesday. The Asian Development Bank's report revealed that the growth is driven by major hydropower projects and a recovery in the tourism sector. According to the Asian Development Outlook, the industry sector will be the key driver of the country's economic growth, contributing nearly 19% this year. This increase is attributed to the commissioning of the Punatsangchhu Hydropower Project 2 and the start of construction of the Khorlochhu Hydropower Plant this year. However, the industry sector is likely to experience decelerated growth by next year, slowing overall economic expansion. This is because the contributions from the hydropower projects is expected to decline compared to the initial surge from their commissioning and construction. With international tourist arrivals on the rise, the outlook forecasts the tourism sector to grow by almost 5%. Moreover, the agriculture sector is expected to continue to grow, boosted by forestry and logging activities. The government's decision to permit timber exports from the beginning of this year is expected to further support the growth in the sector. The inflation rate in the country is expected to rise to 3.4%, an increase of 0.6% as compared to last year. The inflation will be caused by increasing food prices. The ADB report also states that the country's economy grew by 5.5% last year, up from 4.9% in 2023. The growth was mainly due to an increase in public investment and forestry activities, which helped the agriculture sector grow. For Deki Lhazom, Karma Samten Wangda, BBS News. It is a promise that has been made not once, not twice, but three times by three different governments. Yet, the people are still waiting. The much anticipated Mao River Bridge in Gelephu, a crucial link for the community, has remained just that, a promise. But now, there's finally hope that things might be different. Meet Digbir Khati from Chuzegang. He is on his way home after shopping in Gelephu town. For decades, people like him have been relying on makeshift bridges to cross the Mao River during dry months. But when the river swells, they're left with no choice than to take long detours via the Gelephu-Trongsa highway. And that has been a ritual for people of Chuzegang, Umling, Tarethang and Serjong for years now. With plans to construct the bridge confirmed, people are excited and beaming with hope. अब चाहिँ फिक्स होला जस्तो। I think the bridge construction is definitely happening now. The area survey is done, and a new road has been built up to Taklai. I'm really happy it's finally taking shape, and I look forward to commuting across the bridge soon. हिँड्नु पाउँछ होला भनेर अब हामी पनि। अब पहिला पहिला त अब Past governments promised to build the bridge, but it never happened. This time, though, I'm quite confident the construction will finally go ahead. हुन्छ जस्तो लागेको छ म त मनमा त। Once the bridge is built, it will make things so much more convenient for us, and we won't have to worry about encountering elephants anymore. आउनु जानु यस्तो हात्तीको डर हुँदैन। This is the preliminary design. It will be a concrete bridge stretching a little over 1 kilometer. The construction will cost around nearly 59 million US dollars. The bridge will have two lanes of traffic in each direction, with a provision for the pedestrian on one side. The Mao River Bridge is one of four bridges to be constructed along the 14-kilometer-long Gelephu-Tarethang Road project. The designs will be finalized in a meeting with the World Bank next month. We started around August 2024, and as of now, we have more or less completed the preparatory reports. The first one being the environment and social impact assessment, second one the feasibility report, and the third one preliminary design. And the bridge will be wildlife friendly. Considering the potential impact on the wildlife, especially the elephant, the design will consider the wildlife crossings under the bridges. And under the bridges, like for instance, the Mao Khola Zam has the provision of elephant crossing of about 250 meters underneath the bridge. The 6-year project, worth 300 million US dollars, will begin in July this year. Well, it might take another few years, but the wait for the Mao River Bridge seems to be finally coming to an end. With additional information from Karma Wangdi, Devika Pradhan for BBS News. Bhutan has extended humanitarian assistance to Myanmar following the devastating earthquake that struck the region recently. A 40-member advance team comprising medical professionals and multi-sectoral specialists were deployed to Myanmar on 1st April along with relief materials upon the royal command of His Majesty the King. The team, working in coordination with Myanmar's Ministry of Health and Disaster Management authorities, established a fully functional field hospital in Pyinmana Township, one of the eight townships in the Naypyidaw Union Territory. They commenced medical services since yesterday, augmenting the government's relief efforts. An additional 47 personnel were deployed today via a special Drukair charter flight from Paro International Airport, along with a fully functional operation theatre with all allied services. This contingent includes medical specialists, Gelsups and additional Desups to enable fully independent and self-contained relief operations. Local authorities and the affected communities have expressed deep gratitude for Bhutan's timely assistance and the highly professional services rendered by the Bhutanese team members at all levels. Tanden Phuntsho, BBS News. For over a decade, community centers have been a lifeline for residents of remote gewogs, bringing essential services to their doorsteps. However, over the past few years, frequent change in parent organization has created confusion and uncertainty among the public and staff keeping these centers running. During a consultation for public hearing by the National Assembly's Good Governance Committee in Pemagatshel, people of Zobel Gewog raised the need to ensure uninterrupted service delivery. In Zobel Gewog, residents recently gathered for a public consultation meeting led by the Good Governance Committee of the National Assembly. The goal is to improve community center services and provide much needed stability. The confusion surfaced as the parent organization of the community centers kept changing. The center was initially under the Bhutan Post and later taken over by the Bhutan Development Bank Limited and the Cottage and Small Industries, respectively. Currently, the centers function under the respective Gewog administrations following directives from the Public Service Delivery Division under the Office of the Prime Minister. The staff running these centers are now requesting the Good Governance Committee to place them permanently under the Public Service Delivery Division through the RCSC. དངུལ་བཙུགས་ནི་དང་ཏེ་བཏོན་ནི་གི་ཞབས་ཏོག་ཡང་ཧེ་མ་འདི་ཕུལ་ཏེ་གི་སྦེ་ར་ཡོད། We remember the community center used to offer money transaction services. We need that resumed along with reliable mail delivery service. Resuming these services would greatly benefit our community. ཨ་ནི་གི་ཞབས་ཏོག་འདི་ཚུ་ཡང་ཏེ་མི་སྡེ་ཞབས་ཏོག་ལྟེ་བ་ནང་ལུ་སྦེ་ཕུལ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཞུ་ནི། ས་ཁྲམ་དང་ཨ་ནི་འདི་ཚུ་གི་འདི་ག་ཅི་གི་མ་རྫོང་ཁག་ར། Currently, we must travel to the district administration for services related to land term. If printing services are available here, it would save us considerable time and expense. Also, providing legal stamps would be incredibly helpful for agreements in our villages. ག་གི་ཉིནམ་ཤར་ནི་ཟེར་རུང་ཨིནམ་ཅིག་ཨིན་པས་ཟེར་ཞུ་ནི་ལགས། The issue has also led to interruption in service delivery, with operators confused about whom to report to when machines broke down and needed maintenance. རྒྱལ་གཞུང་ཞི་གཡོག་ལྷན་ཚོགས་ལས་བརྒྱུད་དེ་གི་སྦེ་ཕར། We would be grateful to be placed under the Public Service Delivery Division. Direct placement would avoid the problems we faced in the past when changes in government led to uncertainty. We are still worried today. དོགས་པ་དང་ཚ་གྱང་འདི་དེ་ཡོད་ཟེར་ཞུ་ནི་ལགས། We face numerous challenges. There is no clarity for repairing equipment, and we often struggle to replenish essential supplies like paper and toner. This hinders our ability to provide timely service. The Good Governance Committee said they recognize the vital role of community centers, adding that the committee will take these concerns seriously. ཧེ་མ་བཟུམ་སྦེ་ཡར་ཨིན་ལོ་མར་ཨིན་ལོ་ཟེར་མེན་པར། This year's public hearing aims to provide permanent solutions, ensuring stability for the centers and consistent service for the public. ང་བཅས་ཀྱིས་ཕུལ་ནི་གི་དོན་ལུ་ཨིན་ལགས། གཞུང་དང་མི་སེར་ལུ། Community centers are the closest point of contact for delivering services to our citizens. While they currently operate under the Gewog office, we also have the Public Service Delivery Division within the Prime Minister's office. ཚུ་གནང་སྟེ་ཡོད་ཟེར་ཞུ་ནི་ལགས། The Good Governance Committee will conduct the public hearing on public service delivery in August. Public hearing is a meeting where government officials listen to the opinions, concerns and suggestions of the public on important issues, laws or policies. It allows citizens, experts and stakeholders to share their views before decisions are made. For Thinley Dorji in Pemagatshel, Namgay Dem, BBS News. With the warmer climate in the highlands now, students of Lingzhi Lower Secondary School might have an extended academic year. Residents and local leaders proposed an early opening and a later closing of the school, which the recent Thimphu Dzongkhag Tshogdu endorsed. With warmer temperatures and less severe winters, residents believe extending the academic year could improve the academic performance of their children. Currently, the academic year for Lingzhi Lower Secondary School runs for about 7 months, from mid-March to mid-November. This is about one month lesser compared to schools in warmer places in the country. The new proposal suggests opening the school from 1st March and closing at the end of November to improve learning outcomes. According to Lingzhi Gup, the need for teachers to travel to Thimphu for training and meetings further shortens the already limited academic period. སློབ་རིམ་དྲུག་པ་དང་བརྒྱད་པ་འདི་ཚུ་ང་བཅས་ར་གཞུང་གི་ཆོས་རྒྱུགས་འདི་ཚུ་རྐྱབ་དགོ་པའི་སྒང་ལས་ཏེ་ད་གཞུང་གི་ཆོས་རྒྱུགས། Students in grade 6 and 8 are required to take board examinations, but only 30 to 40% pass the exams. Many parents believe the limited school hours may be the significant factors contributing to this low success rate. དུས་ཚོད་འདི་ཏེ་ཆོས་སྟོན་ནི་གི་དུས་ཚོད་འདི་ཉུང་སུ་ཅིག་ཡོདཔ་འདྲས་ཟེར་ཕམ་འདི་ཚུ་གི་དོགས་པ་འདི་ཨ་ནི་མས་ཟེར་ཞུ་ནི་ལགས། The Intergovernmental Panel on Climate Change Sixth Assessment Report, published between 2021 and 2023, stated that mountains in Asia will likely keep getting warmer because of climate change. The higher the mountains, the faster the temperature was expected to rise. Moreover, according to NCHM's latest climate change projection report, the high mountain glaciers located in Gasa, Bumthang, Wangdue Phodrang, Lhuentse, Thimphu and Haar are projected to melt faster due to rising summer temperatures. Lingzhi residents also said that climatic conditions have changed, with snowfall now melting within days instead of months as in the past. ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་ད་ང་བཅས་ར་ཏེ་ད་ཧེ་མ་བཟུམ་སྦེ་ཏེ་བསིལ་ཏེ་ར། Due to climate change, we do not experience too much cold as in the past. Therefore, I think it would be helpful for our children if the school could be opened early and closed late. They will be able to study better with long duration in school. དཔེ་ཆ་ར་དེ་གིས་ད་ཨ་ཙི་ཅིག་ཤེས་ཡོན་འདི་ལྷབ་ཚུགས་ནི་བཟུམ་ཅིག་འོང་མས་ལགས། The school currently has 60 students and 10 teachers. Teachers hold extra classes on weekdays, weekends and holidays to make up for the lost time. སློབ་གྲྭ་ཧ་སག་བཙུགས་ནི་གི་འདི་མ་པ་ལོགས་ཅིག་ཁ་ལས་འབད་བ་ཅིན་ལེགས་ཤོམ། We currently take extra classes after schools and on Saturdays and Sundays to cover the syllabus. If the timing could be changed, we will not have to do it. ཨེགསི་ཊ་ཀི་ལཱསི་ཟེར་འབག་འབག་འདི་ཡི་འདི་འབག་མི་དགོ་པས་ཟེར་ཞུ་ནི་ཨིན། Additionally, the Gup proposed conducting board examinations at the school itself. Currently, students travel for five days to Thimphu to sit for exams. While parents and teachers support the idea, education officials expressed concerns over the security of delivering question papers to the remote gewog. The Dzongkhag Tshogdu decided to submit both the proposals to the Education Ministry for approval. Well, the signs of climate change are no longer distant forecasts. They are part of daily life in Lingzhi. For this community, adapting to a warming world means rethinking traditions, including how and when their children go to school. Namgay Dem, BBS News. That is all we have for this week. Thank you for watching. The Ministry of Agriculture and Livestock thereby informs the general public of a confirmed outbreak of African swine fever in Andala village, Ngangla Gewog, Zhemgang Dzongkhag. The ASF outbreak affecting one pig farm with 24 pigs belonging to a youth cooperative was confirmed through RT-PCR test on 11th April 2025. General public is requested to report any suspicious pig deaths, both domestic and wild, immediately to the nearest livestock extension center or call 1244 or 1555. The Druk Phodrang Deng College for Astrology, Deling Pari Zamtok, will be conducting annual Kurim, འབྱུང་བའི་སྤྱི་མདོས་མི་ཁ་དགྲ་བཟློག་ཐུན་གསུམ་བདུན་ཟོར་སྤར་ཁ་སྨེ་བ་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ from 18th till 27th of April 2025, corresponding to 20th till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lopen Kute Dorji Rinpoche of the Zhung Dratsa, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The Anti-Corruption Commission thereby reminds all AD covered persons who have not filed annual asset declaration for the income year 2024 to file within 30th April 2025. AD filed within the month of May will be considered as late declaration, while from 1st June onwards will be considered as non-declaration of AD for the income year 2024. From the total registered of 24,964 declarants, only 14,657 declarants have filed AD to date, while 10,207 declarants have not yet filed asset declaration. Kindly be reminded that it is the responsibility of individuals to file AD timely and accurately. In case of your AD being returned for correction, ensure to make changes accordingly and resubmit it within 15 days from the date of return or on or before the declaration deadline. Failing to file AD on time shall be levied penalty as per Section 38, Article 4 of the Anti-Corruption Act of Bhutan 2011 and Section 53 and 54 of the Asset Declaration Rules 2022. For assistance and queries, please contact the AD administrator of your agency or the Asset Declaration Management Division, ACC, at admd@acc.org.bt or 02337423. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.